རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། དཔལ་སྤྲུལ་གྱི་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་སྐྱེས་ལོ་52ལང་མི་རིན་ཆེན་རྡོ་རྗེ་འདི་བསམ་རྩེ་གི་བླམ་གནས་བརྟན་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རིན་ཆེན་རྡོ་རྗེ་གིས་སྐྱེས་ལོ་9ལུ་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཏེ་ནང་པའི་ཤེས་ཡོན་ཚུ་ཡང་སྤ་རོ་གསང་ཆེན་ཆོས་འཁོར་བཤད་གྲྭ་དང་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། ད་རུང་ཁོ་གིས་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་ལས་སྔོན་འགྲོ་ཚུ་ཞུ་ཡོདཔ་མ་ཚད་རྟ་མགོ་རྫོང་ཁག་ལུ་སྦེ་ལོ་གསུམ་ཕྱོགས་གསུམ་ཡང་ཚར་གསུམ་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་བདུན་གྱི་རིང་ལྷ་རྫོང་བཀྲ་ཤིས་སྒང་དགོན་པའི་གི་དབུ་འཛིན་སྦེ་ཕྱག་ཞུ་ནུག། སི་མའིལ་ཨེ་ཤི་ཡ་ཟེར་འཛམ་གླིང་ནང་ལུ་གྲོགས་རམ་དང་ཕན་བདེ་གི་ལཱ་འབད་མི་ལས་སྡེ་དེ་གིས་ཁ་ཙ་སིང་ག་པོར་ལུ་སྦེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ལུ་Smile Asia Philanthropic Visionary Award ཟེར་མི་གཟེངས་བསྟོད་དེ་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་དེ་ཡང་སིང་ག་པོར་གྱི་ཕྱི་འབྲེལ་བློན་པོ་གིས་ཕུལ་ཡོདཔ་ཨིན་མས། དེ་སྦེ་མི་དབང་རྒྱལ་ཡུམ་མཆོག་ལུ་གཟེངས་བསྟོད་ཕུལ་མི་དེ་ཡང་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་བརྒྱུད་དེ་མི་སྡེ་ཚུའི་གནས་སྟངས་ཡར་དྲག་གཏང་ནི་ལུ་ཕྱག་ལཱ་གནང་ཡོད་མི་ལུ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་གིས་འབྲུག་ལུ་གསོ་བའི་ལས་རིམ་ཁག་དྲུག་འགོ་འདྲེན་འཐབ་ཡོདཔ་ད་དེ་གི་སྐབས་ལུ་ཨ་ལུ་514ལུ་བརྟག་དཔྱད་ཚུ་འབད་དེ་231ལུ་གཤག་བཅོས་ཚུ་འབད་ཡོདཔ་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་དམ་འབད་དེ་ཡོད་མི་དེ་གནངས་ཚེ་སྤྱི་ཚེས་18ལས་ཡངས་ཆག་གཏང་ནི་སྦེ་ཐག་བཅད་དེ་ཡོདཔ་ཨིན་མས། ཏེ་ད་རེས་དངུལ་རྩིས་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་དེ་སྦེ་ཐག་བཅད་མི་དེ་ཡང་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་འགྱོ་དོ་ཡོད་མི་ལུ་གཞི་བཞག་སྟེ་ཨིན་ཟེར་བཀོད་ནུག། དེ་དང་གཅིག་ཁར་སྣུམ་འཁོར་ནང་འདྲེན་བཀག་དམ་ཡངས་ཆག་གཏང་མི་དེ་གིས་དཔལ་འབྱོར་གྱི་གནས་སྟངས་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་གི་རེ་བ་དང་དབང་འཛིན་ཚུ་གི་ཧོངས་ལས་དཔལ་འབྱོར་གྱི་གནས་སྟངས་ལྟ་རྟོག་འབདཝ་འབད་ས་ར་སྡོད་འོང་ཟེར་ཨིན་མས། ད་རུང་གནས་ཚུལ་གསར་བཏོན་དེ་ནང་ལུ་རྒྱལ་ཁབ་ནང་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་ཡི་ནང་ལས་ཡང་རྒྱལ་ས་ལུ་སྣུམ་འཁོར་ཧེང་སྐལ་ཡར་སེང་འགྱོ་ནི་ཨིནམ་ལས་གཞུང་གིས་ཐིམ་ཕུག་ཁྲོམ་གྱི་དོན་ལུ་སྣུམ་འཁོར་ཐོ་བཀོད་ཀྱི་ལམ་ལུགས་སོ་སོ་ཅིག་ར་ལག་ལེན་འཐབ་དགོ་པའི་བཀའ་རྒྱ་གནང་སྟེ་ཡོད་ཟེར་ཨིན་མས། དེ་ཡང་ལམ་ལུགས་སོ་སོ་ཡོད་མི་དེ་གིས་ཁྲོམ་ཁ་ལུ་སྣུམ་འཁོར་བཙག་མ་ཚུགས་པའི་གི་དཀའ་ངལ་དང་བཙོག་རླུང་དེ་ལས་གཞི་རྟེན་མཁོ་ཆས་ཚུ་གུ་ལུ་ཕན་ཕོག་མི་གི་དཀའ་ངལ་ཚུ་སེལ་ནི་གི་དོན་ལུ་སྣུམ་འཁོར་གྱི་གྱངས་ཁ་ཚད་དང་ལྡནམ་སྦེ་བཟོ་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་གནས་ཚུལ་གསར་བཏོན་ནང་ལུ་སྣུམ་འཁོར་ཐོ་བཀོད་ཀྱི་ལམ་ལུགས་གསརཔ་དེ་གི་སྐོར་ལས་མི་མང་ལུ་བརྡ་སྤྲོད་འབདཝ་འབད་ས་སྡོད་འོང་ཟེར་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་དེ་སྤྱི་ལོ་2022ཀྱི་སྤྱི་ཟླ་བརྒྱད་པ་ལས་བཀག་དམ་འབད་དེ་ཡོདཔ་ད་དེ་ཡང་ཕྱིའི་དངུལ་གསོག་འཇོག་ཡུ་ཨེསི་ཌོ་ལར་ས་ཡ་736གུ་ལུ་ལྷོད་ཡོད་མི་དེ་མར་ཕབ་འགྱོ་མ་བཅུག་ནི་གི་དོན་ལུ་ཨིན་མས། ཨིན་རུང་མི་མང་ལུ་ཕན་ཐོགས་མི་དང་མཁོ་ཆེ་བའི་སྣུམ་འཁོར་ཚུ་ནང་འདྲེན་འབད་བཅུག་སྟེ་ཡོདཔ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་དུས་ཅི་ལས་སློབ་རིམ་10པ་དང་12པའི་གི་དོན་ལུ་མོ་བཏབ་ཀྱི་ཆོས་རྒྱུགས་ཀྱི་དྲི་ཤོག་བཟོ་ནི་གི་ལཱ་འགོ་ཚུ་འཕྲོ་མི་མཐུད་ནི་སྦེ་ཐག་བཅད་དེ་འདུག། ཏེ་ཚོགས་སྡེ་འདི་གིས་ཆོས་རྒྱུགས་ཀྱི་དྲི་བ་ཚུ་གཅིག་མཚུངས་བཟོ་ཡོད་ནི་གི་དོན་ལས་ན་ཧིང་མོ་བཏབ་ཀྱི་ལས་འགུལ་ཅིག་སྦེ་དྲི་ཤོག་ཚུ་བཟོ་ནི་འགོ་བཙུགས་ནུག། ཚོགས་སྡེ་གིས་བཀོད་མི་ནང་ལུ་གྲོས་ཐག་དེ་སྦེ་བཅད་མི་དེ་ཡང་འགྲོ་སོང་གི་ཁེ་ཕན་དང་སློབ་ཕྲུག་ཚུ་གི་གྲུབ་འབྲས་ཚུ་བརྩིས་ཏེ་གནད་དོན་ཁག་མ་འདྲཝ་ཚུ་ལུ་གཞི་བཞག་སྟེ་བཅད་དེ་ཡོདཔ་ཨིན་མས། ཏེ་གྲོས་ཐག་དེ་སྦེ་བཅད་མི་དེ་ལུ་སློབ་དཔོན་ཚུ་གི་ཁ་ཐུག་ལས་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། སློབ་དཔོན་ལ་ལུ་ཅིག་གིས་སླབ་མིའི་ནང་མོ་བཏབ་ཆོས་རྒྱུགས་ཀྱི་དྲི་ཤོག་ཚུ་སློབ་གྲྭ་རང་རང་སོ་སོ་གིས་བཟོ་བཅུག་མི་དེ་གིས་སློབ་སྟོན་དང་གཞན་མི་ལཱ་འགོ་ཚུ་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་འགོ་འདྲེན་འཐབ་ཚུགས་པས་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་འབད་བ་ཅིན་སྒྲིག་ཞུ་ཚུ་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཟོ་བ་ཅིན་སློབ་ཕྲུག་ཚུ་གིས་ལོ་འཁོར་ཆོས་རྒྱུགས་ནང་དྲི་བ་ཚུ་ག་བཟུམ་ཅིག་འོང་ནི་ཨིན་ན་ཚུ་ཧ་གོ་ཚུགས་པས་ཟེར་བཤད་ཅི། མ་བཏབ་ཀྱི་ཆོས་རྒྱུགས་ཀྱི་དྲི་བ་འདི་ཡར་བིག་སི་གིས་བཀལ་ཚུགས་པ་ཅིན་ང་བཅས་སློབ་དཔོན་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་གོ། ཏེ་ང་བཅས་ར་གི་ཨ་ལུ་འདི་ལུ་རྒྱབ་སྐྱོར་བྱིན་ནི་འདི་ལུ་རྐྱངམ་ཅིག་བརྩོན་ཤུགས་བསྐྱེད་དེ་འབདཝ་ད་བཏུབ་པས་པ་ལགས། ཏེ་ང་བཅས་བསྒྱུར་བཅོས་མི་དགོ་ཟེར་སླབ་པ་ཅིན་ང་བཅས་དེ་ནང་ར་སྡོད་དོ་བཟུམ་ཅིག་མས་པ། ཨ་ནི་འབདཝ་ད་ལུ་ང་བཅས་ག་ར་འབད་རུང་བསྒྱུར་བཅོས་འོང་མི་འདི་ལུ་སེམས་དགའ་དགོཔ་ཅིག་འདུག། ཨིན་རུང་ཡང་བསྒྱུར་བཅོས་འདི་ག་དེ་སྦེ་བསྒྱུརཝ་ཨིན་ན་ག་ནམ་བསྒྱུར་ནི་ཨིན་ན་ཧིང་སངས་ས་སྦེ་དེ་ལས་མར་ལཱ་འབད་མི་འདི་ལུ་སྤུས་ཚད་སྦེ་བརྡ་སྤྲོད་འབད་ཚུགས་པ་ཅིན་བསྒྱུར་བཅོས་འདི་དགོ་པས་ཟེར་ཞུ་ནི་སྦེ་ཨིན། དུས་ཅི་ལས་ཏེ་རང་སོའི་སློབ་གྲྭ་ནང་བཟོ་དགོ་པའི་བཀའ་གནང་མི་གནམ་མེད་ས་མེད་ཕན་ཐོགས་ཅི་ཞུ་ནི་ལགས། ཏེ་མ་བཏབ་ཆོས་རྒྱུགས་ཀྱི་དྲི་བ་ཚུ་ཡང་རང་གི་སློབ་གྲྭ་གི་གནས་སྟངས་དང་འཁྲིལ་ཏེ་བཟོ། དེ་ལས་ཨ་ལུ་ཚུ་ལུ་སློབ་དཔོན་ཆ་ཁྱབ་ཀྱིས་སློབ་སྟོན་སྟོན་ཏེ་སྦེ་ག་ཅི་ག་ལྷོད་ཅི་ག། ཏེ་རྩ་གཞུང་འདི་ཚུ་སྟོན་ཏེ་ག་ཏེ་ལྷོད་ཅི་ག། ཏེ་ཨ་ནི་ཚུ་ཡང་ལེགས་ཤོམ་སྦེ་ར་ཧ་གོ། ཏེ་ཨ་ནི་དང་འཁྲིལ་ཏེ་སྦེ་དྲི་བ་ཚུ་བཟོ་འབདཝ་ད་ལུ་ཏེ་ང་བཅས་ཀྱི་སློབ་གྲྭ་ཁག་ལ་ལུ་ར་བཟོ་འབད་མི་འདི་བྱ་ཐབས་བདེ་ཏོག་ཏོ་ཅིག་མས་ཟེར་ཞུ་ནི། ཕན་པ་ཅིག་ང་ར་ཁ་ཐུག་ལས་ག་ཅི་མཇལ་ཡི་ཟེར་བ་ཅིན་ཏེ་ད་ཨ་ནི་ཆོས་ཚན་གྱི་སློབ་དཔོན་འདི་ཚུ་ཨ་རྟག་འབད་བ་ཅིན་ཏེ་ཁོང་ར་གི་ཆོས་ཚན་གྱི་དྲི་བ་འདི་ཚུ་བཟོ་འབདཝ་ད་ལུ་ཏེ་དུས་ཚོད་ཧ་ལམ་ཅིག་འགྱོ་འོང་ལགས། ཨ་ནི་དུས་ཚོད་འདི་རྐྱངམ་ཅིག་ཏེ་ང་བཅས་ཀྱིས་ཁེ་ཕན་ཅིག་ཚོར་ཡི་ཟེར། ཏེ་ད་དཀའ་ངལ་འདི་ང་ད་ཅི་ཞུ་དོ་བཟུམ་སྦེ་དྲི་བ་ནང་ལུ་དུམ་གྲ་རེ་ནོར་བ་འདི་ཚུ་ཐོན། ཏེ་ཨ་ནི་བཟུམ་འབདཝ་ད་ལུ་ཨ་ཙི་ཙི་ཏེ་ང་བཅས་ནཱ་ཆོས་རྒྱུགས་ལེགས་ཤོམ་སྦེ་ཕུལ་ནི་གི་དོན་ལུ་ཨ་ཙི་ཙི་བར་ཆད་དེ་སྦེ་བྱུང་ཡི་ཟེར་ཞུ་ནི་ལགས། སྲིད་བྱུས་འབད་རུང་ལམ་ལུགས་འབད་རུང་ག་ཅི་ར་བསྒྱུར་བཅོས་འབད་དེ་འབད་རུང་ར་ཞིབ་འཚོལ་འབད་ཞིནམ་ལས་སྦེ་ཏེ་ད་ལས་ཕར་ད་ལམ་ལུགས་འདི་ཚུ་དེ་སྦེ་བཟོ་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཆོས་རྒྱུགས་ལྟ་རྟོག་འགོ་དཔོན་ངོ་ཚབ་དང་འཁྲིལཝ་ད་སྒྲིག་ཞུ་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཟོ་བའི་སྐབས་ཚོགས་སྡེ་དང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་སྒྲིག་ཞུ་ཚུ་ཚོགས་སྡེ་གིས་མི་བཟོ་ནི་སྦེ་ཐག་བཅད་ཡི་ཟེར་ཨིན་མས། དེ་ཡང་བདག་སྐྱོང་དང་དངུལ་འབྲེལ་དེ་ལས་དུས་ཚོད་དང་མི་སྟོབས་ལ་སོགས་པའི་སྟབས་མ་བདེཝ་ཐོན་ཡི་ཟེར་བཤད་ཅི། དེ་མ་ཚད་མོ་བཏབ་ཆོས་རྒྱུགས་ལས་བརྟེན་སློབ་ཕྲུག་ཚུ་ལུ་ལོ་འཁོར་ཆོས་རྒྱུགས་ཀྱི་གྲུབ་འབྲས་ཚུ་ལུ་ཁེ་ཕན་དེ་ཅིག་ར་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཀེམ་བྲིཇ་བོརཌ་ཟེར་མི་རྒྱལ་སྤྱིའི་ཆོས་རྒྱུགས་བཀོད་ཚོགས་ཀྱིས་ཡང་གནད་དོན་འདི་ཅོག་ར་འཐདཔ་སྦེ་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ལུ་ད་ཚོ་དྲོ་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལུ་སྐྱེས་ལོ་32ལང་མི་ཨམ་སྲུ་དང་ལོ་3ལང་མི་མོ་གི་བུམོ་འདི་ས་བརྐོ་མི་འཕྲུལ་ཆས་ཨེགསི་ཀེ་ཝེ་ཊར་གྱིས་གནས་འོག་གི་ཤུལ་མ་གྱོངས་སོཔ་ཨིན་མས། ཏེ་རྐྱེན་ངན་འདི་ཡང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཉེ་འདབས་ལུ་ལམ་བཀལ་བཏོག་འགྱོ་ས་གི་ས་གོ་ནང་ལུ་བྱུང་ཡོདཔ་ད་དེ་སྒང་ཚེ་འདས་གཉིསཔོ་འདི་ལམ་བཀལ་བཏོག་འགྱོ་བའི་སྒང་ཨིན་མས། དེ་ཡང་ཨའི་དང་བུམོ་ཆུང་འདི་མོ་ར་གི་བུ་འདི་སློབ་གྲྭ་ནང་ལུ་བསྐྱལ་ཏེ་ཁྱིམ་ནང་ལོག་པའི་སྒང་ཨིན་མས། ཏེ་དེ་དང་གཅིག་ཁར་སྐྱེས་ལོ་18ལང་མི་ས་བརྐོ་མི་འཕྲུལ་ཆས་བཏང་མི་འདི་ཞིབ་དཔྱད་འབད་ནི་གི་དོན་ལས་དོ་དམ་ནང་ལུ་བཞག་སྟེ་ཡོདཔ་ཨིན་མས། དེ་སྒང་ས་བརྐོ་མི་འཕྲུལ་ཆས་འདི་འདམ་དར་ལས་ཨ་མ་ཆུ་ཁ་ཐུག་འགྱོ་བའི་སྒང་ཨིནམ་ད་རྐྱེན་ངན་འདི་ཡང་འཕྲུལ་ཆས་འདི་སྣང་མེད་ཀྱི་སྒོ་ལས་བཏང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ད་རེས་ནངས་པ་གི་གནས་སྟངས་ནང་ལུ་མི་མང་ཞབས་ཏོག་ཚུ་བྱིན་ནི་གི་དོན་ལས་ཡོངས་འབྲེལ་རྒྱུན་ལམ་འདི་ཁག་ཆེ་ཤོས་ཅིག་ཨིན་རུང་རྒྱལ་ཁབ་ཀྱི་ས་གནས་མཐའ་ཟུར་ལ་ལུ་ཅིག་ནང་ལུ་རྒྱུན་ལམ་ལེགས་ཤོམ་མེད་པའི་གི་དཀའ་ངལ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་དར་དཀར་ན་རྫོང་ཁག་དཀར་ན་རྒེད་འོག་བ་ཚ་རྣམ་རྒྱལ་སྒང་སྤྱི་འོག་དེ་ཨིན་མས། ཏེ་སྤྱི་འོག་འདི་རྒེད་འོག་ལྟེ་བ་ལས་ཐག་རིང་ས་ཅིག་ཁར་ལུ་ཆགས་ཏེ་ཡོདཔ་ལས་ད་རེས་སྤྱི་འོག་འདི་ནང་ལུ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གི་རྒྱུན་ལམ་ལེགས་ཤོམ་སྦེ་ད་མི་སོན་དོ་ཡོདཔ་ཨིན་མས། སྤྱི་འོག་འདི་ནང་བཀྲ་ཤིས་བརྒྱུད་འཕྲིན་གྱི་བརྒྱུད་ལམ་འདི་མ་པ་ལས་ར་བདའ་མི་ཟུན་དོ་ཡོདཔ་མ་ཚད་འབྲུག་བརྒྱུད་འཕྲིན་གྱི་བརྒྱུད་ལམ་ཡང་བློ་གཏད་ཚུགསཔ་ཅིག་མེདཔ་ཨིན་མས། ད་རེས་མི་མང་ཤོས་ཅིག་གིས་ར་འབྲུག་བརྒྱུད་འཕྲིན་གྱི་སིམ་ཚུ་ལག་ལེན་འཐབ་དོ་ཡོདཔ་ད་ཁོང་ཆ་ཁྱབ་ཀྱིས་བརྒྱུད་ལམ་ལེགས་ཤོམ་སྦེ་བདའ་ཟུན་ནི་གི་དོན་ལས་ས་གོ་གཅིག་ལས་གཅིག་བརྒྱུད་དེ་འགྱོ་དགོཔ་ཐོན་ཏེ་འདུག། ཏེ་མི་ཚུ་གིས་སླབ་མིའི་ནང་ཡོངས་འབྲེལ་གྱི་བརྒྱུད་ལམ་ལེགས་ཤོམ་ཡོད་པ་ཅིན་གཞུང་གི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ནི་ནང་ཕན་ཐོགས་ནི་མས་ཟེར་ཨིན་མས། སྤྱི་འོག་འདི་ཡང་རྒེད་འོག་ལྟེ་བ་ལས་ཀི་ལོ་མི་ཊར་120དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ལོ་ཨི་ཁ་ལུ་ཕན་མི་ཐོགས་པས་ལགས། ཏེ་བཀྲ་ཤིས་ཀྱི་ནེ་ཊི་ཝརཀ་འདི་གིས། ཏེ་འདི་ནང་ལས་བི་མོ་བཱའིལ་འདི་ཡང་ཁྲེ་ཁྲེ་ཅིག་ཀོལ་གྱི་ཐད་ཁར་འདི་བདའ་ཟུན་མས་ལགས། ཀོལ་གྱི་ཐད་ཁར་འདི་ག་དེ་སྦེ་ཨིན་རུང་ཅིག་ད་འགྱོ་བཏུབ་པས་ལགས། དེ་འབདཝ་ད་ནེཊ་དང་ཨ་ནི་ཚུ་གི་དོན་ལུ་འདི་ང་བཅས་ལུ་ནཱ་ཀི་ལི་ཡར་འདི་མ་པ་ལས་མི་ཐོན་མས་ལགས། ས་གོ་ལ་ལུ་ཅིག་ཧེ་མ་ལས་བི་གི་ནེཊ་ཝརཀ་འདི་མ་པ་ལས་བདའ་མ་ཟུན་ས་གོ་འབད་བ་ཅིན་ག་དེ་འབད་རུང་ཏེ་ནཱ་གི་གནས་སྐབས་ཀྱི་ཐོག་ལས་སྦེ་ཏེ་ད་ཨ་ནཱ་ལུ་འབདན་ཁྱབ་ཚུགསཔ་ཅིག་ར་ནཱ་བུ་ཚུ་གིས་དེ་སྦེ་ནེཊ་ཝརཀ་ཅིག་ཏེ་བཟོ་གནང་ཟེར་ལགས། ཏེ་ང་ར་གིས་དེ་སྦེ་ཞུ་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཁོང་ར་གིས་བཟོ་ཚར་བཟོ་ཚར་སྦེ་ཏེ་ཁོང་ར་གིས་ནེཊ་ཝརཀ་བཏང་འབདཝ་ད་ལུ་ད་འདི་ནང་ལུ་ད་ལྟོ་ཡང་ད་ཧེ་མ་བི་མོ་བཱའིལ་འདི་ཏེ་ནེཊ་ཝརཀ་ཨ་ནི་བདའ་མ་ཟུན་ས་གོ་ནང་འདི་ཏེ་བཀྲ་ཤིས་ཀྱིས་བཙུགས་རུང་ར་དེ་སྦེ་ར་ཡོད་ཟེར་ཞུ་ནི་ལགས། བརྒྱུད་འཕྲིན་གྱི་ཐོག་ཁར་སྦེ་ལག་ལེན་འཐབ་དགོ་པས་ཞུ་དེ་བ་ལགས། ག་ར་ཊེགསི་འདི་ཚུ་ག་ར་བཏབ་དགོ། ད་བརྒྱུད་འཕྲིན་ནང་ལས་སྦེ་ཨེམ་བོབ་ཀྱི་ཐོག་ཁར་སྦེ་བཏབ་དགོཔ་ འཐེནམ་ད་ལུ་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་སྦེ་སླབ་པ་ཅིན་ནཱ་ལས་ཨོན་ལའིན་རྐྱབ་དགོ་པས། དེ་ལས་ནེཊ་བདའ་མ་ཟུན་པས། དེ་ལས་ང་བཅས་ཕར་འགྱོ་དགོ་ཟེར་ག་རི་རི་ཛརབ་རྐྱབ་དགོ་པས། ཨ་ནི་འབདཝ་ད་ལུ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོན་ཏེ་ལགས་ང་བཅས་ནཱ་གི་ཁར་ལུ། དེ་དང་གཅིག་ཁར་དར་དཀར་དཔལ་ལ་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་སྤྱི་འོག་འདི་ནང་ན་ཧིང་འགྲུལ་འཕྲིན་བརྒྱུད་ལམ་གྱི་ཀཝ་ཅིག་ཧོང་ཡི་ཟེར་ཨིན་མས། ཨིན་རུང་ཀཝ་འདི་གིས་སྤྱི་འོག་འདི་གི་མི་སེར་ཚུ་ལུ་ཕན་ཐོགས་མ་ཚུགས་པས་ཟེར་བཤད་ཅི། དེ་གིས་སྦེ་བརྒྱུད་ལམ་ཡར་དྲག་བཏང་ནི་གི་དོན་ལས་འཕྲུལ་ཆས་ཐེབས་བཙུགས་ནི་གི་ལཱ་འགོ་ཡོདཔ་སྦེ་ཨིན་མས། དེ་བཟུམ་སྦེ་དར་དཀར་དཔལ་ལ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་ནང་ལས་ཡང་འགོ་དཔོན་ཅིག་གིས་བཤད་མི་ནང་ས་གནས་ཀྱི་མི་ཚུ་གིས་ཁོང་རའི་ཡིག་ཚང་ནང་འོང་སྟེ་གནད་དོན་འདི་གི་སྐོར་ལས་བཤད་དེ་ཡོདཔ་སྦེ་ཨིན་མས། དེ་གིས་སྦེ་ཁོང་གི་ཁ་ཐུག་ལས་མི་ཚུ་ལུ་ཉོགས་བཤད་ཚུ་གཞུང་འབྲེལ་དུ་བཀོད་དགོ་ནི་དང་ཡང་ཅིན་རྒེད་འོག་བདག་སྐྱོང་བརྒྱུད་དེ་གྲོས་འཆར་བཀོད་དགོ་པས་སླབ་ཡོད་རུང་ད་ལྟོ་ཚུན་ག་ནི་ཡང་མ་ལྷོད་ཟེར་བཤད་ཅི། ཏེ་གཞུང་འབྲེལ་གྱི་ཉོགས་བཤད་ལྷོད་པའི་ཤུལ་མ་ཡིག་ཚང་གི་ཧོངས་ལས་སྤྱི་འོག་འདི་ནང་འགྱོ་སྟེ་སྟབས་མ་བདེཝ་ཚུ་སེལ་ནི་གི་རྩིས་རྐྱབ་འོང་ཟེར་ཨིན་མས། ད་རེས་སྤྱི་འོག་འདི་ནང་ཁྱིམ་གུང་པ་108་དང་མི་རློབས་600་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་7་པའི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་དགའ་སྟོན་རྟེན་འབྲེལ་རྩི་ནི་དང་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དེ་ལས་རྩེད་འགྲན་འབད་ནི་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དང་སྨན་འཐུ་ནི་དང་བྱུག་ནི་དེ་ལས་བྱབས་ཁྲུས་ལ་སོགས་པའི་གི་ཁྲུས་ཀྱི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རིག་གནས་ཚིག་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་རྩེད་རིགས་ཀྱི་སློབ་སྦྱོང་འབད་ནི་འགོ་བཙུགས་ནི་དེ་ལས་དགའ་སྟོན་རྟེན་འབྲེལ་རྩི་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཏེ་གོང་མའི་གི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་སྨན་འཐུ་ནི་དང་བྱུག་ནི་བྱབས་ཁྲུས་ལ་སོགས་པའི་གི་ཁྲུས་ཀྱི་ལཱ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ད་རེས་གནམ་བྱཱར་ཆར་ཆུ་འབབ་པའི་དུས་ཚོད་འདི་ཁར་ས་རུད་དང་ཆུ་རུད་ཀྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་བཟའ་ཚང་ཚུ་ཉེན་སྲུང་གི་དོན་ལུ་གཤམ་འཁོད་ཀྱི་ལམ་སྟོན་ཚུ་ལུ་གནས་གནང་ཟེར་ཨིན་མས། དེ་ཡང་ཆུ་རུད་འོང་ནིའི་ཉེན་ཁ་ཡོད་པའི་ས་གོ་ཚུ་ནང་འགྱོ་ནི་ལས་འཛེམ་དགོཔ་མ་ཚད་གནམ་གཤིས་གནས་སྟངས་སྔོན་བརྡ་འབད་མི་ལུ་ངོས་ལེན་འབད་བ་ཅིན་རང་གི་ཉེན་སྲུང་སྒྲིག་ཐབས་ལུ་ཁེ་ཕན་ཡོད་ཟེར་ཨིན་མས། དེ་བཟུམ་སྦེ་འཁོར་ལམ་དང་མི་ལམ་ནང་ལས་ཕར་ཆུ་འཁྱིལ་ཡོད་པ་ཅིན་དེ་བརྒལ་ནི་ལས་འཛེམ་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་ར་ཆུ་རུད་ཀྱི་ཉེན་ཁ་ཡོད་པའི་ས་གོ་ནང་ལས་ཕར་སྡོད་མི་ཨིན་པ་ཅིན་ཟུར་ནིའི་ཐབས་ལམ་དང་གློ་བུར་དུ་དགོ་པའི་ཅ་ཆས་ཚུ་སྒྲིག་ནི་གི་ཐབས་ལམ་ཚུ་སྟོན་དགོ་ཟེར་ཨིན་མས། ཆུ་གི་གཡུར་བ་ནང་ལས་ཕར་ཆུ་འཁྱིལ་མི་ལུ་བརྟེན་མི་དང་རྒྱུ་དངོས་ཚུ་ལུ་གནོད་ཉེན་འབྱུང་ནིའི་ཉེན་ཁ་ཡོདཔ་ལས་ཨ་རྟག་ར་རིགཔ་སྒྲིམ་སྡོད་དགོ་ཟེར་ཨིནམ་མ་ཚད་ཁྱོད་ཀྱིས་ཆུ་འདྲེན་མི་དང་ཡང་ན་ཆུ་རུད་འོང་ས་མཐོང་པ་ཅིན་དེ་འཕྲོ་ལས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དགོ་ཟེར་ཨིན་མས། དེ་སྦེ་མཉམ་འབྲེལ་འབད་མི་ལུ་བརྟེན་རང་དང་གཞན་གྱི་ཚེ་སྲོག་ལུ་སྲུང་སྐྱོབ་འབད་ཚུགས་ཟེར་ཞུ་བ་འབདཝ་ཨིན་མས། ཝེ་སྐུ་གཟུགས་བཟང་པོ། ཨ་སྐུ་གཟུགས་བཟང་པོ་ཝེ། ཁོ་ར་ག་ཏེ་འགྱོ་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་ཁལ་གཅིག་ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་ཁལ་གཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། བསམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་འབུམ་ལྔ་མས། གཉིས་པ་གི་དོན་ལུ་འབུམ་གསུམ། གསུམ་པ་གི་ནང་ལུ་འབུམ་གཉིས་མས། དེ་བཟུམ་སྦེ་ར་ད་རུང་རང་རྐྱང་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོགས། པ་ཁོ་རེ། འདི་གནམ་མེད་ས་མེད་ཀྱི་ གོ་སྐབས་ལེགས་ཤོམ་ཅིག་མས་སྨོ་ཤིག། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་ར། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་རིན་བསྡུར་འདི་ཡོངས་འབྲེལ་eGP་གི་ཐོག་ལས་ཁྱད་ཚད་ལྡན་པའི་འབྲུག་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1691-0612དང་ཡང་ན་གློག་འཕྲིན་ཁ་བྱང་kothatsering15.clcs@rub.edu.bt་གི་ནང་ལུ་འབྲེལ་བ་འཐབ་གནང་ཟེར་མས། 2025གི་ལོ་འདི་ལུ་ཨོསི་ཊེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཛ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱི་མདོ་ཆེན་ལས་སྤྱི་ཟླ་8པའི་སྤྱི་ཚེས་14ལུ་དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཀྱི་བཀའ་རྒྱ་སྤྱི་ཟླ་8པའི་སྤྱི་ཚེས་8ལུ་གནང་ཡོད་མི་དང་འཁྲིལ་དེ་གི་བསྒྱུར་བཅོས་དང་ཡར་རྒྱས་གོང་འཕེལ་བཀག་འཛིན་ལམ་ལུགས་དང་འཁྲིལཝ་ད་ཐིམ་ཕུག་བཟོ་བཀོད་འཆར་གཞི་ནང་ཚུད་མི་མདོ་སྡེ་ནག་དང་བེ་ག་ནག་ལྕང་རྟ་སྒང་ཀ་སྦི་ས་ར་མ་དང་དིབ་སི་དེ་ལས་ཉི་ཟེར་སྒང་བཅས་དང་ནཱ་བི་ཕུག་གི་ས་གནས་ཚུ་ནང་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་དུས་ཡུན་ཟླ་ངོ་གསུམ་གྱི་རིང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་ག་ར་བཀག་ཆ་འབདཝ་ཨིན་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ལག་ཁྱེར་ཚུ་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ལུ་དུས་ཚོད་ཚང་མི་ཚུ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་2ལས་5ཚུན་ཤོག་ཐེངས་གཉིས་སྦེ་ངོ་སྤྲོད་སློབ་སྦྱོང་འགོ་འདྲེན་འཐབ་ནི་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་www.bcta.gov.bt་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲིམས་རྩོདཔ་གཅིག་དང་CVS ཨེཌ་མི་ནིས་ཊེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tbank.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་མི་སྟོབས་སྡེ་ཚན་དང་གཅིག་ཁར་771-3077་དང་7719-9199་དེ་ལས་3372802་དང་3372803་དེ་ལས་3372804་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཐིམ་ཕུག་བཟོ་བཀོད་འཆར་གཞི་2023ལས་2047ཚུན་གྱི་སི་ཊི་ཝའིཌ་ཌི་ཛའིན་ཀོཌ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་བཟོ་སྐྲུན་དང་ས་ཆ་སྤོ་སོར་ལ་སོགས་པའི་ཞུ་ཡིག་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་ནི་ཟེར་མས། སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་རང་ཟླ་7པའི་ཚེས་14ལས་16ཚུན་ཐིམ་ཕུག་དབང་འདུས་རྩེ་ལྷ་ཁང་ནང་ལུ་སྨྱུང་གནས་ཆ་གཅིག་བཙུགས་ནི་ཨིནམ་ལས་དད་ཅན་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་སྨྱུང་གནས་སྲུང་པ་ཚེས་13གྱི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་སྦྱིན་བདག་བདེ་ཆེན་དང་གཅིག་ཁར་17916397གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ལས་འགོ་བཙུགས་ཏེ་གི་སྦེ་ཏེ་སློབ་གྲྭ་ནང་ལས་ཕར་ཏེ་ང་བཅས་ར་ཏེ་མཁའ་འགྲོ་འགྲོ་བ་བཟང་མོ་དང་དེ་ལས་ཏེ་ཨ་ཞེ་སྣང་ས་གི་རྣམ་ཐར་ཏེ་དེ་བཟུམ་སྦེ་ང་བཅས་ར་ཏེ་ཆོས་སྐད་དང་འབྲེལ་བའི་གི་ཆོས་ཚན་ཚུ་ད་ཆོས་སྐད་དང་འབྲེལ་བའི་གི་ཆོས་ཚན་ཚུ་ཟེར་ཏེ་ཞུ་བའི་བར་དུ་ལུ་ཏེ་འདི་ནང་ལུ་གཙོ་བོ་ར་ང་བཅས་ར་ཏེ་ལེགས་བཤད་བླང་དོར་དང་ཏེ་ཆུ་དང་ཤིང་གི་བསྟན་བཅོས་འདི་ཚུ་ཏེ་ལོག་སྟེ་ར་འདི་ནང་ལུ་ཏེ་ང་བཅས་ར་སློབ་སྟོན་འབད་ནི་ཚུ་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཏེ་ང་བཅས་ར་ཏེ་རྩ་གཞུང་རྩོམ་སྒྲིགཔ་ཏེ་སློབ་དཔོན་རྡོ་རྗེ་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ལོག་སྟེ་ར་ཏེ་ང་བཅས་ར་ཏེ་ཆོས་སྐད་དང་འབྲེལ་བའི་གི་ད་རྩ་གཞུང་འདི་ཚུ་ལོག་སྟེ་ར་བཏོན་དགོ་མི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་བཞག་སྟེ་གི་སྦེ་ད་ལོག་སྟེ་ར་དེ་སྦེ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་རེས་འབྲུག་རྒྱང་བསྒྲགས་ཀྱིས་ཤེས་རིག་དང་འབྲེལ་བའི་གནད་དོན་ཚུ་ལུ་ཐུགས་ཀྱི་ཚ་གྱང་བཞེས་ཏེ་སྦེ་དེ་སྦེ་གྲོས་བསྡུར་འགོ་འདྲེན་འཐབ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས། ད་ཆོས་སྐད་དང་འབྲེལ་བའི་གི་རྩོམ་རིག་འདི་ཚུ་ད་ལོག་སྟེ་ར་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་འདི་ར་ད་ཧེ་མ་2007ལུ་ང་བཅས་ཀྱིས་རྩ་གཞུང་ལེགས་བསྒྱུར་འབད་བའི་ནམ་དུས་ལུ་ད་ང་བཅས་སློབ་གྲྭ་ནང་ར་ཕར་ཆོས་སྐད་ཀྱི་ཚིག་དང་འབྲེལ་བའི་གི་སློབ་ཚན་འདི་ཚུ་ལེ་ཤ་ཡོད་པས། ལགས། ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་བཏང་ནུག་ལགས་དེ་ཁར། ལགས། ཏེ་ཞིབ་འཚོལ་ཅིག་འབད་བལྟཝ་ད་ལུ་ང་བཅས་ར་གི་རྫོང་ཁ་གི་དོན་ཚན་འདི་ཚུ་ལཱ་གཡོག་དང་འབྲེལ་བ་མིན་འདུག། དེ་ལས་མང་ཤོས་ཅིག་ཆོས་གུ་ལུ་ཕར་ཤུགས་ཆེ་སྟེ་ཡར་སོ་འདུག་ཟེར། ད་ཨ་ནི་འབདཝ་ད་ལཱ་གཡོག་དང་འབྲེལ་བ་ཡོདཔ་དེ་ལས་ཆོས་ཡང་མེན་པར་ཏེ་འཇིག་རྟེན་མེན་པར་ཧ་ལམ་ཅིག་མཉམ་ཏོག་ཏོ་ཙམ་ཅིག་སྦེ་དགོཔ་སྦེ། ལགས། ད་ཨ་ནི་བཟུམ་གྱི་ཏེ་བསམ་འཆར་ལེ་ཤ་ར་བཀོད་ནུག་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཆོས་སྐད་དང་འབྲེལ་བའི་གི་དོན་ཚན་འདི་ཚུ་དུམ་གྲ་ཅིག་མར་ཕབ་རྐྱབ་སྦེ་ཏེ་མ་པ་ལས་མེདཔ་འདི་མེན་ལགས། ལགས། ཏེ་རྒྱལ་སྲས་ལག་ལེན་དང་བཤེས་སྤྲིང་བཟུམ་འབད་བ་ཅིན་འདི་རུ་ཆོས་སྐད་ནང་ར་ཡོད། ཏེ་འགྲེལ་བཤད་འདི་རྫོང་ཁ་ནང་འབད་དོ། ལགས། ཏེ་ཨ་ནི་ཚུ་ཡོད་ནི་འདི་ཏེ་ཡོད་དེ་ར་འབད་རུང་ཏེ་འདི་གཉིས་བཞག་ཞིནམ་ལས་དེ་ལས་ཨ་ཞེ་སྣང་ས་དང་འགྲོ་བ་བཟང་མོ་འདི་ཏེ་དུམ་གྲ་ཅིག་མར་ཕབ། འདི་གི་ཚབ་མ་སྦེ་ཏེ་ང་བཅས་ཀྱི་རྫོང་ཁ་གི་རྫོང་ཁ་ཉ་རྐྱང་གི་ཐོག་ལུ་ཡོད་པའི་གི་སྲུང་དང་རྩོམ་རིག་འདི་ཚུ་ཨ་ནི་སྦེ་བཙུགས་ཏེ་ཡོད་པས། ལགས་ལགས། ད་ཨ་ནི་སྦེ་ད་ལྟོ་ལོ་རྒྱུས་གོ་བའི་བར་ད་ལུ་ད་ཨ་ཞེ་སྣང་ས་དང་དེ་ལས་ང་བཅས་ར་མཁའ་འགྲོ་འགྲོ་བ་བཟང་མོ་གི་ཏེ་རྣམ་ཐར་འདི་ཚུ་མར་ཕབ་ཡོད་ཟེརཝ་ད་ལུ་འདི་ཚུ་ག་ར་ཡོངས་རྫོགས་སྦེ་མེདཔ་བཟུམ་ཅིག་ཚོར་ཡི། ག་དེ་སྦེ་ཨིན་ན་ལགས། ཏེ་འདི་ཚུ་ཧིང་སངས་ས་སྦེ་ཅིག་གསུང་གནང་པ་ཅིན། ད་ཧེ་མ་2007གྱི་ཧེ་མ་འདི་ཏེ་ཡོངས་རྫོགས་སྦེ་ལྷབ་ནི་ཡོད་ལགས། ལགས། ཏེ་2007ལས་ང་བཅས་ཀྱི་རྫོང་ཁ་གི་རྩོམ་རིག་འདི་ཚུ་ང་བཅས་ར་འབྲུག་པའི་མི་ཉ་རྐྱང་གི་བྲིས་འཕྲོ་ཏེ་ཨ་ནི་གུ་ལྷབ་སྟེ་འབད་བ་ཅིན་རྫོང་ཁ་འདི་ལེགས་ཤོམ་སྦེ་ཤེས་པས་ཟེར་ཞིནམ་ལས་ཨ་ནི་རྣམ་ཐར་འདི་ཚུ་ཏེ་རང་སྦྱོང་ཙམ་ཅིག་སྦེ་ཏེ་ང་བཅས་ལྷག་དེབ་སྦེ་བཞག་སྦེ་རང་རང་སོ་གིས་ལྷབ་དགོཔ་སྦེ་བཙུགས་ཏེ་ཡོད་པས་ལགས། ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ནང་ཡོད་རུང་བརྩི་མཐོང་དང་འདི་ཚུ་ལེགས་ཤོམ་སྦེ་ཡོད་ཟེར་མནོ་སྟེ་གིས་སྦེ། ཏེ་ཨིན་རུང་ང་བཅས་ཀྱིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་སོ་སོ་སྦེ་བཞགཔ་ད་ཏེ་ཨ་ལུ་ཚུ་གིས་གནམ་མེད་ས་མེད་ཅིག་ལྷག་མི་བཏུབ་པས་ལགས། ལགས། ཏེ་ཨ་ནི་འབདཝ་ད་ཏེ་སློབ་ཚན་སྦེ་མ་བཙུགས་པའི་སྒང་ལས་ཁོང་གིས་ལྷག་མ་བཏུབ་པས། ཏེ་ཨ་ནི་སྟབས་མ་བདེཝ་ཅིག་མཐོང་འོང་པས། དེ་ལས་ང་བཅས་ར་གི་རྫོང་ཁ་ཉ་རྐྱང་གི་ཐོག་ལུ་ཡོད་མི་གི་སྲུང་དང་བྲིས་རྩོམ་སྙན་རྩོམ་འདི་ཚུ་ཨ་ནི་སྦེ་འགོ་བཙུགས་འབདཝ་ད་ཏེ་འདི་ཚུ་ཧེ་མ་གི་རུང་རྩོམ་སྒྲིག་མཁས་པ་འདི་ཚུ་གིས་བརྩམས་ཡོད་མི་གི་རྣམ་ཐར་ལེགས་བཤད་འདི་ཚུ་དང་འཁྲིལ་འབདཝ་ད་དུམ་གྲ་ཅིག་ང་བཅས་ག་དེ་སྦེ་རྩ་འགེངས་བྲིས་ཏེ་ར་འབད་རུང་ཏེ་བྲིས་ཐངས་ཀྱི་ལམ་ལུགས་དང་ཏེ་རིག་རྩལ་འདི་ཚུ་ཏེ་ཧེ་མ་གི་བཟུམ་ཅིག་ར་འདི་ད་ལྟོ་ཐོན་མ་ཚུགས་པས་ལགས། ཏེ་རེ་བ་འདི་ང་བཅས་ཀྱིས་ཏེ་དེང་དུས་ཀྱི་བྲིས་ཐངས་ཀྱི་ལམ་ལུགས་དང་འཁྲིལ་བའི་གི་རིག་རྩལ་ཐོབ་ཚུགསཔ་སྦེ་ར་མནོ་བསམ་བཏང་སྟེ་འབད་ཡི། ཏེ་ཨིན་དེ་ར་འབད་རུང་ཏེ་དེ་ཅིག་གུ་ལྷོད་མ་ཚུགས། དེ་ལས་མི་སྡེ་ནང་ལུ་ཏེ་སློབ་ཕྲུག་འདི་ཚུ་བརྩི་མཐོང་འདི་ཚུ་ཨ་ཙི་ཅིག་ཉམས་འགྱོ་དོ་བཟུམ། དེ་ལས་ཆོས་སྐད་འདི་ཤེས་དགོ་པའི་གི་གནད་དོན་འདི་ཚུ་ཡང་ལེ་ཤ་ར་ཐོན་འབདཝ་ད་ལུ་ཏེ་དེ་སྦེ་མི་བཏུབ་པས་ཟེར་ཞིནམ་ལས་ཏེ་ད་རུང་ང་བཅས་ཀྱིས་ལོག་བསྐྱར་ཞིབ་འབད་བའི་ནམ་དུས་ལུ་ད་ཨ་ནི་ང་བཅས་ཀྱི་ཀུན་གསལ་ཅིག་འབད་རུང་རྒྱང་བསྒྲགས་གནས་ཚུལ་ཅིག་འབད་རུང་རྩ་ཁྲིམས་ཆེན་མོ་གི་དོན་ཚན་འབད་རུང་དེ་ལས་ང་བཅས་ཀྱི་ཁྲིམས་དང་འབྲེལ་བའི་གི་ཁྲིམས་ཡིག་འདི་ཚུ་འབད་དེ་འབད་རུང་འདི་ཚུ་གི་སྐད་ཡིག་འདི་ཚུ་སློབ་ཕྲུག་ཚུ་གིས་ཧ་གོ་མི་ཚུགས་པས། ལགས། ད་ཨ་ནི་ཧ་གོ་མ་ཚུགས་མི་འདི་ད་ཆོས་སྐད་ཀྱི་གཞི་རྟེན་དུམ་གྲ་ཅིག་མེད་པའི་དཀའ་ངལ་ར་ཨིན་མས་ཟེར་ཞིནམ་ལས་དེ་ལས་ཆོས་སྐད་འདི་ལོག་འགོ་བཙུགས་དགོ་པས། ད་ཨ་ནི་གསུང་གྲོས་གནང་ཞིནམ་ལས་དེ་ལས་དགུ་པ་བཅུ་པ་ནང་ཏེ་བརྗིད་པ་དག་ཡིག་རེ་བཙུགས། དེ་ལས་10་12ནང་སུམ་རྟགས་རེ་བཙུགས། ལགས། དེ་ལས་རྣམ་ཐར་ལེགས་བཤད་འདི་ཚུ་ཡང་ཏེ་ང་བཅས་བརྩི་མཐོང་གི་དང་དེ་ལས་རྩོམ་རིག་གི་རིག་རྩལ་ལེགས་ཤོམ་ཐོབ་ནི་གི་དོན་ལུ་སྦེ་ཏེ་ད་རུང་ལོག་དུམ་གྲ་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི། ད་སྔོན་མ་ཨ་ནི་བཟུམ་མའི་གི་ལགས། ད་གནམ་ལོ་2007གྱི་ནང་ལས་ཕར་ཏེ་བཞག་པའི་གི་སྐབས་ལུ་ལགས། ད་ང་བཅས་ར་ཆོས་སྐད་དང་འབྲེལ་བའི་གི་དོན་ཚན་འདི་ཚུ་རྩ་ཚན་འདི་ཚུ་བཞག་པའི་གི་སྐབས་ལུ་དེ་སྒང་ལུ་དེ་སྦེ་ཐུགས་བསམ་ཅིག་མ་བཞེས་པས་ག་ལགས། ག་དེ་སྦེ་ཅིག་ཐུགས་ཐག་བཅད་དེ་གིས་སྦེ་དེ་སྦེ་འདི་ཚུ་དེ་སྦེ་བཞག་ནུག་ལགས། ཏེ་ད་རིས་ལོག་འགོ་བཙུགས་པའི་འབདཝ་ད་ལུ་ད་སྔོན་མ་ག་ཡོད་མི་འདི་ད་རིས་ལོག་ལྷོདཔ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་བར་ན་ཁམས་ཅིག་ཁ་ལས་དེ་སྦེ་བཞག་དགོ་མི་གི་རྒྱུ་མཚན་ཅིག་ཡང་དེ་ཟེར་བ་ཅིག་ཡང་མིན་འདུག་ག་ཟེར་བའི་གི་ནང་ལུ། ལགས། ཏེ་གཙོ་བོ་ར་ང་བཅས་ཀྱི་མི་གི་མནོ་ཐངས་ཏེ་འདི་ག་དབྱེ་ཞིབ་རྐྱབ་འབད་བའི་ནམ་དུས་ལུ་ད་ཨ་ནི་ཆོས་སྐད་འདི་གུ་ལུ་ཕར་ཆོས་སྐད་ཀྱི་བརྩི་མཐོང་དང་ནང་པའི་ཆོས་ཀྱི་བརྩི་མཐོང་གུ་ལུ་ཕར་ཤུགས་ཆེ་འགྱོ། ད་ཨ་ཙི་ཅིག་དུས་ཅི་འདི་སློབ་ཚན་འདི་ཚུ་མང་ཤོས་ཅིག་ར་ཧ་མི་གོ་ཡི་ཟེར་དེ་སྦེ་དཀའ་ངལ་བཤད་མི་དེ་སྦེ་ཐོན་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་སློབ་དཔོན་ཚུ་གི་དཀའ་ངལ་སེལ་ཐབས་ལུ་ང་བཅས་ཀྱིས་ཨ་ནི་མི་སྡེ་བརྡ་བརྒྱུད་ཊེ་ལི་གརམ་ནང་ལུ་ལགས། ཏེ་རྫོང་ཁ་སློབ་དཔོན་གྱི་སྡེ་ཚན་ཅིག་བཟོ་སྦེ་ཏེ་ཁོང་ར་ཨ་ནཱ་ལུ་ག་ཅི་ཧ་མ་གོ་ཅི་ཨ་ནི་སྡེ་ཚན་ནང་ལུ་གསུངས། ཏེ་འདི་ནང་ལུ་ང་བཅས་ཀྱིས་དོགས་སེལ་འདི་ཚུ་འབདཝ་སྦེ་ཟེར་ཨ་ནི་སྦེ་ཡོད། ཏེ་དེ་ལས་རྩ་གཞུང་འདི་གི་ཐོག་ལུ་སྦྱོང་བརྡར་འདི་ཚུ་དམིགས་བསལ་སྦེ་ཕུལ་མ་ཚུགས་ལགས། ཏེ་ང་བཅས་གཞུང་ལུ་ཏེ་མ་དངུལ་མེད་པའི་དཀའ་ངལ་ལེ་ཤ་འདུག། ད་ཨ་ནི་གུ་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ད་རིས་ཁག་ཆེ་ཤོས་འདི་ཏེ་ང་བཅས་ར་གི་ཏེ་དང་པ་ཏེ་ལྷན་ཁག་གི་ཁ་ཐུག་ལས་འབད་རུང་ཆོས་བརྒྱུད་དང་འབྲེལ་བའི་གི་རྩ་གཞུང་འདི་ཚུ་གཞི་བཙུགས་འབད་ཏེ་འབདཝ་ད་ལུ་ད་ལྟོ་ནཱ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཨིན་ལགས། ད་སློབ་དཔོན་ག་ར་ཟེར་ཞུ་མེན་ལགས། སློབ་དཔོན་རེ་རེ་གཉིས་གཉིས་འོང་ལགས། ད་གཞུང་དང་ད་རིག་གནས་འདི་ཚུ་ཏེ་མ་གཟིགས་པར་ཡོད་མི་འདི་ཚུ་གིས་འབདན་ཏེ་ད་རིས་ཨ་ནི་བཟུམ་སྦེ་གི་ཏེ་ཆོས་བརྒྱུད་དང་འབྲེལ་བའི་གི་ཆོས་ཚན་འདི་ཚུ་འོང་པའི་གི་སྐབས་ལུ་ཏེ་སློབ་སྟོན་སློབ་ཕྲུག་འདི་ཚུ་ལུ་མ་བཏུབ་བཏུབ་སྦེ་སྟོན་དགོ་པས། སྟོན་ནི་གི་ནང་ལུ་ཏེ་དང་པ་རང་ལུ་ར་མེད་པ་ཅིན་ཏེ་ཕར་ལུ་སྟོན་ནི་འདི་ལཱ་ཁག་བཏང་ནི་མས། ད་ཨ་ནི་འབདཝ་ད་ལུ་ད་རིས་ཊེ་ལི་གརམ་དང་ཏེ་ང་བཅས་ར་མི་སྡེ་བརྡ་བརྒྱུད་ཚུ་གི་ཐོག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་སློབ་སྟོན་འབད་མི་འདི་གིས་ཏེ་སློབ་དཔོན་གྱི་ཁ་ཐུག་ལས་ཕར་སློབ་ཕྲུག་ལུ་ལེགས་ཤོམ་སྦེ་ཏེ་བརྡ་སྤྲོད་ཚུགས་ག་ཟེར་བའི་གི་དོགས་པ་ཅིག་ཨིན་ལགས། གཞན་དེ་ཅིག་གིས་འབད་བ་ཅིན་ག་ཅི་གི་ང་བཅས་མནོ་བསམ་བཏངམ་སྨོ་ཟེར་བ་ཅིན་ཏེ་དང་པ་ར་ཏེ་འདི་ནང་ལུ་སློབ་དཔོན་འདི་ཚུ་ལུ་མ་བཏུབ་བཏུབ་སྦེ་ད་ང་བཅས་ར་གི་ད་སྦྱོང་བརྡར་འདི་ཚུ་ཏེ་བྱིན་དགོཔ་བཟུམ་ར་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ མ་པ་སློབ་དཔོན་ཚུ་དང་གཅིག་ཁར་ངོ་མ་སྦེ་དངོས་སུ་འབྲེལ་བ་འཐབ་སྟེ་གིས་སྦེ་དོགས་སེལ་འབད་སྦྱོང་བརྡར་བྱིན་པ་ཅིན་འདི་ཏེ་ཕན་ཐོགས་འདི་མ་པ་ལས་འོང་ལགས། ལེགས་ཤོམ་སྦེ། ཏེ་ཨིན་ཏེ་ར་འབད་རུང་ཏེ་ང་བཅས་རྫོང་ཁ་སློབ་དཔོན་ཧ་ལམ་1300་དེ་ཅིག་གི་རྩིས་འདུག་ལགས། ཏེ་ཨ་ནི་ག་ར་ལུ་སྦྱོང་བརྡར་བྱིན་ད་ཏེ་དུམ་གྲ་ཅིག་མ་དངུལ་གྱི་དཀའ་ངལ་འདུག། ཏེ་ཨ་ནི་འབདཝ་ད་ད་རེས་ནངས་པ་གི་དུས་རབས་21་པའི་གནས་སྟངས་དང་འཁྲིལ་འབདཝ་ད་ཏེ་སྦྱོང་བརྡར་འདི་ཚུ་ཆ་མཉམ་ཏེ་གཞུང་གིས་གནང་དགོཔ་ཅིག་མིན་འདུག། དངོས་སུ་འབྲེལ་བ་འཐབ་འབད་དགོཔ་ཅིག་མིན་འདུག་པ་ལགས། ཏེ་ཡོངས་འབྲེལ་ཐོག་ལས་སྦྱོང་བརྡར་བྱིན་ཚུགས་པས། ཏེ་ཨ་ནི་འབདཝ་ད་ད་རྩ་གཞུང་འདི་ཨ་ནི་བཟུམ་ཅིག་ཡོད་སྨ་རེ་ཟེར་ཏེ་འདི་གི་དོན་ལུ་གློག་ཐུང་ཏེ་གསུམ་དེ་ཅིག་ར་བཟོ་སྟེ་གིས་སྦེ་ཏེ་ང་གིས་སློབ་དཔོན་གྱི་སྡེ་ཚན་འདི་ཚུ་ནང་བཏང་། ཁོང་ར་ལུ་ཡང་བཏང་། ཏེ་དེ་ལས་ང་བཅས་ཊེ་ལི་གརམ་གྱི་གུ་རུབ་འདི་སློབ་ཕྲུག་ལུ་མེན་ལགས། ཨ་ནི་སློབ་དཔོན་ཚུ་ལུ། སློབ་དཔོན་ཧ་ལམ་ད་དགུ་པ་ལས་12་པ་ཚུན་ཏེ་མི་སློབ་དཔོན་550་དེ་ཅིག་རྩིས་ཡོད་ལགས། ཏེ་ཨ་ནི་འདི་ཚུ་ཏེ་ག་ར་ཊེ་ལི་གརམ་གུ་རུབ་ནང་བཙུགས་སྦེ་ཏེ་ཁོང་ར་སློབ་དཔོན་མ་ཤེས་མི་ག་ཡོད་དེ་འབད་རུང་འདི་ནང་ལུ་གསུངམ་ཅིག་ཏེ་མང་ཤོས་ང་གིས་ལན་ཕུལ་དོ། ཏེ་ང་གིས་ལན་ཕུལ་མ་ཚུགས་མི་འདི་ཚུ་ཡོད་རུང་འདི་ནང་ལུ་སློབ་དཔོན་མཁས་མཆོག་འདི་ཚུ་གིས་རབ་རུབ་བཏང་སྦེ་སྦེ་ཏེ་དཀའ་ངལ་འདི་ཨ་ནི་སྦེ་ར་སེལ་ཏེ་ར་ཡོད། ཏེ་ཨིན་རུང་ད་གཞུང་གིས་དུས་ཅི་འབད་མ་ཚུགས་རུང་ཏེ་སང་ཕོད་ནང་འཁོད་མ་དངུལ་ཏེ་ཁྲལ་ཁྲལ་འདི་གཞུང་གིས་དེ་བཞིན་སྦེ་གནང་ཚུགས་པས། ཏེ་གནང་ཚུགས་པ་ཅིན་ཏེ་སྦྱོང་བརྡར་འདི་ཕུལ་ནི་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་གི་གནས་སྟངས་ཅིག་ད་རྫོང་ཁག་གི་ནང་ལུ་ཏེ་ཁོ་ར་གི་ཚད་གཞི་ཅིག་ཏེ་གནས་སྟངས་ཅིག་ག་དེ་སྦེ་མཐོངམ་མས་ལགས། ད་ལ་ལུ་གིས་སླབ་ཨིན་མས་ལགས། རྫོང་ཁག་འདི་གནམ་མེད་ས་མེད་ཉམས་ཡར་སོ་ཡི་ཟེར། ལ་ལུ་གིས་སླབ་ཨིན་མས། རྫོང་ཁག་འདི་ད་ང་བཅས་ཀྱིས་གནམ་མེད་ས་མེད་གོང་འཕེལ་འགྱོ་དོ་ཟེར། ཏེ་ཞིབ་འཚོལ་ཅིག་འབད་འབདཝ་ཅིག་ང་བཅས་ལེགས་ཤོམ་ཅིག་མཐོང་མ་ཚུགས་པ་ལས་བརྟེན་ཏེ་སྦེ་ང་བཅས་ཁ་ཐུག་ལས་ཞུ་མི་ཤེས་པས། ཨིན་རུང་འབྲེལ་བ་ཡོད་པའི་གི་ད་ལས་སྡེ་དང་ལྷན་ཚོགས་འདི་ཚུ་ད་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛདཔ་ཨིན་མས་ལགས། འདི་ཚུ་ཕྱག་ལཱ་འདི་ནཱ་བུ་གི་ཁ་ཐུག་ལས་མཛད་དགོཔ་བཟུམ་ཅིག་ཚོརཝ་ཨིན་མས་ལགས། ང་བཅས་ཀྱིས་འབད་རུང་འདི་ཚུ་ཅིག་མཛད་དོ་ག་ལགས། ག་དེ་སྦེ་ཨིན་ལགས། ད་རྫོང་ཁག་གི་གནས་ཚད་ཞིབ་འཇུག་ཟེར་ད་སློབ་ཕྲུག་ཚུ་གིས་རྫོང་ཁག་འདི་ག་དེ་སྦེ་ར་ཤེས་དོ་ག་ཏེ་ཞིབ་འཚོལ་སྦོམ་སྦེ་འདི་ཏེ་ང་བཅས་ཀྱིས་འབད་མ་ཚུགས་ཞུ་ནི་ལགས། ཏེ་ཨིན་རུང་ང་བཅས་ཀྱིས་ད་ཞིབ་འཚོལ་བཟུམ་ཅིག་ར་ཨིན་པས། ང་བཅས་སློབ་གྲྭ་གི་ཆོས་རྒྱུགས་ཀྱི་ལྟ་རྟོག་གི་ཨ་ནི་གྲུབ་འབྲས་འདི་ཚུ་བལྟ་སྟེ་འབདཝ་ད་ད་ལོ་རིམ་མར་གསུམ་པ་གིས་ང་བཅས་གཞུང་གིས་ལེན་དོ། དྲུག་པ་གིས་ལེན་དོ། བརྒྱད་པ་གིས་ལེན་དོ། 10་པ་གིས་12་པ་གིས། ད་ཨ་ནི་འབདཝ་ད་གནས་རིམ་ལྔ་གི་ནང་གི་ཆོས་རྒྱུགས་ལེན་དོ་བ་ལགས། ད་ཨ་ནི་གི་ཆོས་རྒྱུགས་ཀྱི་གྲུབ་འབྲས་འདི་ཚུ་བལྟ་སྟེ་འབདཝ་ད་ལུ་ཏེ་གནམ་མེད་ས་མེད་ཅོག་ཅོག་སྦེ་ར་འདི་མི་ཐོནམ་མས་ལགས། ཏེ་བརྒྱ་ཆ་60་ཡན་ཆད་སྦེ་ར་ཐོནམ་མས། ཏེ་ལོ་རིམ་ལ་ལུ་ཅིག་ནང་པ་67་9་ཡང་ལྷོད་ནུག། ཏེ་ཆུང་ཤོས་ར་63་དེ་ཅིག་སྦེ་འདུག་ལགས། ད་ཨ་ནི་འབདཝ་ད་སྤྱིར་བཏང་གི་གྲུབ་འབྲས་ལུ་བལྟ་སྟེ་འབད་བ་ཅིན་ཏེ་ཐུགས་ཀྱི་ཚ་གྱང་གནམ་མེད་ས་མེད་སྦོམ་བཞེས་དགོཔ་ཅིག་མིན་འདུག། ཏེ་ཨིན་རུང་ཏེ་ང་བཅས་ཀྱི་གནས་སྟངས་ནང་ལུ་ཕར་བལྟ་སྟེ་འབདཝ་ད་ཕར་དྲི་བ་ཨིང་ལིཤ་ནང་བཀོདཔ་ཅིག་ཚུར་ད་རྫོང་ཁ་སླབ་མི་འདུག། ཏེ་ཨ་ནི་ཚུ་གིས་འབད་བ་ཅིན་ཨ་ལུ་ཚུ་གིས་ཨིང་ལིཤ་འདི་དཀའ་ངལ་མིན་འདུག། རྫོང་ཁ་ཨིང་ལིཤ་འདི་ལཱ་ཁག་བཏངམ་མས། རྫོང་ཁ་འདི་ལེགས་ཤོམ་སྦེ་ར་ཤེས་པས་ཟེར་སླབ་མི་འདུག། དེ་ལས་ལ་ལུ་ཅིག་ནང་ལུ་ཕར་ང་བཅས་ཀྱི་ནང་ལུ་ཕར་དྲི་བ་རྫོང་ཁ་ནང་བཀོད་དེ་འབད་རུང་ཕར་ལས་ལན་ཨིང་ལིཤ་ནང་སླབ་མི་འདུག། ཏེ་ཨ་ནཱ་བལྟ་སྟེ་འབད་བ་ཅིན་ཏེ་ཨ་ཙི་ཅིག་རྫོང་ཁ་འདི་དཀའ་ངལ་ཡོདཔ་སྦེ་ར་ཨ་ནི་སྦེ་འདུག་པ། ཏེ་ཨ་ནི་འབདཝ་ད་སྤྱིར་བཏང་ཨ་ནི་སྦེ་འདུག། ད་ག་ར་གཅིག་ཁར་འདུ་སྟེ་གིས་སྦེ་མནོ་བསམ་བཏང་བལྟ་བ་ཅིན་ཏེ་མ་པ་དུམ་གྲ་ཅིག་རྫོང་ཁ་འདི་མ་ཤེས་མི་འདི་ད་མི་སྡེ་གི་གནས་སྟངས་ནང་ལུ་ར་ཨ་ནི་རྫོང་ཁ་ཤེས་མི་འདི་ལུ་ངོས་ལེན་གནམ་མེད་ས་མེད་ཅིག་མེད། རྫོང་ཁ་དང་འབྲེལ་བའི་གི་གོ་སྐབས་འདི་ཚུ་མེད་པའི་སྒོ་ལས་ཨ་ཙི་ཅིག་འདི་གིས་སྦེ་ཁོང་གིས་མ་བལྟ་བར་ར་ཨ་ནི་སྦེ་མ་ཤེསཔ་སྦེ་ལུསཔ་འདྲས་མེན་ན་ཟེར་དོགས་པ་ཅིག་ཡོད་ལགས། ག་ཅི་སྨོ་ཟེར་བ་ཅིན་སློབ་ཕྲུག་ཚུ་གིས་མར་ལས་གཞི་རིམ་ལས་འོངམ་ད་རྫོང་ཁ་འདི་ཧ་ལམ་ཅིག་ལྷབ་སྦེ་ལེགས་ཤོམ་སྦེ་ར་འོངམ་མས་པ། ཏེ་ལོ་རིམ་བརྒྱད་པ་དགུ་པ་10་པ་ནང་ལྷོདཔ་ཅིག་ཆོས་ཚན་གཞན་ལས་བརྟེན་པའི་གོ་སྐབས་འདི་ཚུ་མཐོང་བ་ཅིན་དེ་ལས་ཁོང་གིས་འདི་ལུ་ཨ་ཙི་ཅིག་རྒྱབ་ཤ་སོ་ཅིག་སྤྲོ་བ་མ་སྐྱེ་ཙམ་ཅིག་སྦེ་ཨ་ནི་སྦེ་ར་འགྱོཝ་ཨིན་པས། ཏེ་ཨ་ནི་འབདཝ་ད་སྤྱིར་བཏང་གནམ་མེད་ས་མེད་ཉམས་པའི་གི་ལོ་རྒྱུས་འདི་མེད་ལགས། ད་ཨ་ནི་བཟུམ་ད་ན་གཞོན་འདི་ཚུ་གཙོ་ཁག་ཆེ་ཤོས་འདི་ར་ད་རེས་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་ཨིན་མས་ལགས། ད་ང་བཅས་ར་གི་རྫོང་ཁ་འདི་ཚུ་ཏེ་གོང་འཕེལ་གཏང་དགོ་པ་ཅིན་ད་རེས་ཁོང་སློབ་ཕྲུག་ཨ་ལུ་འདི་ཚུ་གིས་ལྷབ། དེ་ལས་ནངས་པ་གནངས་ཚེ་ཁོང་ར་ཏེ་ཞི་གཡོགཔ་ནང་ལུ་ཕྱག་ལཱ་མཛད་ག་ཅི་གི་ཐད་ལས་འབད་རུང་ཏེ་ཁོང་འདི་ཚུ་གིས་ལག་ལེན་འཐབ་པའི་སྐབས་ལུ་ཏེ་གོང་འཕེལ་འདི་ཁོང་དང་གཅིག་ཁར་ར་ཏེ་འོང་དགོ་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ན་གཞོན་འདི་ཚུ་སློབ་ཕྲུག་ཨ་ལུ་འདི་ཚུ་ད་རེས་ཁོང་ལུ་སྤྲོ་བ་དང་སེམས་ཤུགས་འདི་ཚུ་སྦོམ་སྦེ་ར་བསྐྱེད་བཅུག་དགོ་པ་ཅིན་ཏེ་ང་བཅས་ར་གིས་ཏེ་ག་ཅི་འབད་དགོཔ་འདུག་ལགས། ནཱ་བུ་གི་ཁ་ཐུག་ལས་རྩ་གཞུང་དང་ཆོས་ཚན་རྐྱངམ་ཅིག་མེན་པར་འབད་ཞིནམ་ལས་གཞན་འབད་ཚུགས་པའི་གི་ཕྱག་ལཱ་ག་ཅི་བཟུམ་ར་འདུག་ག། འདི་ཚུ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ཡང་ན་གཞུང་གི་མ་དངུལ་ར་མེད་པ་ལུ་བརྟེན་ཏེ་གིས་ག་ནི་ཡང་འབད་མི་ཚུགས་པས་ཟེར་ཨིན་ན། ཡང་ཅིན་ཏེ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ར་ཏེ་སེམས་བག་ཡངས་ཀྱི་དབང་ལུ་ཤོར་དོ་མེན་ན་ཟེར་བའི་གི་མནོ་བསམ་ཅིག་བཏང་དོ་ལགས། ག་དེ་སྦེ་ཨིན་ན། ལགས། ད་ཨ་ནི་གནམ་མེད་ས་མེད་ཁག་ཆེ་བས་ལགས། ད་ང་བཅས་ཤེས་རིག་གི་རྩ་གཞུང་ཁ་ཐུག་ལས་དོ་འབྲེལ་བ་ཙམ་ཅིག་གིས་མི་བཏུབ་པས། ཏེ་ང་བཅས་ཤེས་རིག་ཁ་ཐུག་ལས་འདི་སློབ་སྟོན་རྐྱངམ་ཅིག་གིས་མེན་པར་ཡོངས་འབྲེལ་གྱི་ཐོག་ལས་མཐོང་ཐོས་མཁོ་ཆས་འདི་ཚུ་བཟོ། ལགས། ད་ད་རེས་ནངས་པ་གནས་སྟངས་དང་འཁྲིལཝ་ད་ཨ་ནི་བརྡ་དོན་འཕྲུལ་རིག་གི་ཐོག་ལས་སྦེ་འབད་བ་ཅིན་མི་དྲག་ག་ཟེར། ཅེམ་གྱི་ཐོག་ལས་འབད་བ་ཅིན་མི་དྲག་ག་ཟེར། དེ་ལས་ཨ་ནི་ཨ་ལུ་ཆུང་ཀུ་འདི་ཚུ་ལུ་ཏེ་ད་ཨ་ལུ་གི་སྤྲོ་གླུ་ཚུ་ཨ་ནི་ཚུ་གི་ཐོག་ལས་མི་དྲག་ག་ཟེར་འདི་བཟུམ་ལས་བཟོ་བལྟ་དོ་ལགས། ཏེ་ཨིན་ཏེ་ར་འབད་རུང་ཨ་ཙི་ཅིག་འདི་ཏེ་གནས་སྟངས་ངོ་མ་ནང་ཁོང་གིས་ལྷབ་བཏུབ་པ་འདི་ལཱ་ཁག་འདུག་ལགས། ད་ཨ་ནི་འབདཝ་ད་གཅིག་འདི་ད་ང་བཅས་ག་ར་མཉམ་རུབ་ཀྱི་རྩོལ་སྒྲུབ་འདི་ཨ་ནཱ་ཨིན་ཅི་མིན་ཅི་དགོ་པས་ཞུ་ནི་ལགས། ཏེ་ང་བཅས་ཕམ་འདི་ཚུ་གིས་ར་འབད་རུང་ཁྱིམ་ནང་ལུ་ཕམ་ཨིང་ལིཤ་སླབ་སྡོད་ད་པ་ཅིན་ཨ་ལུ་གིས་ཨིང་ལིཤ་ར་སླབ་འགྱོཝ་མས་པ། ཏེ་ཨ་ནི་འབདཝ་ད་ཕམ་གྱིས་ཏེ་ཨ་ཙི་ཅིག་ཨ་ལུ་ཚུ་དང་གཅིག་ཁར་རྫོང་ཁ་ཨ་ཙི་རེ་གསུང་། དེ་ལས་གཅིག་འདི་ང་བཅས་ཨ་ལུ་ཚུ་གིས་ཨིང་ལིཤ་འདི་ཨ་ནི་འགྲུལ་འཕྲིན་མོ་བཱའིལ་བལྟ་སྟེ་འབདཝ་ད་ཏེ་ཨ་པ་དང་ཨའི་གཉིས་ཆ་ར་ཨིང་ལིཤ་མ་ཤེས་ཏེ་འབད་རུང་ཨ་ལུ་གིས་ཨིང་ལིཤ་ཤེས་འགྱོ་མི་འདུག་པ། ཏེ་ཨ་ནི་ག་ར་འགྲུལ་འཕྲིན་གྱི་རིམ་ལུགས་ལུ་བརྟེན་ཏེ་གིས་སྦེ་ཨ་ནི་སྦེ་ཤེས་འགྱོཝ་མས། ཏེ་ཨ་ནི་འབདཝ་ད་ཏེ་འདི་ལུ་ཡང་ང་བཅས་འགྲུལ་འཕྲིན་གྱི་རིམ་ལུགས་འདི་ཚུ་ཏེ་ང་བཅས་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་ག་དེ་དྲག་དྲག་ད་ལྟོ་ཡང་བཟོ་སྟེ་ནཱ་ལས་ཕར་འབད་རུང་མང་སུ་ཅིག་བཟོ་དགོཔ་འདུག། ཕམ་གྱིས་ར་འབད་རུང་ཏེ་འདི་ཚུ་ལྟ་བུ་ན་བུ་བལྟ་ནི་ལས་བཀག་ཆ་འབད་སོང་ད་ད་ཨ་ནི་ཨིང་ལིཤ་དང་འབྲེལ་བའི་གི་ལས་རིམ་འདི་ཚུ་ར་སྟོན་ནི་མེན་པར་དུམ་གྲ་རེ་ཨ་ནཱ་ལུ་ང་བཅས་རྫོང་ཁ་གི་མཐོང་ཐོས་མཁོ་ཆས་ལེ་ཤ་འདུག་པ་ལགས། དཔྱེ་འབད་བ་ཅིན་ད་ནཱ་གཏེར་སྟོན་པདྨ་གླིང་པ་གི་སྐོར་ལས་བཟོ་བཟོཝ་འདུག། ལགས། དེ་ལས་ང་བཅས་ཀྱི་སྲུང་འདྲཝ་མ་འདྲཝ་ལེ་ཤ་བཟོ་བཙུགས་བཙུགསཔ་འདུག། དེ་ལས་རྣམ་ཐར་འདི་ཚུ་བཟོ་བཙུགས་བཙུགསཔ། ད་རེས་ནངས་པ་ད་ཨེ་ཌུ་ཀེར་ཟེར་ཨ་ནི་ཚུ་ད་ང་བཅས་ད་རུང་ཨེ་ཌུ་ཀེར་གྱི་ཁ་ཐུག་ལས་ལེ་ཤ་བཟོ་ནི་ཨིན་པས་ལགས། ལགས། ད་ཨ་ནི་འདི་ཚུ་ཨ་ལུ་ཚུ་ཁོང་ར་ག་དགའཝ་བཞག་པ་ཅིན་ཁོང་གིས་བལྟ་མི་བཏུབ་ནི་མས་པ། ད་ཨ་ནི་ག་དེ་དྲག་དྲག་བལྟ་བཏུབ་བཟོ་དགོ་པས། ཏེ་དེ་ལས་ང་བཅས་ཀྱི་མི་སྡེ་ནང་ལུ་མི་ག་ར་གིས་དགའ་མི་དཔེ་འབད་བ་ཅིན་ད་གློག་བརྙན་འཁྲབ་རྩེདཔ་ཏེ་ཨ་ནི་ང་བཅས་ར་འབྲུགཔ་ནང་དུ་བློ་སླབ་འབདཝ་ད་ཏེ་ཨིང་ལིཤ་ནང་ར་མེན་པར་ཨ་ཙི་རེ་རྫོང་ཁ་ནང་ར་ཕར་ཡང་གསུང་། ཨ་ནི་འབད་བ་ཅིན་ཝའི་ད་རུང་ཨ་ནི་གིས་རྫོང་ཁ་འཇའ་ཆི་ཆི་སྦེ་སླབ་མས་ཟེར། ལགས། ཏེ་འདི་ལུ་བལྟ་སྟེ་གིས་སྦེ་ཁོང་གིས་རྫོང་ཁ་སླབ་ནི་གི་སྤྲོ་བ་བསྐྱེདཔ་མས་པ། དཔྱེ་འབད་བ་ཅིན་ཧེ་མ་ང་བཅས་ཀྱི་ཆ་རོགས་ཨིན་ད་འཁྲབ་རྩེདཔ་ཅིག་ཨིན་པས་ཚེ་རིང་རྒྱལ་མཚན་ཟེར་མི་འདི། ལགས་ལགས། ཏེ་ཁོ་གིས་རུང་འབྲུག་རྒྱང་བསྒྲགས་ནང་ལུ་ཏེ་ཁོ་ར་གནམ་མེད་ས་མེད་ཨིང་ལིཤ་ལེགས་ཤོམ་ཤེས་མི་ཅིག་ཨིན་པས། ཁོ་གིས་རྫོང་ཁ་ཡང་འཇའ་ཆི་ཆི་སྦེ་སླབ་འབདཝ་ད་ཏེ་ཁོ་ད་ཧ་ལས་ཏེ་ཏེ་ཨ་ལུ་ཚུ་གིས་ཨ་ནི་སྦེ་རྫོང་ཁ་སྤྲོ་བ་བསྐྱེད་མི་འདུག། ལགས། ཏེ་ཨ་ནི་འབདཝ་ད་ལ་ལུ་ཅིག་ཨ་ནི་སྦེ་ཕར་དཔེ་བལྟ་སྟེ་གིས་སྦེ་ཏེ་རྫོང་ཁ་སླབ་ནི་ལུ་སྤྲོ་བ་བསྐྱེད་མི་འདུག། ཏེ་ཨ་ནི་འབདཝ་ད་ང་བཅས་ག་ར་མཉམ་རུབ་ཀྱི་ཐོག་ལས་ར་ཏེ་དུམ་གྲ་ཅིག་ཏེ་ད་ཨ་ནི་རྫོང་ཁ་འདི་ལུ་སྤྲོ་བ་བསྐྱེད་གེ་ཟེར་བའི་གི་ང་བཅས་ཀྱི་ལས་རིམ་ཨ་ནི་ལྷག་ནི་གི་ལས་རིམ་ཚུ་ལེ་ཤ་ད་ལྟོ་འགོ་འདི་ཚུ་མ་ཚུགས་ཙམ་ལས་སྦེ་ཡོད་ལགས། ལགས། ད་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ད་མཉམ་རུབ་ཀྱི་ཐོག་ལས་སྦེ་ཕྱག་ལཱ་མཛད་གེ་ཟེར་ཏེ་གསུངས་པའི་བར་ད་ལུ་ད་ཨ་ནི་བཟུམ་མའི་གི་རྩ་གཞུང་འདི་ཚུ་ད་ང་བཅས་ར་གིས་བསྒྱུར་བཅོས་འབད་ནི་གི་ཐད་ཁར་ལུ་ལྷོདཔ་ད་ལུ་ད་འདི་ག་དེ་སྦེ་ཅིག་གཟིགས་དོ་ལགས། ད་གནང་ཐངས་ཀྱི་ལམ་ལུགས་ད་གྲོས་བསྟུན་འདི་ཚུ་ག་དེ་སྦེ་གཟིགས་དོ་ལགས། ལགས། སློབ་དཔོན་འདི་ཚུ་གྲོས་བསྟུན་འབད་དགོ་པས། སློབ་ཕྲུག་ཨ་ལུ་འདི་ཚུ་འབད་དགོ་པས། ཕམ་དང་གཅིག་ཁར་ལུ་འབད་དགོ་པས། དེ་ལས་ཏེ་གཞན་མི་གི་ད་ང་བཅས་ར་གི་ལས་སྡེ་ནང་ལས་ཕར་ཡང་ཏེ་གྲོས་བསྟུན་འདི་ཚུ་འབད་དེ་གིས་སྦེ་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་བཟོ་དགོཔ་འདི་ཁག་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་མཛད་ཅི་ག་ཟེར་མི་ཅིག་ལགས། ད་རྩ་གཞུང་གི་ལམ་ལུགས་ནང་ཏེ་འདི་ཚུ་ག་ར་ཏེ་ཞིབ་འཚོལ་ལས་འབད་དགོཔ། དེ་ལས་མི་སྡེ་དང་གཅིག་ཁར་བསྟུན་གྲོས་རྐྱབ་དགོཔ་འདི་ཚུ་ཡང་ཡོད་ལགས། ཏེ་ཨིན་དེ་འབད་རུང་འདི་ཚུ་ལམ་ལུགས་ག་ར་ཨིནམ་མེནམ་སྦེ་ཆ་མཉམ་ནང་འདི་འབད་མི་ཚུགས་པས་ལགས། ལགས། ཏེ་ལ་ལུ་ཅིག་ནང་འབད་བ་ཅིན་ཏེ་ཨ་ནི་འབད་ཚུགས་པས། ཏེ་ད་ལྟོ་གི་རྩ་གཞུང་བཟུམ་ཅིག་འབད་བ་ཅིན་ཏེ་ག་དེ་སྦེ་ར་གྲོས་བསྟུན་འབད་ཡི་ཟེར་བ་ཅིན་དང་པ་ར་2021འདི་ཅིག་ཁར་ང་བཅས་རྫོང་ཁག་གི་ཧེ་མ་ལག་ལེན་འཐབ་ཚར་མི་འདི་གི་ཐོག་ཁར་ལུ་ཏེ་གནས་ཚུལ་ཞིབ་འཇུག་ཟེར་ཞིབ་འཚོལ་བཟུམ་ཅིག་འབད་ཡི་ལགས། ཏེ་ཨ་ནི་ཞིབ་འཇུག་འདི་ནང་བལྟ་འབདཝ་ད་ལུ་ཏེ་བརྩི་མཐོང་དང་འབྲེལ་བའི་གི་དོན་ཚན་དུམ་གྲ་ཅིག་ཉུང་པས་ཟེར། ལགས། ཏེ་དེ་ལས་རྫོང་ཁག་གི་དོན་ཚན་འདི་ཚུ་ལོག་ཅི་ལོག་ཅི་ར་བསྐྱར་བ་ཙམ་ཅིག་ཨིན་པས་ཟེར། ལགས། ཏེ་དེ་ལས་བརྡ་དོན་འཕྲུལ་རིག་དང་འབྲེལ་བའི་གི་ཏེ་སྦྱོང་ལཱ་འདི་ཚུ་དགོ་པས་ཟེར། དེ་ལས་ནང་པའི་ཆོས་ཀྱི་བརྩི་མཐོང་དང་འབྲེལ་བའི་དོན་ཚན་འདི་ཚུ་དུམ་གྲ་རེ་ཨ་ནི་སྦེ་བཙུགས་དགོ་པས་ཟེར། ཏེ་ཨ་ནི་བཟུམ་གྱི་ཞིབ་འཚོལ་ནང་ལས་ཐོན་ཡི་ལགས། ལགས། ཏེ་ཨ་ནི་ཐོན་ཚར་ཞིནམ་ལས་ཏེ་འདི་ཚུ་ང་བཅས་ཀྱི་འབྲེལ་བ་ཡོད་པའི་གི་ང་བཅས་ཆོས་ཚན་ཚོགས་ཆུང་ཟེར་ཡོད་ལགས། ལགས། ཏེ་ཨ་ནི་ཆོས་ཚན་ཚོགས་ཆུང་ནང་ཡང་བཙུགས་ཏེ་ཁོང་གིས་ཏེ་འདི་བསྒྱུར་བཅོས་འབད་དགོ་པའི་གི་གྲོས་འཆར་འདི་ཚུ་གནང་། ཏེ་གཙོ་བོ་ར་ང་བཅས་ཤེས་རིག་ནང་ལུ་ཤེས་རིག་ལེགས་བསྒྱུར་གྱི་སྡེ་ཚན་ཅིག་ཡོད་པས་ལགས། ལགས། Education Reform Committee ཟེར། ཏེ་ཨ་ནི་ཤེས་རིག་ལེགས་བསྒྱུར་གྱི་ཚོགས་ཆུང་ཅིག་ཡོད། ཏེ་ཨ་ནི་ཚོགས་ཆུང་ནང་ཡང་བཙུགས་ཏེ་ཚོགས་ཆུང་འདི་ཚུ་གིས་ད་ནཱ་ལས་ཕར་ཏེ་འདི་གི་དཀའ་ངལ་སེལ་ཐབས་ལུ་ཏེ་ཨ་ནི་སྦེ་འབད་དགོ་པས་ཟེར་ཞིནམ་ལས་ ཏེ་ད་ལྟོ་གི་རྩ་གཞུང་དང་ཨ་ནི་སྦེ་བྱུང་བྱུངམ་ཨིན་ལགས། ལགས་ལགས། ཏེ་མ་གཞི་ལས་ར་བསྟུན་གྲོས་ག་དེ་མེད་པར་ང་བཅས་ཀྱིས་ཐག་བཅད་དེ་བཟོ་བཟོཝ་ཅིག་འདི་མེན་ལགས། ཏེ་ཐེབས་ག་ཅི་ཡོད་ལགས། འདི་ནང་ལུ་ད་རྩ་གཞུང་ནང་ལུ་ད་སོ་སོ་མ་འདྲཝ་ག་ཅི་ག་ཅི་ར་ཚུད་དེ་ཡོད་ལགས། ད་ཧེ་མ་གི་རྩ་གཞུང་དང་ཕྱདཔ་ད་ཏེ་འགྱུར་བ་འདི་ཧ་ལམ་ཅིག་བརྒྱ་ཆ་50་དེ་ཅིག་གི་ར་འགྱུར་བ་ཡོད་ལགས། ད་དཔྱེ་འབད་བ་ཅིན་ཧེ་མ་གི་ལེགས་བཤད་འདི་ཚུ་ཏེ་རོགས་ཧེ་མ་ལས་ར་2007་ཚུན་ཚོད་དེ་ཡོདཔ་ལགས། ཏེ་2007་ལས་ཚུན་ཚོད་འདི་ད་ཨ་ནི་ལེགས་བཤད་འདི་ཚུ་ཡོད་ནི་འདི་ཡོད། ཏེ་འདི་འབདཝ་ད་སློབ་དཔོན་གྱིས་གློག་པར་ནང་སྟོནམ་མས། ཏེ་ངོ་མ་མཆོད་བརྗོད་རྐྱབ་དོ་འདི་ད་ཨ་ནི་ནང་ལས་ཐོན་འོང་གཞན་ཅིག་ཁ་ལས་ཐོན་འོང་ཟེར་ཨིན་ཅི་མིན་ཅི་ཕར་སློབ་དེབ་ནང་གི་འདི་འོང་དགོཔ་ཅིག་མིན་འདུག་པ་ལགས། ད་ཨ་ནི་འབད་སྒང་ལས་ཏེ་སློབ་ཕྲུག་ཚུ་གིས་ལྷབ་མ་བཏུབ། ཏེ་འདི་ནང་ལས་ཨ་ནི་ལེགས་བཤད་འདི་ཚུ་དུམ་གྲ་ཅིག་ད་ལྟོ་བཟུམ་ཅིག་འབད་བ་ཅིན་སློབ་རིམ་རེ་རེ་ནང་ལེགས་བཤད་25་དེ་རེ་ཡོད་པས་ལགས། ཏེ་ཧེ་མ་འབད་བ་ཅིན་ལྔ་བཅུ་ཐམ་དེ་ཅིག་གིས་མ་ཚུགས་པས། ད་ཨ་ནི་འབདཝ་ད་ལེགས་བཤད་འདི་ཚུ་ད་ལྟོ་གི་ནང་ཨ་ཙི་ཅིག་མང་སུ་ཅིག་ཡོད། དེ་ལས་ཧེ་མ་འབད་བ་ཅིན་སྲུང་ཡོད། ཏེ་ད་ལྟོ་གི་འདི་ཨ་ལུ་ཚུ་གིས་རྫོང་ཁ་གི་ཨ་ནི་སྲུང་དང་སྲུང་དེབ་འདི་ཚུ་ལྷབ་མི་བཏུབ་པས་ཟེར་ཞིནམ་ལས་སློབ་དེབ་ནང་ཡོད་མི་གི་སྲུང་དང་ལྷག་དེབ་འདི་ཚུ་ཁོང་ར་རང་སྦྱོང་སྦེ་ལྷབ་དགོ་པས། དེ་ལས་གློག་པར་ནང་འདི་ཨ་ནི་རྣམ་ཐར་འདི་ཚུ་སྟོན་དགོ་པས། ཨ་ནི་སྦེ་ཡོད། དེ་ལས་སློབ་རིམ་དགུ་པ་ནང་ལུ་ཡི་གུ་གི་དགུ་པ་བཅུ་པ་ནང་ལུ་ཡི་གུ་སྡེབ་དང་སྦྱོར་བ་འདི་ཚུ་མི་ཤེས་པས་ཟེར་ཞིནམ་ལས་ཏེ་བྱིས་པ་དག་ཡིག་ཅིག་སློབ་རིམ་དགུ་པ་དང་བཅུ་པ་ནང་ལྷབ་ནི་ཡོད་ལགས། ཏེ་ཨ་ནི་གི་ཐོག་ཁར་དེ་ལས་མཁའ་འགྲོ་འགྲོ་བ་བཟངམོ་ཏེ་དེ་ལས་སློབ་ཕྲུག་ཚུ་གིས་རུང་འཁྲབ་སྲུང་རེ་བྲིས་ཞབས་ཁྲ་རེ་བྲིས་འབདཝ་ད་ཨ་ཙི་ཅིག་སྙན་ཚིག་གི་རིག་པ་ཅིག་ཁོང་ལུ་དགོཔ་ཁག་ཆེ་བས་ཟེར་ཞིནམ་ལས་ཏེ་ང་བཅས་ཆོས་སྐད་ཀྱི་སྙན་ངག་འདུག་པ་སྨོ། ལགས། ཨ་ནི་ཆོས་སྐད་ཀྱི་སྙན་ངག་འདི་ཏེ་རྒན་ལྔ་ལྔ་དེ་རེ་རྫོང་ཁ་ནང་བསྒྱུར་བཅོས་རྐྱབ་སྦེ་ཏེ་རྩོམ་འདི་ཚུ་ཡང་ཏེ་རྫོང་ཁ་ནང་རྐྱབ་ནི་སྦེ། ལགས། ཏེ་ཧེ་མ་ང་བཅས་སྙན་རྩོམ་ཟེར་བློ་གཟུ་གཙང་མ་དཔྱད་གཏམ་བཙུགས་ཏེ་ཡོད་པ། ཏེ་འདི་ཚུ་འདི་ད་མར་སློབ་རིམ་བརྒྱད་པ་འོག་འཇུག་བཟུམ་ཅིག་ལུ་སྤོ་སྦེ་ཏེ་ཡར་དགུ་པ་ནང་འདི་ཏེ་ཨ་ནི་ཚིག་གི་སྙན་ཆ་ལེགས་ཤོམ་འོང་ནི་གི་དོན་ལུ་སྙན་ངག་གི་རྒྱན་ལྔ་ལྔ་དགུ་པ་དང་ལྔ་བཅུ་པ་དང་ལྔ་བཅུ་གཅིག་པ་དང་ལྔ་བཅུ་གཉིས་པ་དང་ལྔ་སྦེ། ཏེ་འདི་ཚུ་ཆོས་སྐད་ཀྱི་རྩ་བ་འདི་ཕར་ཆོས་སྐད་ཐོག་ལས་ཨིནམ་མས། ཏེ་འགྲེལ་བཤད་ཆ་མཉམ་རྫོང་ཁ་ནང་རྐྱབ། མཚན་ཉིད་འདི་ཚུ་རྫོང་ཁ་ནང་སྟོན། རྩོམ་ཡང་རྫོང་ཁ་ནང་རྐྱབ་དགོ་པས་འབདཝ་ད་ཏེ་རྩོམ་རྐྱབ་ནི་ལུ་ཡང་ཁོང་གིས་མཁས་མཆོག་འོང་ཐབས་ཨ་ནི་སྦེ་ཡོད། ཏེ་བཅུ་བཅུ་གཉིས་ནང་འབད་བ་ཅིན་ཧེ་མ་རྫོང་ཁ་ཡི་གུ་སྦྱོར་བ་འདི་བཏོག་བཞག་ཞིནམ་ལས་ཏེ་ད་ལྟོ་སུམ་རྟགས་ཨ་ནི་སྦེ་བཙུགས། དེ་ལས་ཨ་ཞེ་སྣང་ས་ཅིག་བཙུགས། དེ་ལས་སྙན་ངག་འདི་བཙུགས་སྦེ། ལགས། ཏེ་ད་ལྟོ་སློབ་ཚན་འདི་ཨ་ནི་སྦེ་ཡོད་ལགས། ལགས། ད་ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་ལུ་སློབ་གྲྭ་ནང་ལས་ཕར་ལགས་ང་བཅས་ར་གི་ད་འགྲན་བསྡུར་ག་ཅི་ར་ཡོད་དེ་གི་འབད་ཞུ་ལས་རིམ་ག་ཅི་ར་ཡོད་དེ་གི་འབད་ཞུ་མང་ཤོས་ར་ཨིང་སྐད་ཀྱི་ནང་ལུ་ཡོད་དོ་བཟུམ་ཚོརཝ་ཨིན་མས་ལགས། ད་ང་བཅས་ར་གི་ད་རྫོང་ཁ་ནང་ཡང་ཨ་ནི་བཟུམ་སྦེ་གི་ད་ལྟོ་ནཱ་སློབ་དཔོན་ཁྱོད་ར་གིས་གསུངས་དོ་བཟུམ་སྦེ་སྙན་རྩོམ་འབད་ནི་གི་ཨ་ནི་བཟུམ་སྦེ་གི་ད་འགྲན་བསྡུར་ད་ང་བཅས་ར་རྫོང་ཁ་གི་ཐོག་ལས་སྦེ་ཡོད་པ་ཅིན་དེ་ཚུ་རྫོང་ཁ་ད་ང་བཅས་ར་གོང་འཕེལ་འགྱོ་ནི་ལུ་ཕན་ཐོགས་ནི་བཟུམ་ཅིག་ཚོརཝ་མས་ལགས། ད་ཨ་ནི་འབདཝ་ད་ལུ་ད་རིས་སློབ་གྲྭ་གི་ཁ་ཐུག་ལས་ར་འདི་ཚུ་འགོ་འདྲེན་འཐབ་སྟེ་གི་སྦེ་མཛད་དགོ་ག་ཡང་ཅིན་ལྷན་ཁག་ནང་ལུ་བཞུགས་མི་ད་རིས་རྩ་གཞུང་ནང་ལུ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལས་རིམ་འདི་ཚུ་བརྩམས་ཏེ་གི་སྦེ་ཏེ་སློབ་གྲྭ་ཁག་ནང་ལས་ཕར་ལྷོད་དེ་སློབ་གྲྭ་ནང་ལུ་ཨ་ནི་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ་པ་ཅིན་དེ་གིས་ཡང་ཕན་མི་ཐོགས་ག་ཟེར་མི་ཅིག་ལགས། དེ་ལགས། ད་ང་བཅས་ཤེས་རིག་གི་ཁ་ཐུག་ལས་འདི་སློབ་གྲྭ་ནང་འདི་བཟུམ་གྱི་ད་རྩོམ་རིག་གི་ལས་རིམ་ཟེར་སླབ་མས་པ། ལི་ཊེ་ར་རི་ཨེག་ཊི་བི་ཊི་ཟེར། ད་ཨ་ནི་འདི་ཚུ་ཨིང་ལིཤ་ནང་ར་འབད་དགོ་ཟེར་དེ་སྦེ་བཀའ་རྒྱ་གནང་གནངམ་མེད་ལགས། ལགས། ཏེ་འདི་ཚུ་འགོ་འདྲེན་འཐབ་དགོ་ཟེར་སྐད་གཉིས་ཆ་ར་ནང་ལུ་འགོ་འདྲེན་འཐབ་དགོ་ཟེར་ར་ཡོད། ཏེ་ཨ་ནི་འབདཝ་ད་སློབ་གྲྭ་ལ་ལུ་ཅིག་ནང་རུང་ད་རྫོང་ཁ་སློབ་དཔོན་འདི་ཚུ་ཤུགས་ཆེ་སུ་ཅིག་དེ་ལས་རུང་དབུ་འཛིན་འདི་ཚུ་ཡང་ཏེ་རྫོང་ཁ་ལུ་ཐུགས་དཀའ་སུ་ཅིག་འབད་ཡོད་ནམ་འདི་ལུ་ཏེ་རྫོང་ཁ་ནང་ལས་རིམ་མང་སུ་ཅིག་བརྩམས། ལགས། དེ་ལས་རྫོང་ཁ་སློབ་དཔོན་འདི་ཚུ་ཨ་ཙི་ཅིག་གིས་ངན་སུ་ཅིག་ཏེ་དབུ་འཛིན་འདི་ཚུ་གིས་ཏེ་ཨིང་ལིཤ་གུ་སྤྲོ་བ་བསྐྱེད་སུ་ཅིག་འབདཝ་ད་ཨ་ནི་སྦེ་འགྱོཝ་མས། ཏེ་སྤྱིར་བཏང་ང་བཅས་ཤེས་རིག་གི་སློབ་གྲྭ་གི་ནང་ལུ་ཕར་ཏེ་ཨིན་ནི་འདི་གཉིས་ཆ་ར་འདྲ་མཉམ་སྦེ་ར་འབད་དགོཔ་སྦེ་ར་ཡོད་ལགས། ལགས་ལགས། ད་དཀའ་ངལ་སྦོམ་ཤོས་ཅིག་ནཱ་བུ་གི་ཁ་ཐུག་ལས་ག་ཅི་གཟིགསཔ་མས་ལགས། ད་ང་བཅས་ར་རྫོང་ཁ་གོང་འཕེལ་འགྱོ་དགོ་པ་ཅིན་ད་ངོ་མ་འདི་ད་ང་བཅས་ར་སློབ་གྲྭ་ནང་ལས་ར་འགོ་བཙུགས་དགོ་པས་ལགས། ད་སློབ་གྲྭ་ནང་ལུ་ར་ཆོས་ཚན་འདི་ཚུ་ལེགས་ཤོམ་སྦེ་བསྟན་ཨ་ལུ་འདི་ཚུ་ཧ་གོ་སྦེ་ར་བསྟན་འདྲཝ་ཅིག་འབད་བ་ཅིན་ཏེ་ཆུང་ཀུ་སྒང་ལས་ར་ཁོང་གིས་རྫོང་ཁ་འདི་ཚུ་ལྷབ་ཚུགས་པ་ཅིན་དེ་ལས་སྦོམ་འགྱོ་ད་ཡང་དཀའ་ངལ་ག་ནི་ཡང་མི་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ལོ་རྒྱུས་ག་ཅི་ར་ཐོན་ཏེ་འབད་དེ་འབད་ཟེར་རུང་ད་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་ད་རྫོང་ཁ་ཅིག་ལེགས་ཤོམ་རྩ་ལས་ར་མིན་འདུག་ཟེར། སློབ་གྲྭ་ནང་ལུ་མང་ཤོས་ཅིག་འདི་ནང་ལུ་མཐར་འཁྱོལ་མ་ཚུགས་མི་འདི་ཚུ་ཡང་རྫོང་ཁ་ལས་བརྟེན་ཏེ་གིས་སྦེ་མཐར་འཁྱོལ་མི་ཚུགས་པས་ཟེར། ཏེ་ལོ་རྒྱུས་འདི་ང་བཅས་ར་ག་ནི་བ་ཏེ་ག་ཅི་འདི་ཏེ་བློ་ཕམ་སི་སི་གི་ལོ་རྒྱུས་ཅིག་མས་པ་ལགས། ཏེ་ཨ་ནི་སྦེ་འབདཝ་ད་རང་གི་ཁ་སྐད་ཅིག་སྦེ་མཐར་འཁྱོལ་མ་ཚུགས་པས་འབདཝ་ད་ལུ་ཏེ་ད་ཨ་ནི་ཚུ་འབདཝ་ད་ལུ་དཀའ་ངལ་སྦོམ་ཤོས་ཅིག་ཏེ་ག་ཅི་ནང་མཐོངམ་མས་ལགས། ནཱ་བུ་གི་ཁ་ཐུག་ལས་ག་ཅི་བཟུམ་ཅིག་མཛད་པ་ཅིན་གོང་འཕེལ་འགྱོ་ཚུགས་ནི་མས། ཆ་རོགས་མཛད་ཚུགས་ནི་མས་ལགས། ད་ཨ་ནི་འདི་གཙོ་བོ་ར་ཕར་གཡོག་བཀོལ་ས་ཅིག་ཡོད་པ་ཅིན་ཏེ་ནཱ་ལས་ལྷབ་ནི་མས་པ། ལགས། ད་དཔྱེ་འབད་བ་ཅིན་ང་བཅས་ཀྱི་ཆེ་བསྟོད་ཅན་གྱི་འཐུས་མི་འདི་ཚུ་ཁོང་བཙག་འཐུ་ནང་བཅའ་མར་གཏོགས་འབདཝ་ད་ད་ཡར་རྒྱལ་ཡོངས་ཚོགས་སྡེ་ཚོགས་འདུ་སྤྱི་ཚོགས་ནང་ལས་རྫོང་ཁ་འདི་ལྷབ་དགོ་པས། བསྐུལ་བསྒྲགས་ཀྱི་སྐབས་ལུ་ཡང་རྫོང་ཁ་ལྷབ་དགོ་པས་ཟེར་ཞིནམ་ལས་ཁོང་གིས་རྫོང་ཁ་འདི་ལྷབ་མས་པ། ལགས། ཏེ་དེ་ལས་ང་བཅས་ཀྱི་ཁྲིམས་ཀྱི་གཙུག་སྡེ་འདི་ཚུ་ནང་འབད་རུང་ག་ཅི་ར་འབད་རུང་ཏེ་རྫོང་ཁ་གི་ཐོག་ལས་ཨ་ནི་སྦེ་མཛད་གནངམ་མས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ཨ་ནི་འབདཝ་ད་ཁྲིམས་དོན་སློབ་སྦྱོང་ནང་ལས་ཕར་འབད་མི་ཚུ་གིས་ད་ཤུལ་མ་ང་བཅས་ཀྱི་ཁྲིམས་དཔོན་རེ་འབད་དྲུང་ཡིག་རེ་འབདཝ་ད་འདི་རྫོང་ཁ་ནང་འབད་དགོ་པས་ཟེར་ཁོང་རྫོང་ཁ་ལུ་གནམ་མེད་ས་མེད་སྤྲོ་བ་བསྐྱེད་དེ་ཨ་ནི་འབདཝ་མས། ལགས། ད་ཨ་ནི་འབདཝ་ད་གཙོ་བོ་ར་ང་བཅས་ཀྱི་ད་ལྷབ་ནི་གི་སློབ་སྦྱོང་ནང་ལས་ཕར་ཡང་རྫོང་ཁ་ལྷབ་ནི་གི་གོ་སྐབས་འདི་ཚུ་ལེ་ཤ་བཟོ་དགོ་པས་ལགས། ལགས། ད་དཔེ་འབད་བ་ཅིན་ད་ལྟོ་ཚུན་ཚོད་སློབ་རིམ་12པ་ཚུན་ཚོད་འདི་ཏེ་ང་ བཅས་སློབ་གྲྭ་གི་ལམ་ལུགས་ཀྱི་ཐོག་ལས་སྦེ་རྫོང་ཁ་ལྷབ་ནི་འདུག། དེ་གིས་མ་ཚད་པར་སྟག་རྩེ་ལུ་ལོ་རིམ་དགུ་པ་ལས་ཡར་12པ་ཚུན་ཚོད་ལྷབ་ནི་ཅིག་བཟོ་སྟེ་ཡོད། ལགས། ཏེ་དེ་ད་རུང་མར་ལས་ལོ་རིམ་དྲུག་པ་དེ་ཅིག་ལས་བཟོ་ཚུགས་རུང་ལེགས་ཤོམ་མས། ཏེ་ཨ་ནི་12མཇུག་བསྡུ་ཚར་ཞིནམ་ལས་ད་རུང་མཐོ་རིམ་ཤེས་ཡོན་སྦྱང་ནི་གི་ཏེ་ཧེ་མ་འདི་ཡོད་དེ་ད་ལྟོ་ཨ་ཙི་ཅིག་མེདཔ་སྦེ་འདུག། ཏེ་ཨ་ནི་འདི་ཚུ་ཏེ་གཞུང་གིས་ཐུགས་བཞེད་ལེགས་ཤོམ་སྦེ་གནང་སྦེ་ཏེ་ཨ་ནི་བཟོ་ཚུགས་རུང་ལེགས་ཤོམ་མས་ལགས། སློབ་སྦྱོང་གི་ཐད་ཁར་ཡོདཔ་ད་ལགས། ལགས། ད་ཨ་ནི་སློབ་སྦྱོང་འབད་ཚར་ཞིནམ་ལས་དེ་ལས་ཕར་ལཱ་བཀོལ་ས་གི་ས་གོ་ནང་ལུ་ཕར་ལྷོད་འབདཝ་ད་ལུ་ཏེ་ཨ་ནི་ལཱ་གཡོག་གི་གོ་སྐབས་འདི་ཚུ་ཏེ་དུམ་གྲ་ཅིག་ཏེ་དཔེ་འབད་བ་ཅིན་ད་ལྟོ་ཁྲིམས་ཀྱི་གཙུག་སྡེ་ནང་ལུ་ཏེ་རྫོང་ཁ་འདི་ར་འོང་དགོ་ཟེར་བ་ལས་ཨ་ནི་རྫོང་ཁ་ལྷབ་མི་འདི་ཚུ་ཨ་ཕི་ནང་ཐོབ་པས་པ། ལགས། དེ་ལས་འབྲུག་རྒྱང་བསྒྲགས་དང་ཏེ་ཀུན་གསལ་གསར་ཤོག་ནང་ལས་འཛིན་འདི་ཚུ་ནང་འབད་དེ་འབད་རུང་རྫོང་ཁ་གི་ལཱ་འབད་མི་ཅིག་དགོཔ་ད་རྫོང་ཁ་གི་ལྷབ་མི་འདི་ཚུ་གིས་ཕར་ཐོབ་པས་པ། ཏེ་ཨ་ནི་བཟུམ་སྦེ་ཏེ་འབྲེལ་བ་ཡོད་པའི་གཙུག་སྡེ་གཞན་དང་གཞན་ཚུ་ནང་ལུ་ཕར་ཏེ་རྫོང་ཁ་དང་འབྲེལ་བའི་གོ་སྐབས་འདི་ཚུ་ལེགས་ཤོམ་སྦེ་བཟོ། ཨ་ནི་འབད་བ་ཅིན་དེ་ལས་ཁོང་གིས་འདི་ལུ་ལྷབ་ནི་ལུ་སྤྲོ་བ་ཏེ་དུམ་གྲ་ཅིག་སྐྱེ་ནི་མས་ཟེར། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ད་རིས་ཏེ་ཨ་ནི་བཟུམ་མའི་གི་ད་ང་བཅས་ར་ཏེ་ཤེས་རིག་དང་རིག་རྩལ་གོང་འཕེལ་གྱི་ཏེ་ལྷན་ཁག་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་ཆོས་སྐད་ཀྱི་ཐོག་ལས་ཆོས་ཚན་ཏེ་བརྩམས་ཏེ་འདི་ཚུ་ད་རིས་གཞི་བཙུགས་ལོག་སྟེ་ར་འབད་འབདཝ་ད་ལུ། ལགས། དེ་གིས་ཏེ་ང་བཅས་ར་རྫོང་ཁ་ལུ་ཏེ་སྤྱིར་བཏང་གོང་འཕེལ་འགྱོ་ནི་ལུ་ཕན་ཐོགས་ནི་བཟུམ་ཅིག་ཏེ་ཚོར་མི་ག་དེ་ལས་གཞན་ག་ཅི་ར་གསུང་ནི་ཡོད་རུང་། ལགས། ད་མ་འོངས་པ་ནང་ལུ་ང་བཅས་ར་ད་ནཱ་ལས་ཕར་ཏེ་འཆར་གཞི་ལས་རིམ་རེ་ག་ཅི་ར་ཡོད་དེ་སྦེ་ཞུ་ལགས་སོ། གོ་སྐབས་ཅིག། ད་དུས་ཅི་གི་རྩ་གཞུང་འདི་གིས་ད་ང་བཅས་སློབ་དཔོན་དང་སློབ་ཕྲུག་སྤྱིར་བཏང་མི་སྡེ་ལུ་ད་རྫོང་ཁ་ཡང་མ་ཤེས་པར་ཆོས་སྐད་འགོ་བཙུགས་ད་ནུག་ཟེར་ཏེ་ལ་ལུ་ཅིག་རྣམ་རྟོག་ཡང་ལང་དོ་ཡོདཔ་འོང་ནི་མས་ལགས། ལགས། ད་ཨ་ནི་འབདཝ་ད་ཏེ་འདི་གི་ཐུགས་ཀྱི་རྣམ་རྟོག་དེ་སྦེ་བཞེས་དགོཔ་ཅིག་མེད་ཟེར། ཏེ་ཆོས་སྐད་ག་ཅི་སྦེ་ལྷབ་དགོཔ་ཨིན་ན་ཟེར་མི་གི་དོགས་པ་དེ་སྦེ་ཆགསཔ་ཨིན་པས། ཏེ་ཆོས་སྐད་ཟེརཝ་ད་ཏེ་མི་གིས་བོད་པའི་ཁ་བཟུམ་ཅིག་སྦེ་མནོཝ་མས། དེ་སྦེ་མེན་ལགས། ཏེ་ང་བཅས་ཀྱི་རྫོང་ཁ་གི་འབྱུང་ཁུངས་འདི་ར་ཏེ་ཨ་ནི་ཆོས་སྐད་ཀྱི་ཨ་ནཱ་ལས་སྦེ་སི་ནོ་ཊི་བེ་ཊན་ཊི་བེ་ཊོ་བར་མན་ཟེར་ཨ་ནཱ་ལས་ར་བརྒྱུད་པ་འདི་གཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་རྫོང་ཁ་གི་མིང་ཚིག་ཡིག་སྦྱོར་གྱི་རྣམ་གཞག་དང་ཆོས་སྐད་ཀྱི་མིང་ཚིག་ཡིག་སྦྱོར་རྣམ་གཞག་བར་ན་80%དེ་ཅིག་རྟགས་མཐུན་སྦེ་ཡོད་པས་ལགས། ཏེ་ཨ་ནཱ་ལས་ཡ་བཏགས་ར་བཏགས་ཀྱི་འགྱུར་བ་དུམ་གྲ་རེ་མ་གཏོགས་ཧ་ལམ་ཅིག་རྟགས་མཐུན་སྦེ་ཡོད་པས། ཏེ་ཨ་ནི་འབདཝ་རྫོང་ཁ་འདི་ལེགས་ཤོམ་ཤེས་པ་ཅིན་ཆོས་སྐད་ལུ་ཧ་ལམ་ཅིག་ཤེས་ནི་ལུ་ཕན་ཐོགས། ཆོས་སྐད་འདི་ལེགས་ཤོམ་ཤེས་པ་ཅིན་རྫོང་ཁ་འདི་ཏེ་ཧ་ལམ་ཅིག་དུམ་གྲ་ཅིག་ལྷབ་ཙམ་ཅིག་གིས་ར་ཏེ་ཧ་གོ་ཚུགསཔ་སྦེ་འདུག་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་མིང་ཚིག་ད་རེས་ནངས་པ་ཏེ་སྲིད་བྱུས་ལམ་ལུགས་ག་ཅི་ནང་ར་འབད་དེ་འབད་རུང་མིང་ཚིག་ཆ་མཉམ་ཆ་མཉམ་ཟེརཝ་ད་ལུ་ཏེ་ཧ་ལམ་ཅིག་ད་ལྟོ་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་ཧ་མ་གོ་མི་འདི་ག་ར་ཆོས་སྐད་མ་ཤེས་པའི་དཀའ་ངལ་ཨིན་པས་ལགས། ད་དཔེ་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་བསྟར་སྤྱོད་ཟེར་མས། བསྟར་སྤྱོད་ཟེར་མི་འདི་རྫོང་ཁ་གི་མིང་ཚིག་ཨིན་ན་ཟེར་ཆོས་སྐད་ལས་འོངམ་མས། ལགས། ཏེ་འདི་བརྡ་ཡིག་སུམ་རྟགས་མ་བལྟ་མི་ཅིག་འབད་འདི་ཧ་མི་གོ་བས་པ། ཏེ་དེ་ལས་ང་བཅས་ཀྱི་འདེམས་ཁོངས་ཟེར་རུང་འདི་ཆོས་སྐད་ནང་ལས་འོང་མི་ཅིག་མས། འདེམས་ངོ་ཟེར་རུང་ཆོས་སྐད་ཀྱི་མིང་ཚིག་ཅིག་མས། ད་ཨ་ནི་འབདཝ་ད་རྫོང་ཁ་གི་མིང་ཚིག་གི་རྣམ་གཞག་ནང་ལུ་ཆོས་སྐད་དུམ་གྲ་རེ་མ་ཚུད་པར་ཐབས་ར་མེད་པས། ཏེ་ག་ཅི་སྨོ་ཟེར་སྐད་ཡིག་འདི་གྲུབ་པའི་སྒང་ལས་ར་ཏེ་ཆོས་སྐད་དང་རྫོང་ཁ་འདི་ཟུང་འབྲེལ་ཙམ་ཅིག་སྦེ་ར་ཨ་ནི་གྲུབ་གྲུབ་འདུག་པ། ལགས། ཏེ་80%དེ་ཅིག་རྟགས་མཐུན་ནི་འདི་གིས་ད་ཨ་ནི་ཆོས་སྐད་འདི་དུམ་གྲ་ཅིག་ང་བཅས་ཀྱིས་མ་ལྷབ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་འདི་མ་པ་ལས་མ་ཤེས་པས། ཏེ་ད་ལྟོ་རྫོང་ཁ་ཧ་མི་གོ་ཧ་མི་གོ་ཟེར་རྒྱང་བསྒྲགས་ཀྱི་གནས་ཚུལ་ཚུ་ཡང་ལེགས་ཤོམ་ཧ་མ་གོ་མི་འདི་ར་ཏེ་ཨ་ནི་ཕར་ཆོས་སྐད་འདི་ར་ཆོས་སྐད་ཀྱི་གཞི་རྟེན་མ་པ་ལས་མེད་པའི་ལུགས་མས་པ། ད་ཨ་ནི་འབདཝ་ད་ང་བཅས་ཀྱིས་རྫོང་ཁ་ཤེས་མི་ཅིག་ཨིན་དགོ་པ་ཅིན་ཆོས་སྐད་དུམ་གྲ་ཅིག་ཤེས་དགོཔ་འདི་ཁག་ཆེ་བས་ཟེར་ཞིནམ་ལས་ཏེ་མ་པ་ད་ལྟོ་ཚུན་ཚོད་མེདཔ་འདི་མེན་པ་ལགས། ལགས། དགེ་རྩ་ལག་ལེན་བཤེས་སྤྲིང་ལེགས་བཤད་འདི་ཚུ་ཆོས་སྐད་ནང་ལྷབ་སྟེ་ཡོད། ད་རུང་དམིགས་བསལ་སྦེ་འདི་ཆོས་སྐད་ཀྱི་སུམ་རྟགས་ཅིག་བཙུགས་དག་ཡིག་ཅིག་བཙུགས་འབད་བ་ཅིན་ཧེང་སྐལ་ར་ཁོང་གིས་མིང་ཚིག་འདི་ཚུ་ཧ་གོ་སྦེ་ཏེ་ཤུལ་མ་མ་འོངས་པ་ལུ་ཏེ་གཞུང་ལུ་ཕྱག་ཞུ་འབདཝ་ད་ཨ་ཙི་ཅིག་ཕན་མི་ཐོགས་ག་ཟེར་ཞིནམ་ལས་ཏེ་ཨ་ནི་ཆོས་སྐད་གཞི་རྟེན་ཧ་གོ་ནི་གི་དོན་ལུ་ཏེ་རྣམ་གཞག་ཅིག་ང་བཅས་སློབ་གྲྭ་ནང་བཙུགས་བཙུགསཔ་ཨིན་ལགས། ལགས། ཏེ་ཨ་ནི་འབདཝ་ད་འདི་བོད་པའི་ཁ་ལྷབ་འདི་མེན་ལགས། ཏེ་ང་བཅས་ར་གི་ཁ་སྐད་ལུ་ར་ཕན་ཐོགས་ནི། ཏེ་ཨ་ནི་ཆོས་སྐད་འདི་དུམ་གྲ་ཤེས་པ་ཅིན་ཏེ་བཀའ་འགྱུར་བསྟན་འགྱུར་འདི་ཚུ་དུམ་གྲ་རེ་ཧ་གོ་ཚུགས་པས། དེ་ལས་ང་བཅས་ཀྱི་གནས་ཚད་ལྡན་པའི་གི་ཡིག་ཆ་ག་ཅི་ར་ཨིན་དེ་འབད་རུང་ཧ་གོ་ནི་ལུ་གནམ་མེད་ས་མེད་ཕན་སྦོམ་ཐོགས་ནི་མས། ཏེ་ཨ་ནི་འབད་ནི་འདི་གིས་ར་ཨ་ནི་སྦེ་བཙུགས་བཙུགསཔ་ཨིན། ཏེ་མི་གིས་ཏེ་དེ་སྦེ་ཆོས་སྐད་འདི་ག་ཅི་སྦེ་བཙུགསཔ་ཨིན་ན་ཟེར་བའི་གི་ཐུགས་ཀྱི་ཚ་གྱང་འདི་གནམ་མེད་ས་མེད་བཞེས་དགོཔ་མེད་ཟེར། ཏེ་ཨ་ནི་ཧེང་སྐལ་ར་ཕན་མ་ཐོགས་ནི་མ་གཏོགས་ཅིག་ཏེ་འདི་གནོད་པ་འདི་མེད་ཟེར་ཞུ་ནི་ཨིན། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ཏེ་ད་ལྟོ་ནཱ་སློབ་དཔོན་གྱིས་ཏེ་གསུང་དོ་བཟུམ་སྦེ་ཨིན་ལགས། ཏེ་ད་རེས་ང་བཅས་ར་ཏེ་རྩ་གཞུང་འདི་ཁོང་གི་ཁ་ཐུག་ལས་ཏེ་ཆོས་སྐད་ནང་ལུ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ང་བཅས་ར་ཏེ་ཕན་ཐོགས་ནི་ཅིག་མ་གཏོགས་འདི་གིས་གནོད་པ་ཅིག་ག་ནི་ཡང་མི་འོང་ཟེར་དེ་སྦེ་ར་གསུངམ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་ནང་ལུ་ཡང་ཏེ་དོན་ཚན་ཏེ་འདི་ནང་ལུ་ཏེ་ང་བཅས་ཀྱིས་ད་རེས་ཏེ་དེ་སྦེ་འགོ་འདྲེན་འཐབ་དགོ་མི་འདི་ཡང་གཙོ་བོ་ར་ཏེ་ད་རེས་ཏེ་ང་བཅས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་སློབ་གྲྭ་ནང་ལས་ཕར་དུས་ཅི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་མཁའ་འགྲོ་འགྲོ་བ་བཟང་མོ་གི་རྣམ་ཐར་དེ་ལས་དེ་བཟུམ་མའི་གི་ཨ་ཞེ་སྣང་ས་གི་རྣམ་ཐར་ཏེ་ཆོས་སྐད་དང་འབྲེལ་བའི་གི་ཆོས་ཚན་འདི་ཚུ་ཏེ་འདི་ནང་ལུ་ལོག་སྟེ་ར་ཏེ་བསྐྱར་གསོ་འབད་དེ་གིས་སྦེ་ལོག་སྟེ་ར་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་ད་ནཱ་ལས་ཕར་ང་བཅས་ར་ཏེ་རྫོང་ཁ་ལྷབ་ནི་དང་ཏེ་རྫོང་ཁ་གོང་འཕེལ་འགྱོ་ནི་ལུ་ག་དེ་སྦེ་ཕན་ཐོགས་ནི་ཨིན་ན་ཏེ་དེ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་ཚུ་འབད་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535ལྔ་38དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རེས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་ལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་ལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD་དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱེད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱེད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་རྟགས་གུ་ཨེབ་གནང་། ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱེད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱེད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱེད་ཀྱིས་ཁྱེད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱེད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་ལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱེད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་རྡོ་རྗེ་སློབ་དཔོན་གྱིས་ད་རེས་བསམ་རྩེ་གི་བླམ་གནས་བརྟན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་གྱི་བཀག་ཆ་འདི་གནངས་ཚེ་ལས་ཡངས་ཆག་བཏང་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་སྐྱེས་ལོ་52ལང་མི་རིན་ཆེན་རྡོ་རྗེ་འདི་བསམ་རྩེ་གི་བླམ་གནས་བརྟན་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རིན་ཆེན་རྡོ་རྗེ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཏེ་ནང་པའི་གི་ཤེས་ཡོན་ཚུ་ཡང་སྤ་རོ་གསང་ཆེན་ཆོས་འཁོར་བཤད་གྲྭ་དང་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དོ་རུང་ཁོ་གིས་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་ལས་སྔོན་འགྲོ་ཚུ་ཞུ་ཡོདཔ་མ་ཚད་རྟ་མགོ་རྫོང་ཁག་ལུ་སྦེ་ལོ་གསུམ་ཕྱོགས་གསུམ་ཡང་ཚར་གསུམ་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་བདུན་གྱི་རིང་ལྷ་རྫོང་བཀྲ་ཤིས་སྒང་དགོན་པའི་གི་དབུ་འཛིན་སྦེ་ཕྱག་ཞུ་ནུག། སི་མའིལ་ཨེ་ཤི་ཡ་ཟེར་འཛམ་གླིང་ནང་ལུ་གྲོགས་རམ་དང་ཕན་བདེ་གི་ལཱ་འབད་མི་ལས་སྡེ་འདི་གིས་ཁ་ཙ་སིང་ག་པོར་ལུ་སྦེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ལུ་Smile Asia Philanthropic Visionary Award ཟེར་མི་གཟེངས་བསྟོད་འདི་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་འདི་ཡང་སིང་ག་པོར་གྱི་ཕྱི་འབྲེལ་བློན་པོ་གིས་ཕུལ་ཡོདཔ་ཨིན་མས། དེ་སྦེ་མི་དབང་རྒྱལ་ཡུམ་མཆོག་ལུ་གཟེངས་བསྟོད་ཕུལ་མི་དེ་ཡང་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་བརྒྱུད་དེ་མི་སྡེ་ཚུའི་གནས་སྟངས་ཡར་དྲག་གཏང་ནི་ལུ་ཕྱག་ལཱ་གནང་ཡོད་མི་ལུ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་གིས་འབྲུག་ལུ་གསོ་བའི་ལས་རིམ་ཁག་དྲུག་འགོ་འདྲེན་འཐབ་ཡོདཔ་ད་དེ་གི་སྐབས་ལུ་ཨ་ལུ་514་ལུ་བརྟག་དཔྱད་ཚུ་འབད་དེ་231་ལུ་གཤག་བཅོས་ཚུ་འབད་ཡོདཔ་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་དེ་གནས་སྐབས་ཅིག་གི་དོན་ལས་ལོ་གཉིས་ཀྱི་རིང་བཀག་ཆ་འབད་ཡོད་ཀྱི་ཤུལ་མ་གནངས་ཚེ་ལས་ཡངས་ཆག་གཏང་ནི་སྦེ་ཐག་བཅད་དེ་འདུག། ཏེ་དངུལ་རྩིས་ལྷན་ཁག་གིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་གྲོས་ཐག་དེ་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དེ་ལེགས་ཤོམ་སྦེ་བསྐྱར་ཞིབ་འབད་ཡོད་ཀྱི་ཤུལ་མ་བཅད་དེ་ཡོདཔ་ཨིན་མས། སྣུམ་འཁོར་ནང་འདྲེན་བཀག་དམ་དེ་ཡངས་ཆག་བཏང་པའི་ཤུལ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་ནི་ཨིན་མི་དང་བསྟུན་གཞུང་གིས་ཐིམ་ཕུག་ཁྲོམ་སྡེ་གི་དོན་ལུ་སྣུམ་འཁོར་ཐོ་བཀོད་ཀྱི་ལམ་ལུགས་ཅིག་སོ་སོ་སྦེ་ར་ལག་ལེན་འཐབ་ནི་ལཱ་འགོར་འདུག། ཏེ་ཐོ་བཀོད་ཀྱི་ལམ་ལུགས་གསརཔ་དེ་གི་སྐོར་ལས་ཁ་གསལ་ཅིག་ག་ནི་ཡང་མེདཔ་ཨིན་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་ལམ་ལུགས་དེ་རྒྱལ་ས་ལུ་སྣུམ་འཁོར་གྱི་གྱངས་ཁ་ཚད་དང་ལྡནམ་སྦེ་བཟོ་ནིའི་དོན་ལུ་རྒྱལ་ཁབ་ཀྱི་ལུང་ཕྱོགས་གཞན་ཁར་ཡོད་མི་ལམ་ལུགས་ཚུ་དང་མ་འདྲཝ་སྦེ་འོང་ཟེར་ཨིན་མས། གཞུང་གིས་ལམ་ལུགས་དེ་གི་སྐོར་ལས་ཁ་གསལ་ཚུ་བཀོད་དེ་མེདཔ་ཨིན་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་འབད་བ་ཅིན་ལམ་ལུགས་གསརཔ་དེ་གུ་ལཱ་ཚུ་འབད་བའི་བསྒང་ཡོད་ཟེར་བཤད་ཅི། གནས་ཚུལ་གསར་བཏོན་ནང་ལམ་ལུགས་སོ་སོ་ཡོད་མི་དེ་གིས་ཁྲོམ་ཁ་ལུ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་དང་བཙོག་རླུང་དེ་ལས་གཞི་རྟེན་མཁོ་ཆས་ཚུ་གུ་བྱེམ་ཕོག་མི་གི་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་སྣུམ་འཁོར་ནང་འདྲེན་དེ་སྤྱི་ལོ་2022་ཀྱི་སྤྱི་ཟླ་བརྒྱད་པ་ལས་བཀག་དམ་འབད་དེ་ཡོདཔ་ད་དེ་ཡང་ཕྱི་དངུལ་གསོག་འཇོག་མར་ཕབ་འགྱོ་མ་བཅུག་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་གཟའ་ལྷགཔ་གི་ཚེ་མང་ཀི་པོགསི་ཟེར་མི་ནད་གཞི་དེ་འཛམ་གླིང་ནང་ལུ་ཚབས་ཆེན་གྱི་ནད་གཞི་ཅིག་ཨིནམ་སྦེ་གསལ་བསྒྲགས་འབད་བའི་གི་ཤུལ་མ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ལུ་ནད་གཞི་དེ་གི་གནས་སྟངས་ཚུ་ལྟ་རྟོག་ལེགས་ཤོམ་སྦེ་ར་འབད་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ཕི་རི་ཀ་གི་ལུང་ཕྱོགས་ནང་ལས་ཐོན་མི་ནད་གཞི་དེ་ད་རེས་སུའི་ཌེན་དང་པ་ཀི་སི་ཐན་ལུ་ཡང་མཆེད་འགྱོ་སྟེ་འདུག་ཟེར་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ནད་གཞི་དེ་མི་15600ལྷགཔ་ཅིག་ལུ་ཐོབ་སྟེ་ཡོདཔ་མ་ཚད་མི་500ལྷགཔ་ཅིག་ལུ་ཤི་རྐྱེན་ཡང་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཨེམ་པོགསི་ཟེར་མི་ནད་གཞི་དེ་ཡང་མང་ཀི་པོགསི་གི་ནད་འབུཔ་ལས་བརྟེན་ཏེ་ཐོབ་དོ་ཡོདཔ་ད་ནད་གཞི་དེ་གི་ནད་རྟགས་ཚུ་ཡང་སྤོ་རོ་དང་རྨ་ཚུ་ཐོན་ནི་དེ་ལས་ཚད་རིམས་བཟུམ་གྱི་རྟགས་མཚན་ཚུ་སྟོན་དོ་ཡོདཔ་ཨིན་མས། ཏེ་ནད་གཞི་དེ་ཡང་འུ་བཀལ་ནི་དང་ལུས་འབྲེལ་འབད་ནི་དེ་ལས་སེམས་ཅན་བརྒྱུད་དེ་དང་བཙོག་གྲིབ་ཞུགས་ཡོད་པའི་ཁབ་དེ་བཟུམ་སྦེ་ཨ་ལུ་ཆགས་མི་ཨམ་སྲུ་ཚུ་གིས་ཁོང་རའི་ཨ་ལུ་མ་སྐྱེས་ཚུ་ལུ་སྤེལ་དོ་ཡོདཔ་ཨིན་མས། ད་རེས་གསོ་བའི་ལྷན་ཁག་གིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་ནད་གཞི་དེ་རྒྱལ་ཁབ་ནང་ཐོན་པ་ཅིན་ཟེར་གྲ་སྒྲིག་ཚུ་འབད་བའི་བསྒང་ར་འདུག། དེ་གིས་སྦེ་ད་རེས་ལྷན་ཁག་དེ་གིས་གསོ་བའི་ལྟེ་བ་ག་ར་ནང་དེ་གི་ནང་ལས་ཡང་རྒྱལ་ཁབ་ནང་འཛུལ་སའི་ས་གོ་ཚུ་ནང་ལྟ་རྟོག་ཚུ་འབད་དགོཔ་སྦེ་སླབ་སྟེ་ཡོདཔ་མ་ཚད་ལྷན་ཁག་གི་སྙན་ཞུ་ཚུ་དུས་མཐུན་འབད་དགོཔ་སྦེ་ཡང་སླབ་ནུག། དེ་མ་ཚད་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་ཡང་འགྲུལ་པ་ཚུ་གི་ཁ་གསལ་ཚུ་ལེགས་ཤོམ་སྦེ་ལེན་དགོཔ་སྦེ་ཡང་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ད་རེས་ནད་གཞི་འདི་ལུང་ཕྱོགས་འདི་ནང་ཐོན་པའི་སྙན་ཞུ་ག་ནི་ཡང་མེདཔ་ལས་མི་ཚུ་ཚ་གྱང་ལང་དགོཔ་མེད་ཟེར་ཨིན་མས། ཨིན་རུང་མི་ཚུ་གིས་གསོ་བའི་ལྷན་ཁག་གི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཚུ་བརྒྱུད་དེ་ནད་གཞི་འདི་གི་སྐོར་ལས་དུས་མཐུན་གྱི་བརྡ་དོན་ཚུ་ལེན་དགོཔ་ཁག་ཆེ་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་སྤྱི་ལོ་2022དང་23་གྱི་བར་ན་ནད་གཞི་འདི་རྒྱལ་ཁབ་100་ལྷགཔ་ཅིག་ནང་མི་འབུམ་མ་ལངམ་ཅིག་ལུ་ཐོབ་སྟེ་ཡོདཔ་མ་ཚད་མི་200་ལྷགཔ་ཅིག་ལུ་ཤི་རྐྱེན་ཡང་བྱུང་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་ལུ་ད་ས་དྲོ་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལུ་སྐྱེས་ལོ་32་ལང་མི་ཨམ་སྲུ་དང་ལོ་3་ལང་མི་མོ་གི་བུམོ་འདི་ས་བརྐོ་མི་འཕྲུལ་ཆས་ཨེགསི་ཀེ་ཝེ་ཊར་གྱིས་མནན་བའི་གི་ཤུལ་མ་བྱུང་སོཔ་ཨིན་མས། ཏེ་རྐྱེན་ངན་འདི་ཡང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཉེ་འདབས་ལུ་ལམ་བཀལ་བཏོག་འགྱོ་ས་གི་ས་གོ་ནང་ལུ་བྱུང་ཡོདཔ་ད་དེ་སྒང་ཚེ་འདས་གཉིསཔོ་འདི་ལམ་བཀལ་བཏོག་འགྱོ་བའི་སྒང་ཨིན་མས། དེ་ཡང་ཨའི་དང་བུམོ་ཆུང་འདི་མོ་ར་གི་བུ་འདི་སློབ་གྲྭ་ནང་ལུ་བསྐྱལ་ཏེ་ཁྱིམ་ནང་ལོག་པའི་སྒང་ཨིན་མས། དེ་དང་གཅིག་ཁར་སྐྱེས་ལོ་18་ལང་མི་ས་བརྐོ་མི་འཕྲུལ་ཆས་བཏང་མི་འདི་ཞིབ་དཔྱད་འབད་ནི་གི་དོན་ལས་དོ་དམ་ནང་ལུ་བཞག་སྟེ་ཡོདཔ་ཨིན་མས། དེ་སྒང་ས་བརྐོ་མི་འཕྲུལ་ཆས་འདི་འདམ་དར་ལས་ཨ་མ་ཆུ་ཁ་ཐུག་འགྱོ་བའི་སྒང་ཨིནམ་ད་རྐྱེན་ངན་འདི་ཡང་འཕྲུལ་ཆས་འདི་སྣང་མེད་ཀྱི་སྒོ་ལས་བཏང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་དུས་ཅི་ལས་སློབ་རིམ་10པ་དང་12པའི་གི་དོན་ལུ་མོ་བཏབ་ཀྱི་ཆོས་རྒྱུགས་ཀྱི་དྲི་ཤོག་བཟོ་ནི་གི་ལཱ་འགོ་ཚུ་འཕྲོ་མི་མཐུད་ནི་སྦེ་ཐག་བཅད་དེ་འདུག། ཏེ་ཚོགས་སྡེ་འདི་གིས་ཆོས་རྒྱུགས་ཀྱི་དྲི་བ་ཚུ་གཅིག་མཚུངས་ཡོདཔ་བཟོ་ནི་གི་དོན་ལས་ན་ཧིང་མོ་བཏབ་ཀྱི་ལས་འགུལ་ཅིག་སྦེ་དྲི་ཤོག་ཚུ་བཟོ་ནི་འགོ་བཙུགས་ནུག། ཚོགས་སྡེ་འདི་གིས་བཀོད་མི་ནང་ལུ་གྲོས་ཐག་འདི་ཡང་འགྲོ་སོང་གི་ཁེ་ཕན་དང་ སློབ་ཕྲུག་ཚུ་གི་གྲུབ་འབྲས་ཚུ་རྩིས་ཏེ་གནད་དོན་ཁག་མ་འདྲཝ་ཚུ་ལུ་གཞི་བཞག་སྟེ་དཔྱད་དེ་ཡོདཔ་ཨིན་མས། ཏེ་གྲོས་ཐག་དེ་སྦེ་བཅད་མི་དེ་ལུ་སློབ་དཔོན་ཚུ་གི་ཁ་ཐུག་ལས་བསམ་འཆར་འདྲ་མིན་སྣ་ཚོགས་ཚུ་བཤད་དེ་ཡོདཔ་ཨིན། སློབ་དཔོན་ལ་ལུ་ཅིག་གིས་སླབ་མིའི་ནང་མོ་བཏབ་ཆོས་རྒྱུགས་ཀྱི་འདྲི་ཤོག་ཚུ་སློབ་གྲྭ་རང་རང་སོ་སོ་གིས་བཟོ་བཅུག་མི་དེ་གིས་སློབ་སྟོན་དང་གཞན་མི་ལཱ་འགོ་ཚུ་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་འགོ་འདྲེན་འཐབ་ཚུགས་པས་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་འབད་བ་ཅིན་འདྲི་ཤོག་ཚུ་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཟོ་བ་ཅིན་སློབ་ཕྲུག་ཚུ་གིས་ལོ་འཁོར་ཆོས་རྒྱུགས་ནང་དྲི་བ་ཚུ་ག་བཟུམ་ཅིག་འོང་ནི་ཨིན་ན་ཚུ་ཧ་གོ་ཚུགས་པས་ཟེར་བཤད་ཅི། མོ་བཏབ་ཀྱི་ཆོས་རྒྱུགས་ཀྱི་དྲི་བ་འདི་ཡར་བིག་སི་གིས་བཀལ་ཚུགས་པ་ཅིན་ང་བཅས་སློབ་དཔོན་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་གོ། ཏེ་ང་བཅས་ར་གི་ཨ་ལུ་འདི་ལུ་རྒྱབ་སྐྱོར་བྱིན་ནི་འདི་ལུ་རྐྱངམ་ཅིག་བརྩོན་ཤུགས་བསྐྱེད་སྡོདཔ་ད་བཏུབ་པས་ལགས། ཏེ་ང་བཅས་བསྒྱུར་བཅོས་མི་དགོ་ཟེར་སླབ་པ་ཅིན་ང་བཅས་དེ་ནང་ར་སྡོད་དོ་བཟུམ་ཅིག་མེན་པར་ཨ་ནི་འབདཝ་ད་ལུ་ང་བཅས་ག་ར་འབད་རུང་བསྒྱུར་བཅོས་འོང་མི་འདི་ལུ་སེམས་དགའ་དགོཔ་ཅིག་འདུག། ཨིན་རུང་ཡང་བསྒྱུར་བཅོས་འདི་ག་དེ་སྦེ་བསྒྱུརཝ་ཨིན་ན་ག་ནམ་བསྒྱུར་ནི་ཨིན་ན་ཧིང་སངས་ས་སྦེ་དེ་ལས་མར་ལཱ་འབད་མི་འདི་ལུ་སྤུས་ཚད་སྦེ་བརྡ་སྤྲོད་འབད་ཚུགས་པ་ཅིན་བསྒྱུར་བཅོས་འདི་དགོ་པས་ཟེར་ཞུ་ནི་སྦེ་ཨིན། དུས་ཅི་ལས་ཏེ་རང་སོའི་སློབ་གྲྭ་ནང་བཟོ་དགོ་པའི་བཀའ་གནང་མི་གནམ་མེད་ས་མེད་ཕན་ཐོགས་ཅི་ཞུ་ནི་ལགས། ཏེ་མོ་བཏབ་ཆོས་རྒྱུགས་ཀྱི་དྲི་བ་ཟེར་རང་གི་སློབ་གྲྭ་གི་གནས་སྟངས་དང་འཁྲིལ་ཏེ་བཟོ། དེ་ལས་ཨ་ལུ་ཚུ་ལུ་སློབ་དཔོན་ཆ་ཁྱབ་ཀྱིས་སློབ་སྟོན་སྟོན་ཏེ་སྦེ་ག་ཅི་ག་ལྷོད་ཅི་ག། ཏེ་རྩ་གཞུང་འདི་ཚུ་སྟོན་ཏེ་ག་ཏེ་ལྷོད་ཅི་ག། ཏེ་ཨ་ནི་ཚུ་ཡང་ལེགས་ཤོམ་སྦེ་ར་ཧ་གོ། ཏེ་ཨ་ནི་དང་འཁྲིལ་ཏེ་སྦེ་དྲི་བ་ཚུ་བཟོ་འབདཝ་ད་ལུ་ཏེ་ང་བཅས་ཀྱི་སློབ་གྲྭ་ཁག་ལ་ལུ་ར་བཟོ་འབད་མི་འདི་བྱ་ཐབས་བདེ་ཏོག་ཏོ་ཅིག་མས་ཟེར་ཞུ་ནི། ཕན་པ་ཅིག་ང་རའི་ཁ་ཐུག་ལས་ག་ཅི་མཇལ་ཡི་ཟེར་བ་ཅིན་ཏེ་ད་ཨ་ནི་ཆོས་ཚན་གྱི་སློབ་དཔོན་འདི་ཚུ་ཨ་རྟག་འབད་བ་ཅིན་ཏེ་ཁོང་ར་གི་ཆོས་ཚན་གྱི་དྲི་བ་འདི་ཚུ་བཟོ་འབདཝ་ད་ལུ་ཏེ་དུས་ཚོད་ཧ་ལམ་ཅིག་འགྱོ་འོང་ལགས། ཨ་ནི་དུས་ཚོད་འདི་རྐྱངམ་ཅིག་ཏེ་ང་བཅས་ཀྱིས་ཁེ་ཕན་ཅིག་ཚོར་ཡི་ཟེར། ཏེ་ད་དཀའ་ངལ་འདི་ང་ད་ཅི་ཞུ་དོ་བཟུམ་སྦེ་དྲི་བ་ནང་ལུ་དུམ་གྲ་རེ་ནོར་བ་འདི་ཚུ་ཐོན། ཏེ་ཨ་ནི་བཟུམ་འབདཝ་ད་ལུ་ཨ་ཙི་ཙི་ཏེ་ང་བཅས་ནཱ་ཆོས་རྒྱུགས་ལེགས་ཤོམ་སྦེ་ཕུལ་ནི་གི་དོན་ལུ་ཨ་ཙི་ཙི་བར་ཆད་དེ་སྦེ་བྱུང་ཡི་ཟེར་ཞུ་ནི་ལགས། སྲིད་བྱུས་འབད་རུང་ལམ་ལུགས་འབད་རུང་ག་ཅི་ར་བསྒྱུར་བཅོས་འབད་དེ་འབད་རུང་ར་ཞིབ་འཚོལ་འབད་ཞིནམ་ལས་སྦེ་ཏེ་ད་ལས་ཕར་ད་ལམ་ལུགས་འདི་ཚུ་དེ་སྦེ་བཟོ་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཆོས་རྒྱུགས་ལྟ་རྟོག་འགོ་དཔོན་ངོ་ཚབ་དང་འཁྲིལཝ་ད་འདྲི་ཤོག་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཟོ་བའི་སྐབས་ཚོགས་སྡེ་དང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་འདྲི་ཤོག་ཚུ་ཚོགས་སྡེ་གིས་མི་བཟོ་ནི་སྦེ་ཐག་བཅད་ཡི་ཟེར་ཨིན་མས། དེ་ཡང་བདག་སྐྱོང་དང་དངུལ་འབྲེལ་དེ་ལས་དུས་ཚོད་དང་མི་སྟོབས་ལ་སོགས་པའི་སྟབས་མ་བདེཝ་ཐོན་ཡི་ཟེར་བཤད་ཅི། དེ་མ་ཚད་མོ་བཏབ་ཆོས་རྒྱུགས་ལས་བརྟེན་སློབ་ཕྲུག་ཚུ་ལུ་ལོ་འཁོར་ཆོས་རྒྱུགས་ཀྱི་གྲུབ་འབྲས་ཚུ་ལུ་ཁེ་ཕན་དེ་ཅིག་ར་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཀེམ་བྲིཇ་བོརཌ་ཟེར་མི་རྒྱལ་སྤྱིའི་ཆོས་རྒྱུགས་བཀོད་ཚོགས་ཀྱིས་ཡང་གནད་དོན་འདི་ཅོག་ར་འཐདཔ་སྦེ་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་གི་གནས་སྟངས་ནང་ལུ་མི་མང་ཞབས་ཏོག་ཚུ་བྱིན་ནི་གི་དོན་ལས་ཡོངས་འབྲེལ་བརྒྱུད་ལམ་འདི་ཁག་ཆེ་ཤོས་ཅིག་ཨིན་རུང་རྒྱལ་ཁབ་ཀྱི་ས་གནས་མཐའ་ཟུར་ལ་ལུ་ཅིག་ནང་ལུ་བརྒྱུད་ལམ་ལེགས་ཤོམ་མེད་པའི་གི་དཀའ་ངལ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་དར་དཀར་ན་རྫོང་ཁག་དར་དཀར་རྒེད་འོག་བ་ཚ་རྣམ་རྒྱལ་སྒང་སྤྱི་འོག་འདི་ཨིན་མས། ཏེ་སྤྱི་འོག་འདི་རྒེད་འོག་ལྟེ་བ་ལས་ཐག་རིང་ས་ཅིག་ཁར་ལུ་ཆགས་ཏེ་ཡོདཔ་ལས་ད་རེས་སྤྱི་འོག་འདི་ནང་ལུ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གི་བརྒྱུད་ལམ་ལེགས་ཤོམ་སྦེ་བདའ་མི་ཚུགས་དོ་ཡོདཔ་ཨིན་མས། ལོ་ངོ་དག་པ་ཅིག་གི་རིང་ལུ་སེང་གེ་རྒེད་འོག་གི་མི་སེར་ཚུ་བ་ལ་ཀྲུང་དང་ཀྲུང་ཆུ་གཉིས་བྲལ་བའི་སྐབས་ཕར་ཚུར་འགྱོ་མ་ཚུགས་པར་ལཱ་ཁག་བཏང་སྡོད་ནུག། ཁ་སེང་གེ་སྤྱི་འོག་གི་མི་སེར་ཚུ་བ་ལ་ཀྲུང་དང་ཀྲུང་རོང་ཆུ་གུ་ལས་ཟམ་ཚུ་མེདཔ་ལས་གནམ་བྱཱར་ཨ་རྟག་ར་གཞན་མི་ས་གནས་ཚུ་དང་གཅིག་ཁར་ལུ་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། དེ་ཡང་ཆར་ཆུ་འབད་བའི་གི་སྐབས་ལུ་རོང་ཆུ་ཚུ་བྲལ་མི་ལུ་བརྟེན་ཏེ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ཟམ་ཅིག་ཡོད་པ་ཅིན་ཕར་ཚུར་འགྱོ་ནི་ནང་ལུ་སྟབས་བདེ་ནི་ཨིནམ་མ་ཚད་སོ་ནམ་གྱི་ཐོན་སྐྱེད་ཚུ་ཡང་བཙོང་ཚུགས་ནི་མས་ཟེར་བཤད་ཅི། ཏེ་མི་ཚུ་གིས་ཟམ་རྐྱབ་མི་དེ་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱིས་རྐྱབ་བྱིན་པའི་གི་རེ་བ་བསྐྱེདཔ་ཨིན་མས། ལོ་ངོ་དག་པ་ཅིག་གི་རིང་ལུ་སེང་གེ་རྒེད་འོག་གི་མི་སེར་ཚུ་བ་ལ་ཀྲུང་དང་ཀྲུང་ཆུ་གཉིས་བྲལ་བའི་སྐབས་ཕར་ཚུར་འགྱོ་མ་ཚུགས་པར་ལཱ་ཁག་བཏང་སྡོད་ནུག། त पुल चाहिएको छ सर, पुल पनि चाहिएको छ। ང་བཅས་ནཱ་ལུ་ཟམ་ཚུ་བཟོ་དགོ་པའི་ཁར་འཁོར་ལམ་ཡང་ག་ར་བཅོ་ཁ་རྐྱབ་དགོཔ་འདུག། ཏེ་ལམ་འདི་ལས་བརྟེན་སྟབས་མ་བདེཝ་ལེ་ཤ་ར་ཐོནམ་མས། ཆརཔ་རྐྱབ་པའི་སྐབས་རོང་ཆུ་གཉིསཔོ་འདི་བརྒལ་འགྱོ་མི་ཚུགས་པས། ཏེ་འཁོར་ལམ་འདི་ཡང་རྩི་ནག་བཏང་ཚུགས་པ་ཅིན་ཕན་ཐོགས་ནི་མས། एउटा थैम्बाको खोला छ, त्यसले रोक्छ। སེང་གེ་རྒཔོ་གིས་སླབ་མིའི་ནང་གནད་དོན་འདི་གི་ཐད་ལུ་རྒེད་འོག་གི་ཁ་ཐུག་ལས་འབད་ཐབས་གཞན་མིན་འདུག་ཟེར་ཨིན་མས། ང་བཅས་རྒེད་འོག་གི་མ་དངུལ་གནང་སྦྱིན་གྱི་མ་དངུལ་ནང་ལས་འབད་བ་ཅིན་ཏེ་ང་བཅས་དེ་སྦེ་ཟམ་འདི་ཚུ་རྐྱབ་ཚུགས་པའི་གི་ཏེ་གནང་སྦྱིན་གྱི་མ་དངུལ་འདི་ཚུ་ང་བཅས་ནང་ལུ་མེད་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཧོངས་ལས་བདག་སྐྱོང་གི་ཧོངས་ལས་ཏེ་ང་བཅས་ཀྱི་སེལ་ཐབས་འདི་ཏེ་ཆུ་འདི་ཚུ་ཨ་ཙི་ཅིག་ཏེ་ཁ་བཏོག་བཏང་ ཏེ་ག་རི་ཐལཝ་ཅིག་བཟོ་ནི་རྐྱངམ་ཅིག་མ་གཏོགས་དེ་འབད་ནི་མ་ཟམ་རྐྱབ་ནི་འདི་ཚུ་འདི་ཏེ་ང་བཅས་ལུ་ཏེ་མ་དངུལ་འདི་ཚུ་ཡང་མེད་ཟེར། རྒེད་འོག་བདག་སྐྱོང་གིས་ཟམ་རྐྱབ་ནི་གི་དོན་ལས་ལོ་ལྔའི་འཆར་གཞི་13པའི་ནང་གྲོས་འཆར་བཙུགས་ཡོད་རུང་ད་ལྟོ་ཆ་འཇོག་གནང་ག་མེན་ན་ཏན་ཏན་སྦེ་མི་ཤེསཔ་ཨིན་མས། ཏེ་གཡུས་ཁའི་མི་ཚུ་གིས་འབད་བ་ཅིན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ལས་འགུལ་འགོ་བཙུགསཔ་དང་འབྲེལ་ཁོང་གི་རྒེད་འོག་ནང་ལུ་ཡང་ཟམ་རྐྱབ་མི་བྱིན་ག་མནོ་བའི་རེ་ཆེ་བསྐྱེད་དེ་འདུག། ད་ང་བཅས་ནཱ་སེང་གེ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཨ་ནི་བཟུམ་མའིནཌ་ཕུལ་སི་ཊི་ཟེར་འོངམ་ད་ལུ་སྨོ་ལགས། མི་སེར་འདི་ཚུ་ལུ་ཏེ་མ་པ་ཕན་སྦོམ་སྦེ་ར་ཐོན་ནི་མས་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ང་བཅས་ར་ཨ་ནི་ནང་ལུ་གཅིག་འདི་དཀའ་ངལ་འདི་ག་ཅི་ཟེར་བ་ཅིན་ང་བཅས་ར་ཕར་དང་ཚུར་འབདཝ་ད་ལམ་དང་ཨ་ནི་འདི་ཚུ་ཨ་ཙི་ར་དཀའ་ངལ་ཨིན། ཨ་ནི་འདི་ཚུ་དེ་ལས་གཙོ་གཙོ་འདི་ང་བཅས་ཕར་བ་ལ་དྲུང་གི་ལམ་ནང་ལུ་འདི་ཟམ་ཅིག་མེད་པས་ལགས། ཨ་ནི་འབད་ནི་འདི་གིས་གནམ་བྱཱར་ཆུ་སྦོམ་ཐོན་འབདཝ་ད་ནཱ་ལས་ང་བཅས་ཀྱི་མཐུན་རྐྱེན་འདི་ཚུ་ཐོན་འབདཝ་ད་ལུ་ཏེ་ཕར་དང་ཚུར་འབག་ནི་ནང་ལུ་ཨ་ནི་ཨ་ཙི་དཀའ་ངལ་ཐོནམ་མས་ཟེར་ཞུ་ནི་ལགས། གནམ་བྱཱར་ཆརཔ་ཤུགས་རྐྱབ་ཨ་ནི་བཟུམ་འབདཝ་ད་ད་ག་རི་འདི་ཚུ་ཕར་ལས་འོང་མི་འདི་ཕར་ར་བཀག་བཞག། དེ་ལས་ནཱ་ལས་འགྱོ་མི་འདི་ནཱ་བཀག་བཞག་སྦེ་དེ་ལས་ཐ་ན་ང་བཅས་ཀྱི་ཨ་ནི་མི་སེར་འདི་ཚུ་གི་ཨ་ནི་བཱསི་ར་འགྱོ་མི་ཚུགས་ལགས། མེ་ག་སི་ཊི་ཨ་ནི་ཆགས་པ་ཅིན་ཏེ་ཨ་ནི་བཟུམ་ཅིག་ཟམ་ཅིག་ཨ་ནི་བཟུམ་འབད་བ་ཅིན་ང་བཅས་དཀའ་ངལ་སེལ་ཚུགས་ནི་མས་ལགས། ཏེ་གསར་སྤང་རྫོང་ཁག་བདག་སྐྱོང་ལས་ཀི་ལོ་མི་ཊར་13དེ་ཅིག་གི་ས་ཁར་ཆགས་ཏེ་ཡོད་མི་སེང་གེ་རྒེད་འོག་ནང་ཁྱིམ་གུང་པ་300དེ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་གི་སྤྱི་ཚོགས་ཀྱིས་ད་རེས་སྐྱེས་ལོ་37ལང་མི་པེ་ཏོང་ཏཱན་འདི་བློན་ཆེན་སྦེ་བཙག་འཐུ་འབད་ཡོདཔ་ད་མོ་ར་རྒྱལ་ཁབ་འདི་ནང་ལུ་བློན་ཆེན་གཞོནམ་ཅིག་ཨིན་མས། ཏེ་མོ་ར་ཧེ་མ་གི་བློན་ཆེན་སེ་ཐ་ཐ་ཝི་སིན་འདི་ཉིནམ་གཉིས་ཀྱི་ཧེ་མ་དྲང་ཁྲིམས་ལྟེ་བ་གི་བློན་ཆེན་གྱི་གོ་གནས་ལས་བཏོན་བཏང་མི་གི་ཤུལ་མ་ཚོགས་རྒྱན་བཙུགས་ཏེ་སྦེ་བཙག་འཐུ་འབད་ནུག། ད་རེས་པེ་ཏོང་ཏཱན་འདི་ཐའི་ལེནཌ་ལུ་ཨམ་སྲུ་བློན་ཆེན་གཉིས་པ་ཨིན་མས། ཐའི་ཝན་གྱི་ཁྲོམ་ཚོགས་ཝ་ལིན་ལུ་ད་རེས་ཤུགས་ཚད་མེག་ནི་ཊུཌ་6ལྷགཔ་ཅིག་འབད་མི་ས་ཡོམ་ཅིག་རྐྱབ་ཡོད་རུང་ས་ཡོམ་དེ་ལས་བརྟེན་ཏེ་གནོད་སྐྱོན་ཚུ་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་ཁྲོམ་ཚོགས་དེ་ནང་ལུ་དུས་ཅི་སྤྱི་ཟླ་4པའི་ནང་ཡང་ས་ཡོམ་ཅིག་རྐྱབ་ཡོདཔ་ཨིན་མས། དེ་སྒང་མི་900ལྷགཔ་ཅིག་ལུ་རྨ་སྐྱོན་བྱུང་ཡོདཔ་མ་ཚད་མི་དགུ་ལུ་ཡང་ཤི་རྐྱེན་བྱུང་ནུག། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བསམ་རྩེ་གི་བླམ་གནས་བརྟན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་གྱི་བཀག་ཆ་འདི་གནངས་ཚེ་ལས་ཡངས་ཆག་བཏང་ནི་མས། ད་གནམ་སང་ཉིན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་13གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་དགའ་སྟོན་རྟེན་འབྲེལ་རྩིས་ནི་དང་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཚེ་བརྟན་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་སྨན་འཐུང་ནི་དང་བྱོག་ནི་དེ་ལས་བྱབས་ཁྲུས་ལ་སོགས་པའི་གི་ཁྲུས་ཀྱི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་དེ་ལས་བོད་ཀྱི་རྟེན་འབྲེལ་འབད་ནི་དང་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་སྨན་འཐུང་ནི་དང་བྱོག་ནི་དེ་ལས་བྱབས་ཁྲུས་ལ་སོགས་པའི་ཁྲུས་ཀྱི་ལཱ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་སང་ཉིན་འདི་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། ད་རེས་གནམ་བྱཱར་ཆར་ཆུ་འབབ་པའི་དུས་ཚོད་འདི་ཁར་ས་རུད་དང་ཆུ་རུད་ཀྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་བཟའ་ཚང་ཚུ་ཉེན་སྲུང་གི་དོན་ལུ་གཤམ་འཁོད་ཀྱི་ལམ་སྟོན་ཚུ་ལུ་གནས་གནང་ཟེར་ཨིན་མས། དེ་ཡང་ཆུ་རུད་འོང་ནིའི་ཉེན་ཁ་ཡོད་པའི་ས་གོ་ཚུ་ནང་འགྱོ་ནི་ལས་འཛེམ་དགོཔ་མ་ཚད་གནམ་གཤིས་གནས་སྟངས་སྔོན་བརྡ་འབད་མི་ལུ་ངོས་ལེན་འབད་བ་ཅིན་རང་གི་ཉེན་སྲུང་སྒྲིག་ཐབས་ལུ་ཁེ་ཕན་ཡོད་ཟེར་ཨིན་མས། དེ་བཟུམ་སྦེ་འཁོར་ལམ་དང་མི་ལམ་ནང་ལས་ཕར་ཆུ་འཁྱིལ་ཡོད་པ་ཅིན་དེ་བརྒལ་ནི་ལས་འཛེམ་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་ར་ཆུ་རུད་ཀྱི་ཉེན་ཁ་ཡོད་པའི་ས་གོ་ནང་ལས་ཕར་སྡོད་མི་ཨིན་པ་ཅིན་ཟུར་ནིའི་ཐབས་ལམ་དང་གློ་བུར་དུ་དགོ་པའི་ཅ་ཆས་ཚུ་སྒྲིག་ནི་གི་ཐབས་ལམ་ཚུ་སྟོན་དགོ་ཟེར་ཨིན་མས། ཆུ་གི་གཡུར་བ་ནང་ལས་ཕར་ཆུ་འཁྱིལ་མི་ལུ་བརྟེན་མི་དང་རྒྱུ་དངོས་ཚུ་ལུ་གནོད་ཉེན་འབྱུང་ནིའི་ཉེན་ཁ་ཡོདཔ་ལས་ཨ་རྟག་ར་རིགཔ་སྒྲིམ་སྡོད་དགོ་ཟེར་ཨིནམ་མ་ཚད་ཁྱོད་ཀྱིས་ཆུ་འདྲེན་མི་དང་ཡང་ན་ཆུ་རུད་འོང་ས་མཐོང་པ་ཅིན་དེ་འཕྲོ་ལས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དགོ་ཟེར་ཨིན་མས། དེ་སྦེ་མཉམ་འབྲེལ་འབད་མི་ལུ་བརྟེན་རང་དང་གཞན་གྱི་ཚེ་སྲོག་ལུ་སྲོག་སྐྱབས་འབད་ཚུགས་ཟེར་ཞུ་བ་འབདཝ་ཨིན་མས། ཝའེ་སྐུ་གཟུགས་བཟང་པོ། ཨོ་སྐུ་གཟུགས་བཟང་པོ་ཝའེ། ཁོ་ར་ག་འགྱོ་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་ཁལ་གཅིག་ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་བྱ་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་བྱ་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་ཁལ་གཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝའེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། སམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་500000མས། གཉིས་པ་གི་དོན་ལུ་300000། གསུམ་པ་གི་ནང་ལུ་200000མས། དེ་བཟུམ་སྦེ་ར་ད་རུང་རང་རྐྱང་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོགས། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་ད་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་རིན་བསྡུར་འདི་ཡོངས་འབྲེལ་EGPགི་ཐོག་ལས་ཁྱད་ཚད་ལྡན་པའི་འབྲུག་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1691-0612དང་ཡང་ན་གློག་འཕྲིན་ཁ་བྱང་kotasering15.clcs@rub.edu.btགི་ནང་ལུ་འབྲེལ་བ་འཐབ་གནང་ཟེར་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱི་མདོ་ཆེན་ལས་སྤྱི་ཟླ་8པའི་སྤྱི་ཚེས་14ལུ་དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཀྱི་བཀའ་རྒྱ་སྤྱི་ཟླ་8པའི་སྤྱི་ཚེས་8ལུ་གནང་ཡོད་མི་དང་འཁྲིལ་དེ་གི་བསྒྱུར་བཅོས་དང་ཡར་རྒྱས་གོང་འཕེལ་བཀག་ཟིན་ལམ་ལུགས་དང་འཁྲིལཝ་ད་ཐིམ་ཕུག་བཟོ་བཀོད་འཆར་གཞི་ནང་ཚུད་མི་མདོ་སྡེ་ནང་དང་བེ་ག་ནང་ལྕང་རྟ་སྒང་ཀ་སྦི་ས་ར་མ་དང་དིབ་སི་དེ་ལས་ཉི་ཟེར་སྒང་བཅས་དང་ནཱ་སྦིས་ཕུག་གི་ས་གནས་ཚུ་ནང་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་དུས་ཡུན་ཟླ་ངོ་གསུམ་གྱི་རིང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་ག་ར་བཀག་ཆ་འབདཝ་ཨིན་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ལག་ཁྱེར་ཚུ་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ལུ་དུས་ཚོད་ཚང་མི་ཚུ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་2ལས་5ཚུན་ཤོག་ཐེངས་གཉིས་སྦེ་ངོ་སྤྲོད་སློབ་སྦྱོང་འགོ་འདྲེན་འཐབ་ནི་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་www.bcta.gov.btགི་ནང་ལུ་འབྲེལ་བ་འཐབ་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་ དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲིམས་རྩོདཔ་གཅིག་དང་CVS ཨེཌ་མི་ནིས་ཊེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tbank.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་མི་སྟོབས་སྡེ་ཚན་དང་གཅིག་ཁར་771-30-77 དང་771-9991 དེ་ལས་337282 དང་337283 དེ་ལས་337284 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཐིམ་ཕུག་བཟོ་བཀོད་འཆར་གཞི་2023ལས་2047ཚུན་གྱི་སི་ཊི་ཝའིཌ་ཌི་ཛའིན་ཀོཌ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་བཟོ་སྐྲུན་དང་ས་ཆ་སྤོ་སོར་ལ་སོགས་པའི་ཞུ་ཡིག་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་ནི་ཟེར་ཨིན་མས། སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་རང་ཟླ་7པའི་ཚེས་14ལས་16ཚུན་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྨྱུང་གནས་ཆ་གཅིག་བཙུགས་ནི་ཨིནམ་ལས་དད་ཅན་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་སྨྱུང་གནས་སྲུང་པ་ཚེས་13གྱི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་སྦྱིན་བདག་བདེ་ཆེན་དང་གཅིག་ཁར་17916397གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁྲིམས་ལུ་གནམ་མེད་ས་མེད་གནོད་བསྐྱལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་སྐྱེ་མི་འདི་ལུ་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ཨ་ལུ་ཡང་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ནད་གཞི་མ་འདྲཝ་མ་འདྲཝ་འབད་མི་དཔེ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་གུ་ལུ་བརྟེན་ནི་འདི་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན་ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ད་ལྟོ་ད་ལྟ་སྦེ་འབད་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལས་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018 19གི་ནང་ལུ་ད་372དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟ་འབད་བའི་སྒང་ལུ་ང་བཅས་ཀྱི་འདི་ལྟོ་21 དང་22ཀྱི་བར་ན་ལུ་ད་རུང་ཡར་སེང་700དེ་ཅིག་ལུ་ཡར་སོང་ནུག་ཟེར་སླབ་པས། ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ད་ལྟོ་ཏེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཡང་མེད་པའི་སྒང་ལུ་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་འབྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ། གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱིས་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པེརེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིས་ཊའིམ་པེརེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པེརེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེཔ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེཔ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པེརེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པེ་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེ་རེཇ་སྨོ་ལགས། གཉེན་རྐྱབ་བཅུག་ནི་གི་དབང་བཙོང་གི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པེ་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱད་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་ནང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ཏེ་ཨ་ནི་སྦེ་ཆང་འཐུང་པའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་རེས་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་རེས་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱད་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གིས་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་ཏེ་དཀའ་ངལ་འདི་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ཨ་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། སོ་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་ཅང་མེད་མི་ཁོང་ར་མ་པ་ལས་ར་མ་ཞབས་ཏོག་ལེན་པར་ར་ལྷོད་མ་ཚུགས་མི་གི་འདི་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འདི་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱི་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་སྦེ་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུངས་དོ་བཟུམ་སྦེ་ར་མས། ཏེ་ང་བཅས་ར་གི་ད་ཨ་ནི་དཀའ་ཐུབ་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ཨ་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་གི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཕར་ཐོབ་ར་མི་ཐོབ་པ་ལགས། ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་ནི་དེ་གིས་ ཏེ་ང་བཅས་ཀྱིས་མ་གཞི་གཡས་གཡོན་ནང་ལས་སྦེ་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག་ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་བསྟེན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་ནཱ་བུ་གིས་ད་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱིས་ད་ལྗང་མདོག་སླབ་རུང་ར་ང་བཅས་ཀྱིས་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མེད། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་བྱིན་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གོ་ཨ་ནི་གནམ་མེད་ས་མེད་ཁག་ཆེ་བས་ད་ལགས། ང་བཅས་རང་བཞིན་ཨིན་པས་ད་ལགས། ང་བཅས་སྐྱེ་ལྡན་ཐོན་སྐྱེད་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཡར་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་རོགས་ཨ་ནི་ཐིག་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ལྡན་ཐོན་སྐྱེད་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེན་ན་ལགས། ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་མ་ང་བཅས་ཀྱིས་མ་ལས་མ་ཨ་ནི་ང་བཅས་ཀྱི་ཡན་ཧོ་ལོ་ཆང་གི་སྒྲོམ་ནང་ལུ་ཕར་བཀོ་ར་ཅིག་སྐབས་ཡར་ང་བཅས་ཀྱི་ཡར་ཁ་ཙ་ཅིག་ང་བཅས་ཕུན་ཚོགས་གླིང་གི་ཡར་རྒེད་ལ་ང་བཅས་ཡར་ཨི་གུ་ནང་ལས་ཕར་མ་ལས་མར་རོགས་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་མ་རྗེ་གོང་གི་ཕར་ལས་ཕར་འགྱོ་སྦེ་རོགས་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ ད་ནཱ་བསླབ་སྟོན་པ་གིས་གསུང་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུང་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་CSO སྨོ་ལགས། Organization like རིག་ནུས་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མ་རྒེད་འོག་གི་ང་བཅས་ཀྱི་རྒཔོ་དང་དེ་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་དེ་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་ཅིག་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུང་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་ མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་པ་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོང་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་དང་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཁྱོད་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་འབྱུང་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་ཅིག་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་དགོ་བཞག་མས་པ་ལགས། རང་བཞིན་ཨིན་སླབ་ལས་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཀར་ལྷོད་པའི་སྒང་ལུ་ད་ལྟོ་ནཱ་དྲི་བ་འདི་ཏེ་ཨ་ནི་ད་ཐད་ཀར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱོ་འགྱོ་བའི་སྐབས་སུ་ནཱ་གི་རྐྱངམ་ཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེག་བྱ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་གུཌ་ཊཆ་བེཌ་ཊཆ་སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱོ་འགྱོ་ར་ད་ལ་རི་འདི་འབདཝ་ད་འདི་ལོ་ 8 10 ནང་ལས་ད་ད་འཐེན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ག་ལ་ ན་ཚོད་ཁུག་ནི། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁར་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ད་ར་འཐེན་ནི་གི་འགོ་བཙུགས་འོང་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ། ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་ལས་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གྱི་མས། འདི་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་པ་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལག་ཁར་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུང་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཆེ་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁར་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོང་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་པས་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནཱ་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ད་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་འདི་གསོ་བ་གི་ནང་ལུ་ད་ANC བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི་ལགས། ད་ནཱ་མཁས་དབང་གིས་གསུང་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འབྱུང་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མ་ས་གནས་འགོ་ཁྲིད་ དེ་ལས་ང་བཅས་རའི་རྫོང་ཁག་ནང་ལས་ང་བཅས་རའི་ཁས་ལེན་པ་ང་བཅས་རའི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་སྦེ་ག་ཅི་སྦེ་སླབ་པ་ཅིན་ཏེ་བཀའ་དྲིན་ཐོས་དྲན་ཟེར་མི་འདི་སོ་རྐྱངམ་ཅིག་གི་ཨིན་ལོ། ཤེས་རིག་རྐྱངམ་ཅིག་གི་ཨིན་ལོ། རིག་ནུས་རྐྱངམ་ཅིག་གི་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྟེ་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་འབད་དེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མང་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་ལས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡ་གནམ་མེད་ས་མེད་ལེགས་ཤོམ་མས་ཟེར་སླབ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལོ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེད་ལགས། ད་ཁྱོད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟན་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟ་འདོད་སྤྱོད་ཤེས་ཡོན་ཟེར་མི་འདི་གི་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ནཱ་ལས་ང་བཅས་ཀྱི་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ནཱ་ལས་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཙན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་ཙམ་ཅིག་མེན་མས། ད་ར་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI་སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི། དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་གནས་ཚུལ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་བཀོལ་སྤྱོད་ཐོས་དྲན་འདི་ག་དེ་སྦེ་སྒྲིང་སྒྲིང་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ར་གི་འགྱུར་བཅོས་ག་དེ་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ར་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཆ་སྦེ་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་སྤྱི་ལོ་2021་ནང་ལུ་སྦེ་ཁོང་གིས་བསྟན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་ཡང་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་སྤྱི་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནེ་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕརསཊ་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེཀ་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེཀ་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེ་རནམ་ད་ཨ་ནེ་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཨལ་ཁོང་ཁོང་ར་མི་ངོམ་ཁོང་ར་ལུ་ཏེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་ཏེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིཀ་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱིས་ཨ་ནི་ཡང་མ་དས་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་མོ་ར་ཧེ་མ་ལས་གཟུགས་མ་སྦོམ་མས་ས། ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཕྱདཔ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times high risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5kg ཨིན་པས་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེརེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་བཏང་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས་བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་ཟུར་ཁར་ཆ་བལྟ་བ་ཅིན་ག་ཏེ་ལས་བལྟ་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཡོད་རུང་ག་ར་ལུ་དཀའ་ངལ་ཅིག་འོང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རིས་དུས་ཚོད་ཚང་སོངམ་ལས་ད་རིས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུངས་གནང་མི་དེ་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་དཔྱད་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535 0138དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལུགས་འདི་འབྲུག་པའི་ཨ་ལུ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལུ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོག་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེཔ་ད་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོག་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ད་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོག་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་དཔྱད་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་22་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་453513823864། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲིད་འཛིན་དང་རྫོང་ཁག་གོ་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལུ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450་དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་བཙུགས་སའིན་ཨཔ་འབད་ནི་དོན་ལུ་DCDD་ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱོད་ཀྱིས་འདི་ཚུ་མཐོང་ཚུགས། ཨ་ནི་ཐོ་བཙུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱོད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD་དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3་ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་རྟགས་གུ་ཨེབ་གནང་། ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་ཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བསམ་རྩེ་གི་བླམ་གནས་བརྟན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་སྣུམ་འཁོར་ནང་འདྲེན་གྱི་བཀག་ཆ་འདི་གནངས་ཚེ་ལས་ཡངས་ཆག་བཏང་ནི་ཨིན་མས། དུས་ཅི་སྤྱི་ཟླ་དྲུག་པའི་ནང་ལུ་གོང་ཚད་ཡར་འཕར་གྱི་ཚད་གཞི་བརྒྱ་ཆ་2་དེ་ཅིག་མར་འབབ་མི་འདི་ལུ་དམའ་ཤོས་ཅིག་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་སྐྱེས་ལོ་52་ལང་མི་རིན་ཆེན་རྡོ་རྗེ་འདི་བསམ་རྩེ་གི་བླམ་གནས་བརྟན་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རིན་ཆེན་རྡོ་རྗེ་གིས་སྐྱེས་ལོ་9་ལས་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཏེ་ནང་པའི་གི་ཤེས་ཡོན་ཚུ་ཡང་སྤ་རོ་གསང་ཆེན་ཆོས་འཁོར་བཤད་གྲྭ་དང་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དོ་རུང་ཁོ་གིས་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་ལས་སྔོན་འགྲོ་ཚུ་ཞུ་ཡོདཔ་མ་ཚད་རྟ་མགོ་རྫོང་ཁག་ལུ་སྦེ་ལོ་གསུམ་ཕྱོགས་གསུམ་ཡང་ཚར་གསུམ་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་7་གྱི་རིང་ལྷ་རྫོང་བཀྲ་ཤིས་སྒང་དགོན་པའི་གི་དབུ་འཛིན་སྦེ་ཕྱག་ཞུ་ནུག། སི་མའིལ་ཨེ་ཤི་ཡ་ཟེར་འཛམ་གླིང་ནང་ལུ་གྲོགས་རམ་དང་ཕན་བདེ་གི་ལཱ་འབད་མི་ལས་སྡེ་དེ་གིས་ཁ་ཙ་སིང་ག་པོར་ལུ་སྦེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ལུ Smile Asia Philanthropic Visionary Awards ཟེར་མི་གཟེངས་བསྟོད་དེ་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་དེ་ཡང་སིང་ག་པོར་གྱི་ཕྱི་འབྲེལ་བློན་པོ་གིས་ཕུལ་ཡོདཔ་ཨིན་མས། དེ་སྦེ་མི་དབང་རྒྱལ་ཡུམ་མཆོག་ལུ་གཟེངས་བསྟོད་ཕུལ་མི་དེ་ཡང་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་བརྒྱུད་དེ་མི་སྡེ་ཚུའི་གནས་སྟངས་ཡར་དྲག་གཏང་ནི་ལུ་ཕྱག་ལཱ་གནང་ཡོད་མི་ལུ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་གིས་འབྲུག་ལུ་གསོ་བའི་ལས་རིམ་ཁག་དྲུག་འགོ་འདྲེན་འཐབ་ཡོདཔ་ད་དེ་གི་སྐབས་ལུ་ཨ་ལུ་514་ལུ་བརྟག་དཔྱད་ཚུ་འབད་དེ་231་ལུ་གཤག་བཅོས་ཚུ་འབད་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་གཟའ་ལྷགཔ་གི་ཚེ་མོང་ཀི་པོགསི་ཟེར་མི་ནད་གཞི་དེ་འཛམ་གླིང་ནང་ལུ་ཚབས་ཆེན་གྱི་ནད་གཞི་ཅིག་ཨིནམ་སྦེ་གསལ་བསྒྲགས་འབད་བའི་གི་ཤུལ་མ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ལུ་ནད་གཞི་དེ་གི་གནས་སྟངས་ཚུ་ལྟ་རྟོག་ལེགས་ཤོམ་སྦེ་ར་འབད་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ཕི་རི་ཀ་གི་ལུང་ཕྱོགས་ནང་ལས་ཐོན་མི་ནད་གཞི་དེ་ད་རེས་སུའི་ཌེན་དང་པ་ཀི་སི་ཐན་ལུ་ཡང་མཆེད་འགྱོ་སྟེ་འདུག་ཟེར་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ནད་གཞི་དེ་མི་15600་ལྷགཔ་ཅིག་ལུ་ཐོབ་སྟེ་ཡོདཔ་མ་ཚད་མི་500་ལྷགཔ་ཅིག་ལུ་ཤི་རྐྱེན་ཡང་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཨེམ་པོགསི་ཟེར་མི་ནད་གཞི་དེ་ཡང་མོང་ཀི་པོགསི་གི་ནད་འབུཔ་ལས་བརྟེན་ཏེ་ཐོབ་དོ་ཡོདཔ་ད་ནད་གཞི་དེ་གི་ནད་རྟགས་ཚུ་ཡང་སྤོ་རོ་དང་རྨ་ཚུ་ཐོན་ནི་དེ་ལས་ཚད་རིམས་བཟུམ་གྱི་རྟགས་མཚན་ཚུ་སྟོན་དོ་ཡོདཔ་ཨིན་མས། ཏེ་ནད་གཞི་དེ་ཡང་འུ་བཀལ་ནི་དང་ལུས་འབྲེལ་འབད་ནི་དེ་ལས་སེམས་ཅན་བརྒྱུད་དེ་དང་བཙོག་གྲིབ་ཞུགས་ཡོད་པའི་ཁབ་དེ་བཟུམ་སྦེ་ཨ་ལུ་ཆགས་མི་ཨམ་སྲུ་ཚུ་གིས་ཁོང་རའི་ཨ་ལུ་མ་སྐྱེས་ཚུ་ལུ་སྤེལ་དོ་ཡོདཔ་ཨིན་མས། ད་རེས་གསོ་བའི་ལྷན་ཁག་གིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་ནད་གཞི་དེ་རྒྱལ་ཁབ་ནང་ཐོན་པ་ཅིན་ཟེར་གྲ་སྒྲིག་ཚུ་འབད་བའི་བསྒང་ར་འདུག། དེ་གིས་སྦེ་ད་རེས་ལྷན་ཁག་དེ་གིས་གསོ་བའི་ལྟེ་བ་ག་ར་ནང་དེ་གི་ནང་ལས་ཡང་རྒྱལ་ཁབ་ནང་འཛུལ་སའི་ས་གོ་ཚུ་ནང་ལྟ་རྟོག་ཚུ་འབད་དགོཔ་སྦེ་སླབ་སྟེ་ཡོདཔ་མ་ཚད་ལྷན་ཁག་གི་སྙན་ཞུ་ཚུ་དུས་མཐུན་འབད་དགོཔ་སྦེ་ཡང་སླབ་ནུག། དེ་མ་ཚད་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་ཡང་འགྲུལ་པ་ཚུ་གི་ཁ་གསལ་ཚུ་ལེགས་ཤོམ་སྦེ་ལེན་དགོཔ་སྦེ་ཡང་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ད་རེས་ནད་གཞི་དེ་ལུང་ཕྱོགས་དེ་ནང་ཐོན་པའི་སྙན་ཞུ་ག་ནི་ཡང་མེདཔ་ལས་མི་ཚུ་ཚ་གྱང་ལང་དགོཔ་མེད་ཟེར་ཨིན་མས། ཨིན་རུང་མི་ཚུ་གིས་གསོ་བའི་ལྷན་ཁག་གི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཚུ་བརྒྱུད་དེ་ནད་གཞི་དེ་གི་སྐོར་ལས་དུས་མཐུན་གྱི་བརྡ་དོན་ཚུ་ལེན་དགོཔ་ཁག་ཆེ་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་སྤྱི་ལོ་2022་དང་23་གྱི་བར་ན་ནད་གཞི་དེ་རྒྱལ་ཁབ་100་ལྷགཔ་ཅིག་ནང་མི་འབུམ་མ་ལངམ་ཅིག་ལུ་ཐོབ་སྟེ་ཡོདཔ་མ་ཚད་མི་200་ལྷགཔ་ཅིག་ལུ་ཤི་རྐྱེན་ཡང་བྱུང་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་ལུ་ད་ས་དྲོ་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལུ་སྐྱེས་ལོ་32་ལང་མི་ཨམ་སྲུ་ཅིག་དང་ལོ་3་ལང་མི་མོ་གི་བུམོ་དེ་ས་བརྐོ་མི་འཕྲུལ་ཆས་ཨེགསི་ཀེ་ཝེ་ཊར་གྱིས་མནན་པའི་གི་ཤུལ་མ་གྱོངས་སོཔ་ཨིན་མས། ཏེ་རྐྱེན་ངན་དེ་ཡང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཉེ་འདབས་ལུ་ལམ་བཀལ་བཏོག་འགྱོ་ས་གི་ས་གོ་ནང་ལུ་བྱུང་ཡོདཔ་ད་དེ་སྒང་ཚེ་བརྟན་གཉེརཔ་དེ་ལམ་བཀལ་བཏོག་འགྱོ་བའི་སྒང་ཨིན་མས། དེ་ཡང་ཨའི་དང་བུམོ་ཆུང་དེ་མོ་ར་གི་བུ་དེ་སློབ་གྲྭ་ནང་བསྐྱལ་ཏེ་ཁྱིམ་ནང་ལོག་པའི་སྒང་ཨིན་མས། དེ་དང་གཅིག་ཁར་སྐྱེས་ལོ་18་ལང་མི་ས་བརྐོ་མི་འཕྲུལ་ཆས་བཏང་མི་དེ་ཞིབ་དཔྱད་འབད་ནི་གི་དོན་ལས་དོ་དམ་ནང་ལུ་བཞག་སྟེ་ཡོདཔ་ཨིན་མས། ཏེ་དེ་སྒང་ས་བརྐོ་མི་འཕྲུལ་ཆས་དེ་འདམ་དར་ལས་ཨ་མོ་ཆུ་ཁ་ཐུག་འགྱོ་བའི་སྒང་ཨིནམ་ད་རྐྱེན་ངན་དེ་ཡང་འཕྲུལ་ཆས་དེ་སྣང་མེད་ཀྱི་སྒོ་ལས་བཏང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་དེ་གནས་སྐབས་ཅིག་གི་དོན་ལས་ལོ་2་ཀྱི་རིང་བཀག་ཆ་འབད་བའི་གི་ཤུལ་མ་གནངས་ཚེ་ལས་ཡངས་ཆག་བཏང་ནི་སྦེ་ཐག་བཅད་དེ་འདུག། ཏེ་དངུལ་རྩིས་ལྷན་ཁག་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་གྲོས་ཐག་དེ་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དེ་ལེགས་ཤོམ་སྦེ་བསྐྱར་ཞིབ་འབད་བའི་གི་ཤུལ་མ་བཅད་དེ་ཡོདཔ་ཨིན་མས། སྣུམ་འཁོར་ནང་འདྲེན་བཀག་དམ་དེ་ཡངས་ཆག་བཏང་བའི་ཤུལ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་ནི་ཨིན་མི་དང་བསྟུན་གཞུང་གིས་ཐིམ་ཕུག་ཁྲོམ་སྡེ་གི་དོན་ལུ་སྣུམ་འཁོར་ཐོ་བཀོད་ཀྱི་ལམ་ལུགས་ཅིག་སོ་སོ་སྦེ་ར་ལག་ལེན་འཐབ་ནིའི་ལཱ་འགོ་འདུག། ཏེ་ཐོ་བཀོད་ཀྱི་ལམ་ལུགས་གསརཔ་དེ་གི་སྐོར་ལས་ཁ་གསལ་ཅིག་ག་ནི་ཡང་མེདཔ་ཨིན་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་ལམ་ལུགས་དེ་རྒྱལ་ས་ལུ་སྣུམ་འཁོར་གྱི་གྱངས་ཁ་ཚད་དང་ལྡནམ་སྦེ་བཟོ་ནིའི་དོན་ལུ་རྒྱལ་ཁབ་ཀྱི་ལུང་ཕྱོགས་གཞན་ཁར་ཡོད་མི་ལམ་ལུགས་ཚུ་དང་མ་འདྲཝ་སྦེ་འོང་ཟེར་ཨིན་མས། གཞུང་གིས་ལམ་ལུགས་དེ་གི་སྐོར་ལས་ཁ་གསལ་ཚུ་བཀོད་དེ་མེདཔ་ཨིན་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་འབད་བ་ཅིན་ལམ་ལུགས་གསརཔ་དེ་གུ་ལཱ་ཚུ་འབད་བའི་བསྒང་ཡོད་ཟེར་བཤད་ཅི། གནས་ཚུལ་གསར་བཏོན་ནང་ལམ་ལུགས་སོ་སོ་ཡོད་མི་དེ་གིས་ཁྲོམ་ཁ་ལུ་སྣུམ་འཁོར་བཅག་མ་ཚུགས་པའི་དཀའ་ངལ་དང་བཙོག་རླུང་དེ་ལས་གཞི་རྟེན་མཁོ་ཆས་ཚུ་གུ་བྱེམ་ཕོག་མི་གི་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་སྣུམ་འཁོར་ནང་འདྲེན་འདི་སྤྱི་ལོ་2022ཀྱི་སྤྱི་ཟླ་8པ་ལས་བཀག་དམ་འབད་དེ་ཡོདཔ་ད་དེ་ཡང་ཕྱི་དངུལ་གསོག་འཇོག་མར་ཕབ་འགྱོ་མ་བཅུག་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་སློབ་གྲྭ་གི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་དུས་ཅི་ལས་སློབ་རིམ་10པ་དང་12པའི་གི་དོན་ལུ་མོ་བཏབ་ཆོས་རྒྱུགས་ཀྱི་དྲི་ཤོག་བཟོ་ནི་གི་ལཱ་འགོ་ཚུ་འཕྲོ་མི་མཐུད་ནི་སྦེ་ཐག་བཅད་དེ་འདུག། ཏེ་ཚོགས་སྡེ་དེ་གིས་ཆོས་རྒྱུགས་ཀྱི་དྲི་བ་ཚུ་གཅིག་མཚུངས་ཡོདཔ་བཟོ་ནི་གི་དོན་ལས་ན་ཧིང་མོ་བཏབ་ཀྱི་ལས་འགུལ་ཅིག་སྦེ་དྲི་ཤོག་ཚུ་བཟོ་ནི་འགོ་བཙུགས་ནུག། ཚོགས་སྡེ་གིས་བཀོད་མི་ནང་ལུ་གྲོས་ཐག་དེ་ཡང་འགྲོ་སོང་གི་ཁེ་ཕན་དང་སློབ་ཕྲུག་ཚུ་གི་གྲུབ་འབྲས་ཚུ་བརྩིས་ཏེ་གནད་དོན་ཁག་མ་འདྲཝ་ཚུ་ལུ་གཞི་བཞག་སྟེ་བཅད་དེ་ཡོདཔ་ཨིན་མས། ཏེ་གྲོས་ཐག་དེ་སྦེ་བཅད་མི་དེ་ལུ་སློབ་དཔོན་ཚུ་གི་ཁ་ཐུག་ལས་བསམ་འཆར་འདྲ་མིན་སྣ་ཚོགས་ཚུ་བཤད་དེ་ཡོདཔ་ཨིན། སློབ་དཔོན་ལ་ལུ་ཅིག་གིས་སླབ་མིའི་ནང་མོ་བཏབ་ཆོས་རྒྱུགས་ཀྱི་དྲི་ཤོག་ཚུ་སློབ་གྲྭ་རང་རང་སོ་སོ་གིས་བཟོ་བཅུག་མི་དེ་གིས་སློབ་སྟོན་དང་གཞན་མི་ལཱ་འགོ་ཚུ་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་འགོ་འདྲེན་འཐབ་ཚུགས་པས་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་འབད་བ་ཅིན་དྲི་ཤོག་ཚུ་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཟོ་བ་ཅིན་སློབ་ཕྲུག་ཚུ་གིས་ལོ་འཁོར་ཆོས་རྒྱུགས་ནང་དྲི་བ་ཚུ་ག་བཟུམ་ཅིག་འོང་ནི་ཨིན་ན་ཚུ་ཧ་གོ་ཚུགས་པས་ཟེར་བཤད་ཅི། མོ་བཏབ་ཀྱི་ཆོས་རྒྱུགས་ཀྱི་དྲི་བ་འདི་ཡར་བིག་སི་གིས་བཀལ་ཚུགས་པ་ཅིན་ང་བཅས་སློབ་དཔོན་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་གོ། ཏེ་ང་བཅས་ར་གི་ཨ་ལུ་འདི་ལུ་རྒྱབ་སྐྱོར་བྱིན་ནི་འདི་ལུ་རྐྱངམ་ཅིག་བརྩོན་ཤུགས་བསྐྱེད་སྡོདཔ་ད་བཏུབ་པས་པ་ལགས། ཏེ་ང་བཅས་བསྒྱུར་བཅོས་མི་དགོ་ཟེར་སླབ་པ་ཅིན་ང་བཅས་དེ་ནང་ར་སྡོད་དོ་བཟུམ་ཅིག་མས་པ། ཨ་ནི་འབདཝ་ད་ལུ་ང་བཅས་ག་ར་འབད་རུང་བསྒྱུར་བཅོས་འོང་མི་འདི་ལུ་སེམས་དགའ་དགོཔ་ཅིག་འདུག། ཨིན་རུང་ཡང་བསྒྱུར་བཅོས་འདི་ག་དེ་སྦེ་བསྒྱུརཝ་ཨིན་ན་ག་ནམ་བསྒྱུར་ནི་ཨིན་ན་ཧིང་སངས་ས་སྦེ་དེ་ལས་མར་ལཱ་འབད་མི་འདི་ལུ་སྤུས་ཚད་སྦེ་བརྡ་སྤྲོད་འབད་ཚུགས་པ་ཅིན་བསྒྱུར་བཅོས་འདི་དགོ་པས་ཟེར་ཞུ་ནི་སྦེ་ཨིན། དུས་ཅི་ལས་ཏེ་རང་སོའི་སློབ་གྲྭ་ནང་བཟོ་དགོ་པའི་བཀའ་གནང་མི་གནམ་མེད་ས་མེད་ཕན་ཐོགས་ཅི་ཞུ་ནི་ལགས། ཏེ་མོ་བཏབ་ཆོས་རྒྱུགས་ཀྱི་དྲི་བ་ཚུ་རང་གི་སློབ་གྲྭ་གི་གནས་སྟངས་དང་འཁྲིལ་ཏེ་བཟོ། དེ་ལས་ཨ་ལུ་ཚུ་ལུ་སློབ་དཔོན་ཆ་ཁྱབ་ཀྱིས་སློབ་སྟོན་སྟོན་ཏེ་སྦེ་ག་ཅི་ག་ལྷོད་ཅི་ག། ཏེ་རྩ་གཞུང་འདི་ཚུ་སྟོན་ཏེ་ག་ཏེ་ལྷོད་ཅི་ག། ཏེ་ཨ་ནི་ཚུ་ཡང་ལེགས་ཤོམ་སྦེ་ར་ཧ་གོ། ཏེ་ཨ་ནཱ་དང་འཁྲིལ་ཏེ་སྦེ་དྲི་བ་ཚུ་བཟོ་འབདཝ་ད་ལུ་ཏེ་ང་བཅས་ཀྱི་སློབ་གྲྭ་ཁག་ལ་ལུ་ར་བཟོ་འབད་མི་འདི་བྱ་ཐབས་བདེ་ཏོག་ཏོ་ཅིག་མས་ཟེར་ཞུ་ནི། ཕན་པ་ཅིག་ང་རའི་ཁ་ཐུག་ལས་ག་ཅི་མཇལ་ཡི་ཟེར་བ་ཅིན་ཏེ་ད་ཨ་ནི་ཆོས་ཚན་གྱི་སློབ་དཔོན་འདི་ཚུ་ཨ་རྟག་འབད་བ་ཅིན་ཏེ་ཁོང་ར་གི་ཆོས་ཚན་གྱི་དྲི་བ་འདི་ཚུ་བཟོ་འབདཝ་ད་ལུ་ཏེ་དུས་ཚོད་ཧ་ལམ་ཅིག་འགྱོ་འོང་ལགས། ཨ་ནི་དུས་ཚོད་འདི་རྐྱངམ་ཅིག་ཏེ་ང་བཅས་ཀྱིས་ཁེ་ཕན་ཅིག་ཚོར་ཡི་ཟེར། ཏེ་ད་དཀའ་ངལ་འདི་ང་ད་ཅི་ཞུ་དོ་བཟུམ་སྦེ་དྲི་བ་ནང་ལུ་དུམ་གྲ་རེ་ནོར་བ་འདི་ཚུ་ཐོན། ཏེ་ཨ་ནི་བཟུམ་འབདཝ་ད་ལུ་ཨ་ཙི་ཙི་ཏེ་ང་བཅས་ནཱ་ཆོས་རྒྱུགས་ལེགས་ཤོམ་སྦེ་ཕུལ་ནི་གི་དོན་ལུ་ཨ་ཙི་ཙི་བར་ཆད་དེ་སྦེ་བྱུང་ཡི་ཟེར་ཞུ་ནི་ལགས། སྲིད་བྱུས་འབད་རུང་ལམ་ལུགས་འབད་རུང་ག་ཅི་ར་བསྒྱུར་བཅོས་འབད་དེ་འབད་རུང་ར་ཞིབ་འཚོལ་འབད་ཞིནམ་ལས་སྦེ་ཏེ་ད་ལས་ཕར་ད་ལམ་ལུགས་འདི་ཚུ་དེ་སྦེ་བཟོ་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཆོས་རྒྱུགས་ལྟ་རྟོག་འགོ་དཔོན་ངོ་ཚབ་དང་འཁྲིལཝ་ད་དྲི་ཤོག་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཟོ་བའི་སྐབས་ཚོགས་སྡེ་དང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་དྲི་ཤོག་ཚུ་ཚོགས་སྡེ་གིས་མི་བཟོ་ནི་སྦེ་ཐག་བཅད་ཡི་ཟེར་ཨིན་མས། དེ་ཡང་བདག་སྐྱོང་དང་དངུལ་འབྲེལ་དེ་ལས་དུས་ཚོད་དང་མི་སྟོབས་ལ་སོགས་པའི་སྟབས་མ་བདེཝ་ཐོན་ཡི་ཟེར་བཤད་ཅི། དེ་མ་ཚད་མོ་བཏབ་ཆོས་རྒྱུགས་ལས་བརྟེན་སློབ་ཕྲུག་ཚུ་ལུ་ལོ་འཁོར་ཆོས་རྒྱུགས་ཀྱི་གྲུབ་འབྲས་ཚུ་ལུ་ཁེ་ཕན་དེ་ཅིག་ར་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཀེམ་བྲིཇ་བོརཌ་ཟེར་མི་རྒྱལ་སྤྱིའི་ཆོས་རྒྱུགས་བཀོད་ཚོགས་ཀྱིས་ཡང་གནད་དོན་འདི་ཅོག་ར་འཐདཔ་སྦེ་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ནངས་པའི་གནས་སྟངས་ནང་ལུ་མི་མང་ཞབས་ཏོག་ཚུ་བྱིན་ནི་གི་དོན་ལས་ཡོངས་འབྲེལ་རྒྱུན་ལམ་འདི་ཁག་ཆེ་ཤོས་ཅིག་ཨིན་རུང་རྒྱལ་ཁབ་ཀྱི་ས་གནས་མཐའ་ཟུར་ལ་ལུ་ཅིག་ནང་ལུ་རྒྱུན་ལམ་ལེགས་ཤོམ་མེད་པའི་དཀའ་ངལ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་དར་དཀར་ན་རྫོང་ཁག་དར་དཀར་ན་ཀ་ན་རྒེད་འོག་བ་ཚ་རྣམ་རྒྱལ་སྒང་སྤྱི་འོག་འདི་ཨིན་མས། ཏེ་སྤྱི་འོག་འདི་རྒེད་འོག་ལྟེ་བ་ལས་ཐག་རིང་ས་ཅིག་ཁར་ལུ་ཆགས་ཏེ་ཡོདཔ་ལས་ད་རེས་སྤྱི་འོག་འདི་ནང་ལུ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གི་རྒྱུན་ལམ་ལེགས་ཤོམ་སྦེ་བདའ་མི་ཟུན་དོ་ཡོདཔ་ཨིན་མས། སྤྱི་འོག་འདི་ནང་བཀྲ་ཤིས་བརྒྱུད་འཕྲིན་གྱི་བརྒྱུད་ལམ་འདི་མ་པ་ལས་ར་བདའ་མི་ཟུན་དོ་ཡོདཔ་མ་ཚད་འབྲུག་བརྒྱུད་འཕྲིན་གྱི་བརྒྱུད་ལམ་ཡང་བློ་གཏད་ཚུགསཔ་ཅིག་མེདཔ་ཨིན་མས། ད་རེས་མི་མང་ཤོས་ཅིག་གིས་ར་འབྲུག་བརྒྱུད་འཕྲིན་གྱི་སིམ་ཚུ་ལག་ལེན་འཐབ་དོ་ཡོདཔ་ད་ཁོང་ཆ་ཁྱབ་ཀྱིས་བརྒྱུད་ལམ་ལེགས་ཤོམ་སྦེ་བདའ་ཟུན་ནི་གི་དོན་ལས་ས་གོ་གཅིག་ལས་གཅིག་བརྒྱུད་དེ་འགྱོ་དགོཔ་ཐོན་ཏེ་འདུག། ཏེ་མི་ཚུ་གིས་སླབ་མིའི་ནང་ཡོངས་འབྲེལ་གྱི་བརྒྱུད་ལམ་ལེགས་ཤོམ་ཡོད་པ་ཅིན་གཞུང་གི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ནི་ནང་ཕན་ཐོགས་ནི་མས་ཟེར་ཨིན་མས། སྤྱི་འོག་འདི་ཡང་རྒེད་འོག་ལྟེ་བ་ལས་ཀི་ལོ་མི་ཊར་120དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ལུ་གཡུས་ཁ་ལུ་ཕན་མི་ཐོགས་པས་ལགས། ཏེ་བཀྲ་ཤིས་ཀྱི་ནེཊ་ཝརཀ་འདི་གིས། ཏེ་འདི་ནང་ལས་བི་མོ་བཱའིལ་འདི་ཡང་ཁྲེ་ཁྲེ་ཅིག་ཀོལ་གྱི་ཐད་ཁར་འདི་བདའ་ཟུན་མས་ལགས། ཀོལ་གྱི་ཐད་ཁར་འདི་ག་དེ་སྦེ་ཨིན་རུང་ཅིག་ད་འགྱོ་བཏུབ་པས་ལགས། དེ་འབདཝ་ད་ནེཊ་དང་ཨ་ནི་ཚུ་གི་དོན་ལུ་འདི་ང་བཅས་ནཱ་ཀི་ལི་ཡར་འདི་མ་པ་ལས་མི་ཐོན་མས་ལགས། ས་གོ་ལ་ལུ་ཅིག་ཧེ་མ་ལས་བི་ བི་གི་ནེཊ་ཝརཀ་འདི་མ་པ་ལས་བདའ་མ་ཟུན། ས་གོ་འབད་བ་ཅིན་ག་དེ་འབད་རུང་ཏེ་ནཱ་གི་གནས་སྐབས་ཀྱི་ཐོག་ལས་སྦེ་ཏེ་ད་ཨ་ནཱ་ལུ་འབདན་ཁྱབ་ཚུགསཔ་ཅིག་ར་ནཱ་བུ་ཚུ་གིས་དེ་སྦེ་ནེཊ་ཝརཀ་ཅིག་ཏེ་བཟོ་གནང་ཟེར་ལགས། ཏེ་ང་ར་གིས་དེ་སྦེ་ཞུ་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཁོང་ར་གིས་བཟོ་ཚར་སྦེ་ཏེ་ཁོང་ར་གིས་ནེཊ་ཝརཀ་བཏང་འབདཝ་ད་ལུ་ད་འདི་ནང་ལུ་ད་ལྟོ་ཡང་ད་ཧེ་མ་བི་མོ་བཱའིལ་འདི་ཏེ་ནེཊ་ཝརཀ་ཨ་ནི་བདའ་མ་ཟུན་ས་གོ་ནང་འདི་ཏེ་བཀྲ་ཤིས་ཀྱི་བཙུགས་རུང་ར་དེ་སྦེ་ར་ཡོད་ཟེར་ཞུ་ནི་ལགས། འགྲུལ་འཕྲིན་གྱི་ཐོག་ཁར་སྦེ་ལག་ལེན་འཐབ་དགོ་པས་ཞུ་དེ་བ་ལགས། ག་ར་ཊེགསི་འདི་ཚུ་ག་ར་བཏབ་དགོ། ད་འགྲུལ་འཕྲིན་ནང་ལས་སྦེ་ཨེམ་བོབ་ཀྱི་ཐོག་ཁར་སྦེ་བཏབ་དགོཔ་ཐོནམ་ད་ལུ་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་སྦེ་སླབ་པ་ཅིན་ནཱ་ལས་ཨོན་ལའིན་རྐྱབ་དགོ་པས། དེ་ལས་ནེཊ་བདའ་མ་ཟུན་པས། དེ་ལས་ང་བཅས་ཕར་འགྱོ་གེ་ཟེར་ག་རི་རི་ཛརབ་རྐྱབ་དགོ་པས། ཨ་ནི་འབདཝ་ད་ལུ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོན་ཏེ་ལགས་ང་བཅས་ནཱ་གི་ཁ་ལུ། དེ་དང་གཅིག་ཁར་དར་དཀར་དཔལ་ལ་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་སྤྱི་འོག་འདི་ནང་ན་ཧིང་འགྲུལ་འཕྲིན་བརྒྱུད་ལམ་གྱི་ཀཝ་ཅིག་ཧོང་ཡི་ཟེར་ཨིན་མས། ཨིན་རུང་ཀཝ་འདི་གིས་སྤྱི་འོག་འདི་གི་མི་སེར་ཚུ་ལུ་ཕན་ཐོགས་མ་ཚུགས་པས་ཟེར་བཤད་ཅི། དེ་གིས་སྦེ་བརྒྱུད་ལམ་ཡར་དྲག་བཏང་ནི་གི་དོན་ལས་འཕྲུལ་ཆས་ཐེབས་བཙུགས་ནི་གི་ལཱ་འགོ་ཡོདཔ་སྦེ་ཨིན་མས། དེ་བཟུམ་སྦེ་དར་དཀར་དཔལ་ལ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་ནང་ལས་ཡང་འགོ་དཔོན་ཅིག་གིས་བཤད་མི་ནང་ས་གནས་ཀྱི་མི་ཚུ་གིས་ཁོང་རའི་ཡིག་ཚང་ནང་འོང་སྟེ་གནད་དོན་འདི་གི་སྐོར་ལས་བཤད་དེ་ཡོདཔ་སྦེ་ཨིན་མས། དེ་གིས་སྦེ་ཁོང་གི་ཁ་ཐུག་ལས་མི་ཚུ་ལུ་ཉོགས་བཤད་ཚུ་གཞུང་འབྲེལ་དུ་བཀོད་དགོ་ནི་དང་ཡང་ཅིན་རྒེད་འོག་བདག་སྐྱོང་བརྒྱུད་དེ་གྲོས་འཆར་བཀོད་དགོ་པས་སླབ་ཡོད་རུང་ད་ལྟོ་ཚུན་ག་ནི་ཡང་མ་ལྷོད་ཟེར་བཤད་ཅི། ཏེ་གཞུང་འབྲེལ་གྱི་ཉོགས་བཤད་ལྷོད་པའི་ཤུལ་མ་ཡིག་ཚང་གི་ཧོངས་ལས་སྤྱི་འོག་འདི་ནང་འགྱོ་སྟེ་སྟབས་མ་བདེཝ་ཚུ་སེལ་ནི་གི་རྩིས་རྐྱབ་འོང་ཟེར་ཨིན་མས། ད་རེས་སྤྱི་འོག་འདི་ནང་ཁྱིམ་གུང་པ་108་དང་མི་རློབས་600་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དྲུག་པ་དང་ཕྱདཔ་ད་དུས་ཅི་སྤྱི་ཟླ་དྲུག་པའི་ནང་ལུ་གོང་ཚད་ཡར་འཕར་གྱི་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་བརྒྱ་ཆ་4་མ་ལངམ་ཅིག་འབད་ས་ལས་དུས་ཅི་བརྒྱ་ཆ་2་མ་ལངམ་ཅིག་ལུ་མར་ཕབ་སོང་སྟེ་འདུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་བཀོད་མི་ནང་ལུ་དེ་སྦེ་མར་ཕབ་འགྱོ་མི་དེ་ཡང་གཙོ་བོ་ར་རྒྱུ་འགྲུལ་དང་དུད་ཁྱིམ་དེ་ལས་སྐྱེལ་འདྲེན་དང་ཤེས་རིག་ཚུ་བརྩིས་ཏེ་གནད་དོན་ཁག་ཚུ་ནང་ལུ་འགྲོ་སོང་མར་ཕབ་འགྱོ་མི་དེ་གིས་ཨིན་ཟེར་བཤད་ཅི། ཨིན་རུང་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་དེ་སྦེ་མར་ཕབ་འགྱོ་མི་དེ་གིས་མ་འོངས་པའི་ནང་ལུ་དཔལ་འབྱོར་ལུ་ཕྱེངམ་ཕོག་ནི་གི་ཉེན་ཁ་ཡོདཔ་ཨིན་མས། ན་ཧིང་སྤྱི་ཟླ་དྲུག་པའི་ནང་བཟའ་འཐུང་གི་ཐད་ཁར་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་5་མ་ལངམ་ཅིག་འབད་ས་ལས་དུས་ཅི་བརྒྱ་ཆ་2་ལྷགཔ་ཅིག་ལུ་མར་ཕབ་སོང་སྟེ་འདུག། དེ་ཡང་གཙོ་བོ་ར་བཟའ་ཆས་དང་ཆང་རིགས་མེན་པའི་ཐོན་སྐྱེད་ཚུ་ལུ་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་བཟུམ་སྦེ་བཟའ་འཐུང་མེན་པའི་ཐོན་སྐྱེད་ཚུ་ཡང་གོང་ཚད་ཡར་སེང་གི་ཚད་གཞི་དེ་ན་ཧིང་བརྒྱ་ཆ་3་ལྷགཔ་ཅིག་འབད་ས་ལས་དུས་ཅི་བརྒྱ་ཆ་2་དེ་ཅིག་ལུ་མར་ཕབ་སོང་སྟེ་འདུག། དེ་ཡང་གཙོ་བོ་ར་རྒྱུ་འགྲུལ་དང་དུད་ཁྱིམ་དེ་ལས་ལམ་སེལ་དང་ཤེས་རིག་དེ་བཟུམ་སྦེ་སྐྱེལ་འདྲེན་དང་ནང་ཆས་ཚུ་ནང་མར་ཕབ་འགྱོ་མི་དེ་གིས་ཨིན་མས། ཨིན་རུང་དཔལ་འབྱོར་མཁས་མཆོག་ཚུ་དང་འཁྲིལཝ་ད་གོང་ཚད་ཡར་འཕར་གྱི་ཚད་གཞི་དེ་འཕྲོ་མཐུད་དེ་ར་ཕབ་འགྱོ་བ་ཅིན་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་རྟགས་མཚན་ལེགས་ཤོམ་ཅིག་མེན་ཟེར་བཤད་ཅི། ད་རུང་མཁས་མཆོག་ཚུ་གིས་བཤད་མི་ནང་ད་རེས་རྒྱལ་ཁབ་ནང་གོང་ཚད་ཡར་འཕར་གྱི་ཚད་གཞི་མར་ཕབ་འགྱོ་མི་གི་ཐད་ཁར་ཚ་གྱང་ལང་དགོཔ་ཅིག་ཨིན་རུང་རྣམ་རྟོག་ལང་དགོཔ་མེད་ཟེར་ཨིན་མས། ཨིན་རུང་ཚད་གཞི་དེ་བརྒྱ་ཆ་3་གྱི་འོག་ཏུ་འབབ་བཅུག་ནི་མི་འོང་ཟེར་བཤད་ཅི། ཏེ་སྤྱི་ལོ་2024་ལོའི་དངུལ་འབྲེལ་སྒྲིག་གཞི་གི་རྩིས་ཐོ་དང་འཁྲིལཝ་ད་རྒྱལ་གཞུང་དངུལ་ལས་དབང་འཛིན་གྱིས་དུས་ཅི་དང་སང་ཕོད་ཀྱི་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་ཕྱེད་དང་ལྔ་སྦེ་ཕོ་ཚོད་དཔག་སྟེ་འདུག། དེ་དང་གཅིག་ཁར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་དུས་ཅི་སྤྱི་ཟླ་དྲུག་པ་ལས་འགོ་བཙུགས་ཏེ་གོང་ཚད་ཡར་འཕར་གྱི་སྙན་ཞུ་དེ་རྒྱལ་ས་དང་དབུས་ཕྱོགས་དེ་ལས་ཤར་ཕྱོགས་དང་ནུབ་ཕྱོགས་ལུང་ཕྱོགས་ཚུ་གི་དོན་ལས་སོ་སོ་སྦེ་ར་བཏོན་ནི་ཨིན་མས། དེ་ར་ཨ་ནི་ང་བཅས་ཀྱི་གནས་ཐོག་ལག་ལེན་འཐབ་མི་འདི་ཚུ་གིས་ཞུ་བ་བཟུམ་ཅིག་མས་པ་ལགས། ག་དེམ་ཅིག་སྦེ་ཨ་ནི་སྦེ་ལུང་ཕྱོགས་ནང་སྦེ་རྒྱལ་སྤྱི་ནང་རྐྱངམ་ཅིག་མེན་པར་རྒྱལ་ཡོངས་ཀྱི་ནང་རྐྱངམ་ཅིག་མེན་པར་ལུང་ཕྱོགས་ནང་སྦེ་འབད་ཚུགས་པ་ཅིན་ང་བཅས་ཀྱི་གོང་ཚད་འདི་ག་དེ་སྦེ་ཨ་ནི་ཡར་སེང་ཡང་ཅིན་མར་ཕབ་འགྱོ་དོ་ག་ཨ་ནི་འདི་ཚུ་ལེགས་ཤོམ་སྦེ་ཨ་ཙི་ཧིང་སངས་ས་སྦེ་ཧ་གོ་ནི་མས་ཟེར། ཨ་ནི་འབད་ནི་འདི་གིས་གཙོ་བོ་འདི་ར་ཨ་ནི་ཟེར་ཞུ་ནི། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྙན་ཞུ་ཚུ་ལུང་ཕྱོགས་སོ་སོ་སྦེ་བཏོན་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགྲོ་སོང་དང་གོང་ཚད་ཡར་འཕར་ཚུ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་ཐད་ཁར་ཧ་གོ་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་སེང་གེ་རྒེད་འོག་གི་མི་སེར་ཚུ་བ་ལ་སྟོང་དང་སྟོང་རོང་ཆུ་ཚུ་གུ་ལས་ཟམ་ཚུ་མེདཔ་ལས་གནམ་བྱཱར་ཨ་རྟག་ར་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་དེ་ཡང་ཆར་ཆུ་འབད་བའི་སྐབས་ལུ་རོང་ཆུ་ཚུ་འདྲེས་མི་ལུ་བརྟེན་ཏེ་ཨིན་མས། མི་ཚུ་གིས་སླབ་མི་ནང་ལུ་ཟམ་ཅིག་ཡོད་པ་ཅིན་ཕར་ཚུར་འགྱོ་ནི་ནང་ལུ་སྟབས་བདེ་ནི་ཨིནམ་མ་ཚད་སོ་ནམ་གྱི་ཐོན་སྐྱེད་ཚུ་ཡང་བཙོང་ཚུགས་ནི་མས་ཟེར་བཤད་ཅི། ཏེ་མི་ཚུ་གིས་ཟམ་རྐྱབ་ནི་དེ་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱིས་རྐྱབ་བྱིན་པའི་གི་རེ་བ་བསྐྱེད་དེ་འདུག། ལོ་ངོ་དག་པ་ཅིག་གི་རིང་ལུ་སེང་གེ་རྒེད་འོག་གི་མི་སེར་ཚུ་བ་ལ་ཀྲུང་དང་ཀྲུང་ཆུ་གཉིས་འདྲེས་པའི་སྐབས་ཕར་ཚུར་འགྱོ་མ་ཚུགས་པར་ལཱ་ཁག་བཏང་སྡོད་ནུག། त पुल चाहिएको छ सर, पुल पनि चाहिएको छ। ང་བཅས་ནཱ་ལུ་ཟམ་ཚུ་བཟོ་དགོ་པའི་ཁར་འཁོར་ལམ་ཡང་ག་ར་བཅོ་ཁ་རྐྱབ་དགོཔ་འདུག། ཏེ་ལམ་འདི་ལས་བརྟེན་སྟབས་མ་བདེཝ་ལེ་ཤ་ར་ཐོནམ་མས། ཆརཔ་རྐྱབ་པའི་སྐབས་རོང་ཆུ་རྙིངམ་འདི་བརྒལ་འགྱོ་མི་ཚུགས་པས། ཏེ་འཁོར་ལམ་འདི་ཡང་རྩི་ནག་བཏང་ཚུགས་པ་ཅིན་ཕན་ཐོགས་ནི་མས། एउटा धोयम भएको खोला छ, त्यसले रोक्छ। སེང་གེ་རྒཔོ་གིས་སླབ་མི་ནང་གནད་དོན་འདི་གི་ཐད་ལུ་རྒེད་འོག་གི་ཁ་ཐུག་ལས་འབད་ཐབས་གཞན་མིན་འདུག་ཟེར་ཨིན་མས། ང་བཅས་རྒེད་འོག་གི་མ་དངུལ་གནང་སྦྱིན་གྱི་མ་དངུལ་ནང་ལས་འབད་བ་ཅིན་ཏེ་ང་བཅས་དེ་སྦེ་ཟམ་འདི་ཚུ་རྐྱབ་ཚུགས་པའི་གི་ཏེ་གནང་སྦྱིན་གྱི་མ་དངུལ་འདི་ཚུ་ང་བཅས་ནང་ལུ་མེད་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཧོངས་ལས་བདག་སྐྱོང་གི་ཧོངས་ལས་ཏེ་ང་བཅས་ཀྱིས་སེལ་ཐབས་འདི་ཏེ་ཆུ་འདི་ཚུ་ཨ་ཙི་ཅིག་ཏེ་ཁ་བཏོག་བཏང་སྟེ་ག་རི་ཐལཝ་ཅིག་བཟོ་ནི་རྐྱངམ་ཅིག་མ་གཏོགས་དེ་འབད་ནི་མ་ཟམ་རྐྱབ་ནི་འདི་ཚུ་འདི་ཏེ་ང་བཅས་ལུ་ཏེ་མ་དངུལ་འདི་ཚུ་ཡང་མེད་ཟེར། རྒེད་འོག་བདག་སྐྱོང་གིས་ཟམ་རྐྱབ་ནི་གི་དོན་ལས་ལོ་ལྔའི་འཆར་གཞི་13པའི་ནང་གྲོས་འཆར་བཙུགས་ཡོད་རུང་ད་ལྟོ་ཆ་འཇོག་གནང་ག་མེན་ན་ཏན་ཏན་སྦེ་མི་ཤེསཔ་ཨིན་མས། ཏེ་གཡུས་ཁའི་མི་ཚུ་གིས་འབད་བ་ཅིན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ལས་འགུལ་འགོ་བཙུགསཔ་དང་འབྲེལ་ཁོང་གི་རྒེད་འོག་ནང་ལུ་ཡང་ཟམ་རྐྱབ་མི་བྱིན་ག་མནོ་བའི་རེ་ཆེ་བསྐྱེད་དེ་འདུག། ད་ང་བཅས་ནཱ་སེང་གེ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཨ་ནི་བཟུམ་མའིནཌ་ཕུལ་སི་ཊི་ཟེར་འོངམ་ད་ལུ་སྨོ་ལགས། མི་སེར་འདི་ཚུ་ལུ་ཏེ་མ་པ་ཕན་སྦོམ་སྦེ་ར་ཐོན་ནི་མས་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ང་བཅས་ར་ཨ་ནི་ནང་ལུ་གཅིག་འདི་དཀའ་ངལ་འདི་ག་ཅི་ཟེར་བ་ཅིན་ང་བཅས་ར་ཕར་དང་ཚུར་འབདཝ་ད་ལམ་དང་ཨ་ནི་འདི་ཚུ་ཨ་ཙི་ར་དཀའ་ངལ་ཨིན། ཨ་ནི་འདི་ཚུ་དེ་ལས་གཙོ་གཙོ་འདི་ང་བཅས་ཕར་བ་ལ་དྲུང་གི་ལམ་ནང་ལུ་འདི་ཟམ་ཅིག་མེད་པ་ལགས། ཨ་ནི་འབད་ནི་འདི་གིས་གནམ་བྱཱར་ཆུ་སྦོམ་ཐོན་འབདཝ་ད་ནཱ་ལས་ང་བཅས་ཀྱི་མཐུན་རྐྱེན་འདི་ཚུ་ཐོན་འབདཝ་ད་ལུ་ཏེ་ཕར་དང་ཚུར་འབག་ནི་ནང་ལུ་ཨ་ནི་ཨ་ཙི་དཀའ་ངལ་ཐོནམ་མས་ཟེར་ཞུ་ནི་ལགས། གནམ་བྱཱར་ཆརཔ་ཤུགས་རྐྱབ་ཨ་ནི་བཟུམ་འབདཝ་ད་ད་ག་རི་འདི་ཚུ་ཕར་ལས་འོང་མི་འདི་ཕར་ར་བཀག་བཞག། དེ་ལས་ནཱ་ལས་འགྱོ་མི་འདི་ནཱ་བཀག་བཞག་སྦེ་དེ་ལས་ཐ་ན་ང་བཅས་ཀྱི་ཨ་ནི་མི་སེར་འདི་ཚུ་གི་ཨ་ནི་བཱས་ར་འགྱོ་མི་ཚུགས་ལགས། མེ་ག་སི་ཊི་ཨ་ནི་ཆགས་པ་ཅིན་ཏེ་ཨ་ནི་བཟུམ་ཅིག་ཟམ་ཅིག་ཨ་ནི་བཟུམ་འབད་བ་ཅིན་ང་བཅས་དཀའ་ངལ་སེལ་ཚུགས་ནི་མས་ལགས། ཏེ་གསར་སྤང་རྫོང་ཁག་བདག་སྐྱོང་ལས་ཀི་ལོ་མི་ཊར་13དེ་ཅིག་གི་ས་ཁར་ཆགས་ཏེ་ཡོད་མི་སེང་གེ་རྒེད་འོག་ནང་ཁྱིམ་གུང་པ་300དེ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་གི་སྤྱི་ཚོགས་ཀྱིས་ད་རེས་སྐྱེས་ལོ་37ལང་མི་པེ་ཏོང་ཏཱན་འདི་བློན་ཆེན་སྦེ་བཙག་འཐུ་འབད་ཡོདཔ་ད་མོ་ར་རྒྱལ་ཁབ་འདི་ནང་ལུ་བློན་ཆེན་གཞོནམ་ཅིག་ཨིན་མས། ཏེ་མོ་ར་ཧེ་མ་གི་བློན་ཆེན་སྲེ་ཐ་ཐ་ཝི་སིན་འདི་ཉིནམ་གཉིས་ཀྱི་ཧེ་མ་དྲང་ཁྲིམས་ལྟེ་བ་གིས་བློན་ཆེན་གྱི་གོ་གནས་ལས་བཏོན་བཏང་བའི་གི་ཤུལ་མ་ཚོགས་རྒྱན་བཙུགས་ཏེ་སྦེ་བཙག་འཐུ་འབད་ནུག། ད་རེས་པེ་ཏོང་ཏཱན་འདི་ཐའི་ལེནཌ་ལུ་ཨམ་སྲུ་བློན་ཆེན་གཉིས་པ་ཨིན་མས། ཐའི་ཝན་གྱི་ཁྲོམ་ཚོགས་ཝུ་ཨན་ལིན་ལུ་ད་རེས་ཤུགས་ཚད་མེག་ནི་ཊིའུཌ་6ལྷགཔ་ཅིག་འབད་མི་ཅིག་ས་ཡོམ་ཅིག་རྐྱབ་ཡོད་རུང་ས་ཡོམ་དེ་ལས་བརྟེན་ཏེ་གནོད་སྐྱོན་ཚུ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་ཁྲོམ་ཚོགས་དེ་ནང་ལུ་དུས་ཅི་སྤྱི་ཟླ་4པའི་ནང་ཡང་ས་ཡོམ་ཅིག་རྐྱབ་ཡོདཔ་ཨིན་མས། དེ་སྒང་མི་900ལྷགཔ་ཅིག་ལུ་རྨ་སྐྱོན་བྱུང་ཡོདཔ་མ་ཚད་མི་དགུ་ལུ་ཡང་ཤི་རྐྱེན་བྱུང་ནུག། གནས་ཚུལ་ཞུ་ཚརཝ་ད་ཕྱེད་ཀ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ད་རེས་བསམ་རྩེ་གི་བླམ་གནས་བརྟན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་གྱི་བཀག་ཆ་དེ་གནངས་ཚེ་ལས་ཡངས་ཆག་བཏང་ནི་ཨིན་མས། དུས་ཅི་སྤྱི་ཟླ་དྲུག་པའི་ནང་ལུ་གོང་ཚད་ཡར་འཕར་གྱི་ཚད་གཞི་བརྒྱ་ཆ་2དེ་ཅིག་ལུ་བབས་མི་དེ་དམའ་ཤོས་ཅིག་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་7པའི་ཚེས་13གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་དགའ་སྟོན་རྟེན་འབྲེལ་རྩི་ནི་དང་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཨ་ལུ་གསར་སྐྱེས་ཕྱིར་བཏོན་ནི་དང་རྩེད་འགྲན་འབད་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་སྨན་འཐུང་ནི་དང་འགྱོ་ནི་དེ་ལས་བྱབས་ཁྲུས་ལ་སོགས་པའི་གི་ཁྲུས་ཀྱི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་རྩི་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་སྨན་འཐུང་ནི་དང་འགྱོ་ནི་དེ་ལས་བྱབས་ཁྲུས་ལ་སོགས་པའི་ཁྲུས་ཀྱི་ལཱ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་རྒྱལ་རབས་ཅན་གྱི་དུས་སྟོན་ཐེངས་78པ་བརྩི་སྲུང་ཞུ་ཡི་གི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུཝ་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདུན་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་78པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་SD་འབྲུག་ཤར་ཕྱོགས་ཧྥེ་རོ་སི་ལི་ཀོན་སྒེར་སྡེ་ཚད་འཛིན་གྱི་བཟའ་ཚང་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་སྨོན་ལམ་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་78པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེད་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། གཞན་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་དེ་སྔར་ལས་ལྷག་སྦེ་དམ་དམ་དང་རྩ་བརྟན་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་འཚེ་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཡི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་གི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་འཚེ་མེད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་རྩ་ཅན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་ལས་སྡེ་ཚུ་གིས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་འཚེ་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལུགས་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱེད་རའི་ཨ་ལུ་ལོ་3ལས་ཡར་ཆད་ དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་ལྟག་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་ལྟག་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ལྟག་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་ལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། གནམ་གཤིས་འགྱུར་བའི་དཀའ་ངལ་ཚུ་ཡར་སེང་འགྱོ་བའི་དུས་ཚོད་ནང་སོ་ནམ་གྱི་ལཱ་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཡོད། རྒྱལ་ཁབ་ནང་ལུ་གནམ་གཤིས་ཀྱི་རྐྱེན་ངན་ལས་བརྟེན་ཞིང་ཆུ་མངམ་སྦེ་དགོ་པའི་ལོ་ཐོག་བྱཱ་བཟུམ་ཚུ་གིས་མ་དོ་བར་ལོ་ཐོག་གཞན་གྱི་ཐོན་ཤུགས་ཚུ་ཡང་མར་ཕབ་འགྱོ་སྟེ་ཡོད། སྔོན་མ་དང་མ་འདྲ་བའི་ཆུ་རྐ་ཚུ་སྐམ་ཁྱེགས་ཚུ་ཞུ་མི་འདི་གིས་འཕྲལ་འཕྲལ་ར་ས་རུད་དང་ཆུ་རུད་ཐོན་ནི་རྒྱུ་རྐྱེན་འབད་དེ་ཡོདཔ་ཨིན། རྒྱལ་ཁབ་ནང་ལུ་མི་རློབས་བརྒྱ་ཆ་ལས་50་ལྷགཔ་ཅིག་སོ་ནམ་གྱི་ལཱ་ལུ་བརྟེན་དོ་ཡོད་མི་དང་འབྲེལ་གནམ་གཤིས་འགྱུར་བའི་བྱེམ་ཚུ་རྒྱ་ཆེ་དྲགས་སྦེ་ཐོན་ཏེ་ཡོད། དེ་མ་ཚད་ཚད་ལས་བརྒལ་བའི་བསིལ་དྲོད་དང་གནོད་འབུབ་དེ་ལས་ནད་གཞི་གསརཔ་ཐོན་ནི་ཚུ་དཀའ་ངལ་ཐེབས་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དང་སྔོ་ལྗང་གནམ་གཤིས་མ་དངུལ་གྱི་མཉམ་འབྲེལ་ཐོག་ལས་གནོད་ཉེན་ཚུ་མར་ཕབ་འབད་ཐབས་ལུ་རབ་དང་རིམ་པ་སྦེ་འབད་བརྩོན་འབད་དེ་ཡོདཔ་ཨིན། ང་བཅས་སྔོ་ལྗང་གནམ་གཤིས་མ་དངུལ་རྒྱབ་སྐྱོར་གྱི་ཐོག་ལས་ལས་འགུལ་གྱི་དམིགས་ཡུལ་གཙོ་བོ་གནམ་གཤིས་འགྱུར་བའི་གདོང་ལེན་ལུ་སོ་ནམ་ལག་ལེན་ས་གཞི་འཛིན་སྐྱོང་བརྟན་ཏོག་ཏོ་བཟོ་ནི་ཞིང་ཆུ་བཟོ་སྐྲུན་འབད་ནི་གཞུང་ལམ་དང་སོ་ནམ་ཞིང་ལམ་བརྟན་ཏོག་ཏོ་བཟོ་སྟེ་མི་སེར་ཚོང་འབྲེལ་ཡར་རྒྱས་བཏང་ནི་དེ་ལས་གནམ་གཤིས་བརྡ་སྟོན་དང་གྲོས་བསྟུན་གྱི་ཞབས་ཏོག་ཚུ་ཕུལ་ནི་ཚུ་ཨིན། ད་ཨ་ནི་ལཱ་ཁག་ཡོད་སྨོ། འཆར་གཞི་བརྩམ་ད་ལུ་ཨ་ནི་འདི་འཆར་གཞི་འདི་རྐྱབ་ད་ལུ་མི་སེར་དང་འབྲེལ་བ་འཐབ་སྟེ་རྐྱབ་དགོ་ཟེར་མི་འདི་ང་བཅས་ནཱ་འོང་མི་དོན་དག་གཙོ་བོ་ར་ཨ་ནི། བརྡ་དོན་གྱི་ལས་རིམ་དང་སྦྱོང་བརྡར་ཚུ་གི་ཐོག་ལས་མི་སེར་སོ་ནམ་པ་ཚུ་དང་ས་གནས་ཀྱི་འགོ་དཔོན་དེ་ལས་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་ལྕོགས་གྲུབ་ཡར་དྲག་བཟོ་བའི་ལས་སྣ་ཚུ་འབད་དེ་ཡོདཔ་ཨིན། སོ་ནམ་གྱི་གོང་འཕེལ་གཏང་དགོ་པ་ཅིན་འདི་གནམ་གཤིས་དང་འདི་ནང་ནི་གི་ཚ་དྲོད་འདི་གནམ་མེད་ས་མེད་ཁག་ཆེཝ་སྦེ་ལས་བརྟེན་ཏེ་འདི་དང་འདྲ་བའི་གནམ་གཤིས་དང་འབྲེལ་བའི་གི་བརྡ་དོན་ཚུ་འདི་ནང་འདི་ཉིད་ལས་སོ་ནམ་ལྷན་ཁག་དང་ཏེ་ས་གནས་གཞུང་ ཏེ་མང་སུ་ཅིག་ར་ང་བཅས་ཀྱིས་སོ་ནམ་གྱི་ལཱ་འབད་མི་མི་ཚུ་ལུ་རྩིས་འགོ་དང་ག་དེ་སྦེ་སྤྲོད་ནི་ཨིན་ན་ཏེ་ལཱ་ཚུ་ང་བཅས་ཀྱིས་འབད་དོ་ཟེར་ཞུ་ནི། ད་ལྟོ་ལས་འགུལ་གྱི་ནང་ལུ་ང་བཅས་ཡང་ལྟེ་བ་འདི་ཡང་བཅའ་མར་གཏོགས་ཏེ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་འདི་ཚ་དྲོད་ཡར་འཕར་འགྱོཝ་ད་ལུ་ཏེ་ཚ་དྲོད་དང་བསྟུན་པའི་གི་བརྡ་དོན་དང་འདི་ཞབས་ཏོག་ཚུ་ག་དེ་སྦེ་ཕུལ་ནི་ཨིན་ན་ཏེ་གཙོ་བོ་ར་མང་ཤོས་ཅིག་ར་ང་བཅས་ཀྱིས་ཨ་ནཱ་ལུ་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། འདས་པའི་ལོ་ངོ་ཚུ་ནང་ལོ་ཐོག་འཛུགས་སྐྱོང་ཐབས་ཐང་ཚུ་འགྱུར་བཅོས་འགྱོ་སྟེ་ཡོད། རྒྱལ་ཁབ་འདི་གིས་གནམ་གཤིས་འགྱུར་བའི་རྐྱེན་ངན་ཚུ་མེདཔ་བཟོ་ནི་རྩ་འགེངས་ཏེ་ར་ཡོད་རུང་ཉེན་ཁ་ཆེ་སའི་ས་གོ་ཚུ་ནང་དེ་བ་ལྷག་པའི་དཀའ་ངལ་ཚུ་གིས་རྒྱུ་རྐྱེན་འབད་དེ་ག་ནི་བ་ཉེན་ཁ་ཆེ་དྲགས་ཅིག་ལུ་འགྱུར་ཏེ་ཡོད། ལོ་ཐོག་འདི་ཚུ་ལུ་གནམ་གཤིས་ཀྱི་གནས་ཉེན་ཡར་འཕར་འགྱོ་བའི་དུས་སུ་བཟའ་འཐུང་ཉེན་སྲུང་བཟོ་ནི་འདི་རྒྱལ་སྤྱིའི་ནང་ལུ་ར་གདོང་ལེན་གཙོ་བོ་ཅིག་ཆགས་ཏེ་ཡོདཔ་ལས་བརྟེན་སོ་ནམ་གྱི་མི་སྡེ་ཚུ་གདོང་ལེན་ཅན་ཅིག་བཟོ་ནིའི་ལྷན་ཐབས་ལུ་ནད་མ་འོངམ་ལས་རིམ་གྲོ་དང་ཆུ་མ་འོངམ་ལས་ཟམ་ཟེར་སླབ་དོ་བཟུམ་སྦེ་འགོ་དང་འགོ་ལས་ར་ལས་སྣ་ཚུ་འབད་དགོཔ་ཐོན་ཏེ་ཡོད། དེ་འབདཝ་ལས་ཉེན་ཁ་ཅན་གྱི་དུས་ཚོད་འདི་བཟུམ་ཅིག་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དང་སྔོ་ལྗང་གནམ་གཤིས་མ་དངུལ་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ལས་སྡེ་འདི་ཚུ་གིས་འབད་འཛུགས་འབད་དེ་ཡོདཔ་ཨིན། རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་19ཁྱབ་སྤེལ་འགྱོ་བའི་ཉེན་ཁ་ཅན་གྱི་དུས་ཚོད་ནང་གནམ་གཤིས་ཀྱི་གདོང་ལེན་དང་སོ་ནམ་ལས་སྡེ་ལུ་གལ་ཆེ་བའི་བསྒྱུར་བཅོས་འབད་ནི་གི་ལས་འགུལ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་འཛིན་སྐྱོང་ཐོག་ལས་སྔོ་ལྗང་གནམ་གཤིས་མ་དངུལ་གྱིས་ལག་ལེན་འཐབ་སྟེ་ཡོདཔ་ཨིན། ཏེ་འབྲུག་གི་སོ་ནམ་ལམ་ལུགས་ཀྱི་དཀའ་ངལ་དང་གདོང་ལེན་ཆེ་ཤོས་ཚུ་སེལ་ཐབས་ལུ་དམིགས་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ལས་འགུལ་འདི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་4མ་ལངམ་ཅིག་མ་དངུལ་གྱི་རྒྱབ་སྐྱོར་གནང་སྟེ་ཡོད། ལས་འགུལ་འདི་གི་ཐོག་ལས་ང་བཅས་ར་འབྲུག་རྒྱལ་ཁབ་ཀྱི་སོ་ནམ་གྱི་སྡེ་ཕྲན་ལུ་གདོང་ལེན་དང་ལྡན་པའི་ལྷན་ཐབས་ཀྱི་ཐུན་མོང་མ་ཡིན་པའི་གོ་སྐབས་ཚུ་བཟོ་ནི་དང་མཐུན་འགྱུར་དང་ལྡན་པའི་སོ་ནམ་ལག་ལེན་ཚུ་ཡར་དྲག་བཏང་ནི། ཚན་རིག་གི་ཉམས་མྱོང་ལྷན་ཐབས་འབད་ནི། གནམ་གཤིས་ཀྱི་ཤེས་ཡོན་ལས་འཆར་ཚུ་ལས་གཙུག་སྡེ་གི་ལྕོགས་གྲུབ་བཟོ་ནི་དང་ཉེ་བར་མཁོ་བའི་ཅ་ཆས་དང་ལྕོགས་གྲུབ་ཡར་དྲག་བཏང་ཚུགས་ནི་ཨིན་མས། ལས་འགུལ་འདི་གིས་རྒྱལ་ཁབ་འདི་ནང་གནམ་གཤིས་གདོང་ལེན་དང་ལྡན་པའི་ལས་སྣ་ཚུ་འཕྲོ་མཐུད་དེ་ར་འབད་ཚུགསཔ་བཟོ་ནི་ཨིནམ་མ་ཚད་རྒྱལ་སྤྱིའི་ཡུན་བརྟན་གོང་འཕེལ་དམིགས་ཡུལ་ཚུ་ཡང་འགྲུབ་ནི་ཨིན་མས། UNDP is working with the royal government to upscale adaptive farming practices. They include land management techniques, climate resilient irrigation systems, early warning and weather forecasting capabilities, and knowledge and technology transfer. Ensuring food security in the face of climate change is one of the major challenges facing Bhutan. And this enormous challenge calls for swift and proactive actions to withstand climate-induced shocks and effective transition to sustainable and smart farming. Informed by the pressing constraints in the Bhutanese farming system, our partnership with the royal government puts smallholder farmers at the center in our efforts to enhance capacity to better adapt to climate change impacts. The project provides a unique opportunity for Bhutan to leverage climate resilient agriculture in driving national food system transformation and also to accelerate the attainment of sustainable development goals. འབྲུག་གཞུང་གི་སྐབས་ཐོག་གི་ཡུན་བརྟན་གོང་འཕེལ་དམིགས་ཡུལ་གྱི་འཆར་གཞི་དང་གནམ་གཤིས་འགྱུར་བའི་རྐྱེན་གྱིས་ཉེན་ཚབས་ཆེ་བའི་གནད་དོན་གཙོ་བོ་བཟུང་སྟེ་ལས་འགུལ་འདི་གིས་དར་དཀར་ན་དང་སྤུ་ན་ཁ་ཀྲོང་གསར་རྩི་རང་ས་སྦང་བསམ་རྩེ་དབང་འདུས་ཕོ་བྲང་དང་གཞལམ་སྒང་ཚུ་བརྩིས་ཏེ་རྫོང་ཁག་བརྒྱད་ངོས་འཛིན་འབད་དེ་ཡོདཔ་ཨིན། ལས་འགུལ་འདི་གིས་ཞིང་ཆུང་པ་ཚུ་གིས་ས་གཞི་ཉམས་གསོ་དང་ལེགས་བཅོས་འབད་ནི། གནམ་གཤིས་གདོང་ལེན་དང་ལྡན་པའི་ཞིང་ཆུ་གི་དབྱེ་བ་ཡར་དྲག་བཏང་ནི། ས་གནས་དང་མཐུན་པའི་ལོ་ཐོག་འཛུགས་སྐྱོང་འཐབ་བཅུག་ནི། གནམ་གཤིས་གདོང་ལེན་དང་ལྡན་པའི་འཁོར་ལམ་རྐྱབ་ནི་ཚུ་ལུ་དམིགས་གཏད་བསྐྱེདཔ་ཨིན་མས། དེ་ཡང་ལས་འགུལ་འདི་གིས་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་མི་རློབས་119གདོང་ལེན་ཅན་ཅིག་བཟོ་ཐབས་ལུ་དམིགས་ཏེ་ཨིནམ་ད་རྒྱལ་ཁབ་ནང་གི་མཐའ་ཟུར་ས་གནས་ཚུ་ནང་སྡོད་མི་བརྒྱ་ཆ་ལས་འབད་བ་ཅིན་46ལྷགཔ་ཅིག་ཨིན་མས། ནད་ཡམས་ཀྱིས་སྦེ་ངེས་པ་མེད་པའི་གནས་སྟངས་ནང་འབྲུག་གཞུང་གིས་གཙོ་བོ་ར་ཉེན་ཁ་ཅན་གྱི་ས་གོ་ཚུ་ནང་ལཱ་གཡོག་མེད་པར་ལུས་མི་ཚུ་དང་ལཱ་གཡོག་གི་གོ་སྐབས་བཟོ་ནི་ལུ་དམིགས་ཏེ་དཔལ་འབྱོར་ལྷན་ཐབས་འཆར་གཞི་གི་གྲོས་འཆར་བཀོད་དེ་ཡོད། ལས་འཆར་འདི་ཚུ་དང་འཁྲིལ་སྔོ་ལྗང་གནམ་གཤིས་མ་དངུལ་ལས་འགུལ་གྱི་འགོ་འདྲེན་འོག་གི་ལཱ་ཚུ་ཡང་དུས་ཐོག་ལུ་འབད་ཚུགས་ཏེ་ཡོདཔ་ཨིན། ང་བཅས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་བ་ཅིན་ཏེ་ཞིབ་འཚོལ་སྣ་ཚོགས་ཀྱི་ལས་རིམ་འདི་ཚུ་བརྩམས་ཏེ་ཐབས་ཤེས་དང་ཐབས་ལམ་འདི་ཚུ་བཏོན། ལས་རིམ་འདི་ནང་ལུ་ཏེ་ང་བཅས་ཀྱི་གནམ་གཤིས་འགྱུར་བ་ལུ་ཏེ་དཀའ་ངལ་སེལ་ཐབས་ཀྱི་དོན་ལས་སྦེ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་མི་གིརིན་ཧའུསི་འདི་ཚུ་ཨ་ནི་འདི་ཚུ་ང་བཅས་ཀྱིས་བཀྲམ་སྤེལ་འབད། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ཆར་ཆུ་འདི་ཚུ་ལུ་མ་འབབ། ཆར་ཆུ་དཀོན། ཏེ་ཆར་ཆུ་མ་དགོ་པའི་གི་དུས་ཚོད་ལུ་ཆརཔ་ལེ་ཤ་སྦེ་རྐྱབ་སྦེ་འབད་ནི་གི་ཨ་ནི་གི་དཀའ་ངལ་སེལ་ཐབས་ཀྱི་དོན་ལས་སྦེ་ཏེ་ང་བཅས་ཀྱིས་ཆུ་གཡོར་འདི་ཚུ་སེལ་ཏེ་ས་གཞི་འཛིན་སྐྱོང་འདི་གནམ་མེད་ས་མེད་གལ་ཆེ་ནི་ཨིན་མས། ཨ་ནི་དཀའ་ངལ་སེལ་ནི་གི་དོན་ལས་སྦེ་ཏེ་ས་གཞི་འཛིན་སྐྱོང་གི་ལས་རིམ་ཅིག་བརྩམས་ཏེ་ཡོད་ཟེར་ཞུ་ནི་ལགས། ལས་འགུལ་འདི་སོ་ནམ་ས་ཁོངས་ནང་ལུ་ཕྱག་ལཱ་གནང་མི་འགོ་དཔོན་ཚུ་གིས་བརྟག་ཞིབ་གནད་བསྡུས་དང་གྲོས་བསྟུན་ཞལ་འཛོམས་ཚོགས་གཞི་ནང་འགོ་བཙུགས་ཏེ་ཡོདཔ་ད་དེ་ཡང་སོ་ནམ་འཆར་གཞི་དང་ལས་རིམ་ཚུ་དང་འཁྲིལ་གནམ་གཤིས་དང་བསིལ་དྲོད་ཀྱི་གནས་སྟངས་ཚུ་མཐུན་འབྲེལ་བཟོ་ནིའི་དོན་ལུ་ཨིན་པས། སོ་ནམ་ས་ཁོངས་ནང་ལུ་ཕྱག་ལཱ་གནང་མི་འགོ་དཔོན་ཚུ་ལུ་ཡང་གནམ་གཤིས་གདོང་ལེན་དང་ལྡན་པའི་འཆར་གཞི་དང་ཞིང་ཆུ་ཡི་དབྱེ་བ་ཡི་བཟོ་བཀོད་ཀྱི་ལྕོགས་གྲུབ་ཡར་དྲག་བཏང་སྟེ་ཡོད། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ས་གི་སྤུས་ཚད་དེ་ཉམས་འགྱོཝ་སྦེ། དེ་བཟུམ་སྦེ་ར་ས་གནས་ཀྱི་འགོ་དཔོན་དང་སོ་ནམ་རྒྱ་སྐྱེད་འགོ་དཔོན་དེ་ལས་མི་སེར་སོ་ནམ་པ་ཚུ་ལུ་གནམ་གཤིས་གདོང་ལེན་དང་ལྡན་པའི་སོ་ནམ་གྱི་ལཱ་འབད་ཐངས་དང་སྦྱོང་བརྡར་ཚུ་བྱིན་ཏེ་ཡོདཔ་ཨིན། རྒྱལ་ཁབ་ནང་ལུ་ས་ཡི་ཆགས་ཚུལ་གྱི་གདོང་ལེན་ཚུ་ལས་བརྟེན་བཟའ་ཆས་འབད་བཏུབ་པའི་ས་ཆ་ཡོངས་བསྡོམས་ལས་བརྒྱ་ཆ་2.5ཙམ་ཅིག་ར་ཨིན་པས། དེ་འབད་ནི་དེ་གིས་སྤུས་ཚད་ཅན་གྱི་ས་གཞི་འཛིན་སྐྱོང་གི་ལག་ལེན་ཚུ་འགན་ལེན་ཅན་ཅིག་སྦེ་ཐོན་ཏེ་ཡོད། ད་རེས་ནངས་པ་མཐའ་ཟུར་གྱི་ས་གནས་མང་ཤོས་ཅིག་ནང་ལས་མི་སེར་སོ་ནམ་པ་ཚུ་ཁྲོམ་ཚུ་ནང་གནས་བཅའ་སྟེ་ཡོདཔ་ཨིན། དེ་འབད་ནི་དེ་གིས་འདས་པའི་ལོ་ཚུ་ནང་གུང་སྟོང་གི་ཚད་གཞི་འདི་ཚུ་ཡང་ཡར་འཕར་འགྱོ་སྟེ་འདུག། ས་གནས་ལ་ལུ་ཅིག་ནང་མི་སེར་སོ་ནམ་པ་ཚུ་གཙོ་བོ་ར་ས་རུད་ཚུ་ལས་བརྟེན་སོ་ནམ་གྱི་ལཱ་འབད་མ་བཏུབ་ཆགས་ཏེ་ཡོདཔ་ལས་སོ་ནམ་གྱི་ལཱ་ཚུ་ཡང་བཀོ་བཞག་སྟེ་ཡོད། ཨིན་རུང་སྔོ་ལྗང་གནམ་གཤིས་མ་དངུལ་གྱི་ས་གཞི་ཉམས་གསོ་གི་ལས་འགུལ་ཚུ་འགོ་བཙུགས་པའི་ཤུལ་ལས་ས་གཞི་མང་རབས་ཅིག་ར་བཟའ་ཆས་འབད་བཏུབ་བཟོ་སྟེ་ཡོད། ད་སྐམ་གཞི་འདི་དེ་སྦེ་སྤང་སྦེ་ལུས་དགོ་མི་འདི་ད་ཧེ་མ་ལས་ར་ད་རྡོ་རུག་འདི་ཚུ་ད་ལས་གྱེན་འདི་ཚུ་ཟགས་ད་ཨིན་ནི་འདི་གིས་ད་ཨ་ནི་བཟུམ་ནང་ད་དཀའ་ངལ་སྦོམ་ར་འདུག་པ་ལགས། ད་ཅི་ང་བཅས་ནཱ་འབྲུག་རྒྱལ་ཁབ་ལུ་ས་གི་འཛིན་སྐྱོང་གི་ལས་རིམ་འདི་འགོ་བཙུགས་ཞིནམ་ད་ང་བཅས་ཀྱི་ས་རྒྱས་པ་འདི་ཚུ་ག་ར་ཐང་ཅིག་ད་ལས་ཨིན་ཏེ་འདི་ནང་ལུ་ང་བཅས་ཀྱི་ནང་གསེས་མི་སེར་འདི་ཚུ་གིས་འདི་ནང་ལུ་ཏེ་རང་ས་གི་ཨ་ཚིག་དང་ཏེ་ས་འདི་ཚུ་བཙུགས་འབད་བ་ལས་ཏེ་ཁོང་ལུ་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། ང་བཅས་ས་གཞི་འཛིན་སྐྱོང་གི་ཁ་ཐུག་ལས་ཨ་དམ་འདི་ཚུ་ཅིག་ཡང་བཟུམ་འབདཝ་ད་ང་བཅས་ཨམ་སྲུ་ཚུ་ལུ་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས་སར། ཨམ་སྲུ་འདི་ཚུ་གིས་ཡང་ང་བཅས་ར་ལཱ་འདི་ཚུ་ང་བཅས་ར་གི་ཏོག་ཙེ་འདི་ཚུ་བཀོ་ལེན་མི་ཡང་འཚོལ་མི་དགོ་པས་ལགས། ད་ནཱ་ལས་ཕར་འདི་རང་གིས་ཡང་མར་ལས་འགྱོ་པའུ་ཊི་ལར་འདི་ཚུ་ཨམ་སྲུ་གིས་བཏང་ཚུགས་མི་འདུག་པ་ལགས། ཨ་ནི་འདི་ཚུ་ཉོ་སྦེ་རང་གིས་ཡང་འབད་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ཡང་གལ་ཆེ་བའི་ཆ་རྐྱེན་ཚུ་བཞེས་ཏེ་འབྲེལ་ཡོད་ཀྱི་ལས་སྡེ་ཁག་དང་ཁོང་མི་སེར་སོ་ནམ་པ་ཚུ་ལུ་ཡུན་བརྟན་ས་གཞི་འཛིན་སྐྱོང་གི་སྦྱོང་བརྡར་ཚུ་བྱིན་ཏེ་རྒྱབ་སྐྱོར་ཚུ་འབད་དེ་ཡོདཔ་ཨིན། ང་བཅས་སྔོ་ལྗང་གནམ་གཤིས་མ་དངུལ་ཟེར་ཏེ་ཨིང་སྐད་ནང་འབད་བ་ཅིན་Green Climate Fund ཟེར་དེ་སྦེ་སླབ་ཨིན་མས། ཏེ་ཨ་ནི་ལས་ཏེ་ང་བཅས་ར་འབྲུག་གཞུང་ལུ་ཏེ་འབྲུག་གཞུང་གིས་སྦེ་ཏེ་མ་དངུལ་གྲོགས་རམ་ཐོབ་སྟེ་འདུག། ཏེ་ཨ་ནི་གི་མ་དངུལ་གྱི་ཐོག་ལས་སྦེ་ཏེ་ད་རེས་ང་བཅས་རྫོང་ཁག་བརྒྱད་ཀྱི་ནང་ལུ་ཡུན་བརྟན་ས་གཞི་འཛིན་སྐྱོང་གི་ཏེ་ལཱ་འདི་ཚུ་ད་ལྟོ་འབད་ནི་གི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འགོ་བཙུགསཔ་དང་གཅིག་ཁར་ལུ་ད་རུང་ལས་འགུལ་གྱི་ཆིངས་ཡིག་དང་ལས་འགུལ་གྱི་ཀི་དེབ་དང་འཁྲིལ་བ་ཅིན་ཏེ་ང་བཅས་རྫོང་ཁག་རེ་རེ་ནང་ལུ་ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཏེ་འཆར་གཞི་གི་ཀི་དེབ་ཅིག་ཏེ་རེ་རེ་བཟོ་དགོཔ་སྦེ་འདུག། ཏེ་ལས་འགུལ་གྱི་རྫོང་ཁག་དྲུག་གི་ཏེ་རྒེད་འོག་རྒྱ་སྐྱེད་འགོ་དཔོན་དང་དེ་ལས་ཏེ་སོ་ནམ་འགོ་དཔོན་ལས་རོགསཔ་ཏེ་ཁོང་ལུ་སྦེ་ཏེ་ག་དེ་སྦེ་འབད་ནི་ན་ཏེ་འཆར་གཞི་ག་དེ་སྦེ་བརྩམ་ནི་ན་ཨ་ནི་ཚུ་གི་སྐོར་ལས་སྦྱོང་བརྡར་བཟུམ་ཅིག་དང་ཏེ་གོ་བརྡ་གི་ལས་རིམ་བཟུམ་ཅིག་སྦེ་དེ་ལས་གཞན་མི་ཉམས་མྱོང་འདི་ཚུ་ཐོབ་ཐོབ་ག་ཅི་ར་ཡོད་ག་ད་འདི་ཚུ་ཁོང་ར་ནང་དོ་རྒེད་འོག་དང་རྫོང་ཁག་ནང་དོ་བརྗེ་སོར་འབད་ནི་གི་ཁར་ལུ་དེ་ལས་འདི་ཚུ་བསྡུ་སྒྲིག་ལེགས་ཤོམ་སྦེ་འབད་འབད་ཞིནམ་ལས་ཏེ་ང་བཅས་ར་ང་བཅས་ལུ་ཏེ་འདི་ཚུ་ཤེས་དགོཔ་འདི་ཁག་ཆེ། འདི་གུ་གཞི་བཞག་སྟེ་སྦེ་ཏེ་ད་ནི་འགོ་འདྲེན་འཐབ་སྟེ། དེ་ལས་ལས་འགུལ་འདི་གིས་སྦེ་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་ནང་ལུ་རྩྭ་ཡི་གད་སྙིགས་དང་རྡོ་ཡི་གད་སྙིགས་དེ་ལས་ས་ཡི་གད་སྙིགས་ཀྱི་ཐབས་ལམ་ཚུ་ལས་ས་གཞི་གོང་འཕེལ་གྱི་ལཱ་ཚུ་འབད་དེ་ཡོདཔ་ཨིན། ད་ལྟོ་ཚུན་ཚོད་ཀྱི་རིང་ལུ་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་ནང་ལུ་ཁོངས་གུང་པ་ཧ་ལམ་1000དེ་ཅིག་ལུ་ཁེ་ཕན་ཐོབ་པའི་ས་གཞི་ཨེ་ཀར་ཧ་ལམ་600དེ་ཅིག་ཉམས་གསོ་འབད་དེ་ཡོདཔ་ཨིན། དེ་བཟུམ་སྦེ་ར་ལས་འགུལ་འདི་གིས་གཞན་ཡང་གཡུས་སྒོ་12ཀྱི་ནང་ས་གཞི་འཛིན་སྐྱོང་གི་ལག་ལེན་ཚུ་ཡར་དྲག་གཏང་ནི་འགོ་འདྲེན་འཐབ་སྟེ་ཡོད། ད་ངེ་གི་ཨ་ཊི་ཅར་ཅིག་ནང་འབད་བ་ཅིན་ཀེ་བ་བཙུགས་ཡི། དེ་ལས་སེམས་ཅུམ་བཙུགས་ཡི། ཨེ་མ་འདི་ཚུ་བཙུགས་ཡི། དེ་ལས་ཨ་ནི་སྦེ་འབད་འབདཝ་ད་ཧེ་མ་འབད་བ་ཅིན་ཏེ་ལུད་བླུག་རུང་ཡང་ཏེ་ཆུ་བླུག་རུང་པུ་ར་མར་ལས་མར་བཞེར་འགྱོ། ཏེ་ནང་ས་སྡོད་ར་མི་བཏུབ་ལགས། ཏེ་ད་རེས་འདི་སྟབས་བདེ་ཏོག་ཏོ་འདུག་ཞུ་གེ་ལགས། ད་ག་ཟེར་བ་ཅིན་ལུད་ཅིག་བླུག་ཆུ་ཅིག་བཏབ་རུང་འདི་ནང་ར་ཆགས་སྡོད་མས་པ་ལགས། ད་ཨ་ནི་འབད་ནི་འདི་གིས་ད་ཐོན་ཤུགས་ཡང་ལེགས་ཤོམ་འོང་ནི་མས་ཟེར། ད་ལྟོ་དོན་འདི་མ་འདུག། དེ་འབད་རུང་ད་ཧེ་མ་ཅིག་ད་ལྟོ་ལེགས་ཤོམ་འོང་ནི་མས་ཟེར་རེ་བ་དེ་སྦེ་བསྐྱེད་དེ་ཡོད་ཟེར་ཞུ་དོ་ལགས། ད་ཧེ་མ་འབད་བ་ཅིན་ད་ཁོང་གིས་ཨ་ནི་ཨ་རི་ཡང་སྒམ་ར་མེད་ཟེར་ཞུ་ནི་ལགས། ང་བཅས་ནཱ་མོན་པ་ཨ་ནི་ཝང་གླིང་གི་མི་སེར་འདི་ཚུ་ལུ་ལགས། ཏེ་ད་རེས་འབདཝ་ད་ཨ་རི་འདི་ཚུ་ཡང་རྒྱ་སྐྱེད་སྦེ་ཨ་རི་མངམ་བཟོ། དེ་ལས་སྐམ་ཞིང་འདི་ཚུ་ཡང་ཧེ་མ་འདི་ད་ཁོང་ལུ་ཐལ་བ་སྦེ་བཞག་སྟེ་གིས་སྡོད་ཡི་ཟེར་ཞུ་ནི་ལགས། ཁོང་ལུ་ང་བཅས་ཀྱིས་ད་གདམ་ཁ་རྐྱབ་སྟེ་གིས་སྦེ་འབད་མི་འདི་ལགས། ད་ཨ་ཙི་ཙི་ཁོང་མཐའ་ཟུར་སྦེ་ལུས། དེ་ལས་ཨ་ཙི་ཙི་ད་ལེགས་ཤོམ་སྦེ་ཁོང་ལུ་ད་ང་བཅས་ཀྱིས་ཏེ་ཁོང་ལུ་བདེ་ཏོག་ཏོ་བཟོ་སྟེ་གིས་སྦེ་ད་ལོ་ཐོག་འདི་ཚུ་བཏབ་ནི་ཧེ་མ་བ་ཆེཝ་སྦེ་ད་ག་ནི་བ་བདེ་ཏོག་ཏོ་ག་ནི་བ་ལོ་ཐོག་ལེགས་ཤོམ་སྦེ་འོང་ནི་གི་དོན་ལས་ལགས་ང་བཅས་ཀྱིས་ས་གོ་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཡི་ཟེར་ཞུ་ནི་ལགས། ཆུ་ཡི་རྐ་སྐམ་འགྱོ་ནི་དང་ས་རུད་ཀྱིས་ཆུ་ཡུར་ཆགས་ད་ནི་དེ་ལས་ཆུ་སིམ་སྟེ་མེདཔ་འགྱོ་མི་དེ་གིས་ལོ་ཐོག་འཛུགས་སྐྱོང་གི་ལཱ་འབད་མི་སོ་ནམ་པ་ཚུ་ལུ་བྱེམ་ཤུགས་སྦེ་ཕོག་སྟེ་ཡོད། ཏེ་ད་རེས་ཀྱི་ཏེ་གནམ་གཤིས་འགྱུར་ལྡོག་གི་ལས་འགུལ་འདི་འགོ་མ་བཙུགས་པའི་ཧེ་མ་ཏེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ཨིན། ཏེ་ད་ཕར་བཀའ་འགྱུར་སྒང་རྒྱ་སྤྱི་འོགམ་ནང་ལས་ནཱ་ལྷོད་ལྷོད་ཀྱི་ཏེ་ནི་ལམ་ཕྱེད་ཏེ་ཕར་ལས་ཚུར་བལྟ་དགོ་ཡོད་ལགས། དེ་ལས་ཏེ་ནེ་ལོག་ཕར་ལྟ་ལུ་འབད་དགོ་ལས་ཆུ་རུད་ཕར་གཡུས་ཁར་ལྷོད་འབད་དགོ་ལས་ཏེ་གནམ་སོབ་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་རྐ་གུ་ལས་ཐོན་མི་གི་ཆུ་འདི་ཕར་ལྷོད་མི་ཚུགས་ལགས། ཆུ་གི་གཡུར་བ་བདའ་སྟེ་གིས་སྦེ་ཏེ་སིམ་འགྱོ་སྦེ་སྦེ་ཏེ་བརྒྱ་ཆ་ལས་ཡོདཔ་ཅིག་60 70དེ་ཅིག་ཏེ་གཡུར་བ་བདའ་ད་ར་སིམ་འགྱོ་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ལས་འགུལ་འདི་གིས་HDPE་པའིཔ་ཟེར་ཆུ་ཡི་གནོན་ཤུགས་ལུ་ཚད་ཐུབ་པའི་ཆུ་དུང་ཚུ་ལག་ལེན་འཐབ་སྟེ་གནམ་གཤིས་གནོད་ཉེན་བཀག་ཐབས་དང་བཟོ་བཀོད་ཀྱི་ཆུ་ཡུར་ལས་འཆར་36ནང་ཟད་འགྲོ་བཏང་མི་བསྒང་ཨིན་མས། ད་ཚུན་གྱི་རིང་ལུ་རིང་ཚད་ཀི་ལོ་མི་ཊར་55དེ་ཅིག་གི་ཆུ་ཡུར་རྐྱབ་ནིའི་ལས་འཆར་བརྒྱད་འགོ་བཙུགས་ཏེ་ཡོདཔ་ཨིན། ཆུ་ཡུར་ལས་འཆར་གྱི་ལས་འགུལ་ཆེ་ཤོས་ར་གཞལམ་སྒང་ཁོམ་ཤར་དང་དབང་འདུས་ཕོ་བྲང་ཕང་ཡུལ་ལུ་རྐྱབ་ནི་སྦེ་ཡོདཔ་ཨིན་མས། ང་བཅས་ཀྱིས་ད་ལྟོ་སྒང་མཇུག་གཡུར་བ་གི་རིང་ཐུང་འདི་ལས་ཞུ་བ་ཅིན་ཡོདཔ་ཅིག་ཀི་ལོ་མི་ཊར་15མ་ལངམ་ཅིག་ཨིན་ལགས། ཕར་མཇུག་ལུ་ལྷོདཔ་ད་ལུ། ཏེ་ཨིན་དེ་འབད་རུང་ཡང་ད་དུས་ཅི་ང་བཅས་ཐོབ་མི་གི་མ་དངུལ་འདི་གིས་ཡོདཔ་ཅིག་ཀི་ལོ་མི་ཊར་6དེ་ཅིག་ང་བཅས་ཀྱིས་ཆུ་དུང་འདི་བཙུགས། ཧེ་མ་འདི་ཁོང་གིས་ས་གོ་ཨ་ནི་རུད་ཆེ་ས་ཆེ་ས་བཙུགས་སྡོདཔ་ད་ལུ་ཏེ་འདི་གིས་གནམ་མེད་ས་མེད་སྟབས་མ་བདེཝ་ཐོན་ནུག་པ་ལགས། ཁོང་ལུ་ཁྲེ་ཁྲེ་སྦེ་འདི་ནང་ལུ་མི་བཙུགས་ཏེ་གིས་སྦེ་ཏེ་སེལ་དགོཔ་སྦེ་འབདཝ་ད་ལུ་ལག་ཏོ་གནམ་མེད་ས་མེད་ཆགས་སྦེ་སྡོད་ནུག། ཏེ་ད་རིས་འབད་བ་ཅིན་འདི་ཡོདཔ་ཅིག་ང་བཅས་ཀྱིས་ཆུ་དུང་འདི་ཡང་རྐ་ཁ་ལས་ར་མ་བཏུབ་བཏུབ་སྦེ་ཏེ་ཡར་ལས་མར་ང་བཅས་ཀྱིས་ཨ་ནི་ཆུ་བཙག་ནི་གི་ཏེ་རིམ་པ་ར་གཉིས་གཉིས་གསུམ་གསུམ་བཟོ་ཞིནམ་ལས་ཨ་ནི་སྦེ་བཙག་བཏང་ད་པ་ཅིན་ཏེ་ད་འདི་ནང་ལུ་མི་འདི་ཚུ་ཨ་ནི་སྦེ་ལག་ཏོ་ཆགས་ཏེ་གིས་སྦེ་འོང་མ་དགོཔ་ཅིག་སྦེ་ཆུ་དུང་བཙུགས་མི་འདི་གིས་ཏེ་ག་བཙུགས་ས་ཚུན་ཚོད་ཏེ་ང་བཅས་སྟབས་བདེ་ཏོག་ཏོ་སྦེ་ཏེ་བཏང་ནི་ཡོད་ནི་གི་ཨ་ནི་འཆར་གཞི་བརྩམས་ནུག་ཟེར་ཞུ་ནི་ལགས། ལས་འགུལ་འདི་གི་ལཱ་ཚུ་མཇུག་བསྡུ་བའི་སྒང་ལས་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་མི་སེར་སོ་ནམ་པ་ཚུ་གིས་སོ་ནམ་གྱི་ལཱ་གི་དོན་ལུ་ཞིང་ཆུ་ལངམ་སྦེ་ཐོབ་ཚུགས་ནི་ཨིན་པས། ང་བཅས་ཀྱིས་གནམ་ལོ་2021ལས་འགོ་བཙུགས་ཏེ་ལོ་གཅིག་ནང་འཁོད་ནང་ལུ་ཏེ་ང་བཅས་ཀྱིས་གནམ་གཤིས་འགྱུར་བའི་གདོང་ལེན་ལུ་སོ་ནམ་གྱི་ལག་ལེན་འདྲཝ་མ་འདྲཝ་ཏེ་ལས་རིམ་ནང་ལུ་ང་བཅས་ཀྱིས་མི་སེར་ཡོདཔ་ཅིག་སོ་ནམ་པ་1600དེ་ཅིག་ང་བཅས་ཀྱིས་ཁོང་ལུ་སྦྱོང་བརྡར་གྱི་སྤྲོད་ཡི་ཟེར་ཞུ་ནི་ལགས། དེ་ནང་དོན་གཉིས་ལས་ང་བཅས་ཁག་ཆེ་ཏོག་ཏོ་སོན་བཟོ་སྐྲུན་རྒྱ་སྐྱེད་བཏང་ནི་གི་དོན་ལས་ང་བཅས་ཀྱིས་སོ་ནམ་པ་ཡོདཔ་ཅིག་300དེ་ཅིག་ལུ་ཏེ་ལོགས་སུ་སྦེ་ར་སྦྱོང་བརྡར་སོ་སོ་སྦེ་ར་ང་བཅས་ཀྱིས་བཀྲམ་སྤེལ་ཕུལ། ཏེ་ང་བཅས་ཀྱི་རེ་བ་འབད་བ་ཅིན་གནམ་ལོ་2025ལོ་དྲུག་གི་ནང་འཁོད་ནང་ལུ་ལས་འགུལ་གྱི་ནང་འཁོད་ནང་ལུ་ང་བཅས་ཀྱིས་མི་སེར་4000དེ་ཅིག་ལུ་ཕན་ཐོགས་ཚུགས་པའི་གི་ལས་རིམ་དེ་བརྩམས་དོ་ཟེར་ཞུ་ནི་ཨིན་ལགས། ལས་འགུལ་འདི་གིས་ད་རུང་ར་ཁ་སྐོང་གི་ཞབས་ཏོག་སྦེ་མི་སེར་སོ་ནམ་པ་ཚུ་ལུ་པོ་ལི་ཧའུ་སེས་ཟེར་ཆུ་ཤོག་གི་ཁྱིམ། ཌིཔ་ཨི་རི་གེ་ཤཱན་ཟེར་རླན་ཆ་ཆ་རྐྱེན་ཆུ་དུང་། ཝ་ཊར་ཧར་ཝེསི་ཊིང་པ་ལཱས་ཊིག་ཤིཊ་ཟེར་ཆུ་བསགས་འགྱིབ་ཤོག། པ་ལཱས་ཊིག་མལ་ཅིང་ཟེར་མེ་ལུད་འགྱིབ་ཤོག་དང་མཐུན་རྐྱེན་གཞན་དང་གཞན་ཚུ་གླ་རིན་ཡོངས་བསྡོམས་ལས་བརྒྱ་ཆ་80ལས་འགུལ་གྱིས་གནང་སྟེ་ཡོདཔ་ཨིན། ལས་འགུལ་འདི་གིས་ཐབས་མཁས་དང་ལྡན་པའི་ལག་ལེན་དང་འགོ་འདྲེན་ཚུ་འཐབ་སྟེ་བཟའ་འཐུང་ཉེན་སྲུང་གི་ལྷན་ཐབས་འབད་དེ་ཡོད་རུང་གཞུང་ལམ་ཅིག་མེད་པར་མཁོ་འདོད་བསྐྱེད་མི་དང་བཀྲམ་སྤེལ་འབད་མི་གི་བར་ན་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན། ང་བཅས་ར་འབྲུག་རྒྱལ་ཁབ་ཀྱི་སྣུམ་འཁོར་གྱི་ལམ་འདི་སྤྱི་ལོ་1961ལུ་བསལ་ཡོདཔ་ཨིན། ཏེ་ད་རེས་འབདཝ་ད་རྒྱལ་ཁབ་ཀྱིས་འཁོར་ལམ་ཀི་ལོ་མི་ཊར་ཡོངས་བསྡོམས་10500ལྷགཔ་ཅིག་བསལ་ཏེ་ཡོད། ཨིན་རུང་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་འཁོར་ལམ་ཚུ་ས་རུད་ཀྱི་གནོད་ཉེན་ཆེ་སུ་ཅིག་སྦེ་ཡོདཔ་ཨིན། དེ་མ་ཚད་རྒྱལ་ཁབ་ཀྱི་གངས་ལྗོངས་དང་ལྡན་པའི་ས་ཡི་ཆགས་ཚུལ་གྱིས་ཡང་ དཀའ་ངལ་ཚུ་ཧེང་སྐལ་ར་ཡོདཔ་ཨིན་མས། ལམ་སེལ་ལས་ཁུངས་ཀྱི་དམིགས་གཏད་ངོ་མ་ར་ཏེ་ང་བཅས་ལམ་འདི་གན་ཊ་24་སྒོ་ཕྱེ་བཞག་ནི་གི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ལམ་འདི་ཚུ་གནམ་གཤིས་འགྱུར་བ་གིས་བརྟེན་ཏེ་གནམ་མེད་ས་མེད་ས་རུད་དང་ཆུ་རུད་ཆད་ནི་འདི་གིས་ཨ་ནི་དཀའ་ངལ་ཅིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ཨ་ནི་ས་གོ་ལེ་ཤ་ར་ཡོད་ཟེར་ཞུ་ནི་ལགས། ཨ་ནི་ད་གནམ་མེད་ས་མེད་རུད་ཤུགས་སྦེ་ཆད། དེ་ལས་གནམ་བྱཱར་ལུ་ག་རི་མ་ཐལ་བར་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ལགས། གཅིག་འདི་ང་བཅས་ཀྱིས་ད་ཨ་ནི་མར་ཞིབ་འཚོལ་འབད་དེ་གཏན་འཇགས་ཀྱི་ཨ་ནི་བཅོ་ཁ་རྐྱབ་ང་བཅས་མར་གྱི་ཨ་ནི་ས་རུད་ཡོད་ས་ལུ་རྐྱབ་ཚུགསཔ་འབད་བ་ཅིན་ཏེ་ཨ་ནི་གི་གནམ་མེད་ས་མེད་ཕན་ཡོན་འདི་སྦོམ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཚུ་དང་པ་ལུ་དབུལ་ཕོངས་ཀྱི་དཀའ་ངལ་སེལ་ཚུགས་པས། གཉིས་པ་ལུ་མི་སེར་འདི་ཚུ་ལུ་དཀའ་ངལ་མི་འབྱུང་མི་ལམ་འགྲོ་ནི་འབདཝ་ད་ཨ་ནི་དཀའ་ངལ་མ་བྱུང་པ་ཅིན་ཏེ་ང་བཅས་ཀྱི་རེ་བ་ཟེར་རུང་ཨ་ནི་ཨིན་མས་ཟེར་ཞུ་ནི་ལགས། ལམ་སེལ་བཟོ་རིག་འགོ་དཔོན་དང་ཞིབ་འཇུག་པ་དེ་ལས་བརྟག་ཞིབ་འབད་མི་ཡོངས་བསྡོམས་119་ལུ་གནམ་གཤིས་གདོང་ལེན་དང་ལྡན་པའི་གཞུང་ལམ་སེལ་ནི་གི་ལམ་སྟོན་ཐོག་ལས་གོ་བ་བརྡ་སྤྲོད་སྤེལ་ཏེ་ཡོད། ཏེ་གནས་སྟངས་མང་མི་སྦུག་ལས་ཀྲོང་གསར་གྱི་གཞུང་ལམ་རི་བོ་ཏཱ་ལ་དང་དར་དཀར་ན་གི་གཞུང་ལམ་ཀ་གོ་ཅན། དེ་ལས་ཀྲོང་གསར་དང་གསར་སྤང་བར་ན་གི་གཞུང་ལམ་བོགས་ཀ་ཊིང་ཚུ་ནང་གནམ་བྱཱར་ཨ་རྟག་ར་ས་རུད་ཚུ་ལས་བརྟེན་ལམ་མ་ཐལ་བར་ལུས་དོ་ཡོདཔ་ཨིན། ལམ་སེལ་ལས་ཁུངས་ཀྱིས་རི་བོ་ཏཱ་ལ་དང་ཀ་གོ་ཅན་ལུ་ཞིབ་འཚོལ་དང་ས་ཁམས་རིག་པའི་བརྟག་ཞིབ་ཚུ་འབད་ཚར་ཏེ་ཡོདཔ་ད་བོགས་ཀ་ཊིང་ལུ་ཡང་དེ་བཟུམ་སྦེ་ར་འབད་ནི་གི་འཆར་གཞི་བརྩམས་ཏེ་ཡོདཔ་ཨིན། སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་ཐོག་ལས་ཉམས་མྱོང་ཡར་དྲག་གཏང་ནི་དང་བཟོ་བཀོད་ཀྱི་ཤེས་ཡོན་དང་ལྡནམ་བཟོ་ནི། བཟོ་སྐྲུན་འབད་ནི། འཛིན་སྐྱོང་འཐབ་ནི། གན་ས་རྩ་བརྟན་བཟོ་ནི་དང་སྣུམ་འཁོར་རྒྱུན་འགྲུལ་འཐབ་བཏུབ་བཟོ་ནི་ཡར་དྲག་བཏང་ཡོདཔ་ཨིན། ཏེ་ཡར་དྲག་ལྡན་པའི་འཁོར་ལམ་གྱིས་སྦེ་མི་སེར་སོ་ནམ་པ་ཚུ་གིས་ད་ལས་ཕར་ལམ་ཐག་རིང་ཐུང་ག་བཟུམ་ཡོད་རུང་གནམ་བྱཱར་དགུན་མེད་པར་དུས་ཨ་རྟག་ར་ལོ་ཐོག་ཚུ་སྐྱེལ་འདྲེན་འབད་ཚུགས་ནི་ཨིན་པས། གཞུང་གི་གྲོགས་རམ་ཡོད། ད་ཊེང་ཀར་རྐྱབ་དོ་ཟེར་སླབ་ད་ང་བཅས་སེམས་ནང་ལུ་གནམ་མེད་ས་མེད་ད་ང་བཅས་ད་ལཱ་འབད་ཚུགས་ནི་མས། ང་བཅས་ད་ཨ་ནི་བཟུམ་ཤིང་འབྲས་འབད་རུང་ཚོད་བསྲེ་འབད་རུང་ང་བཅས་བཏབ་ཚུགས་ནི་མས། ད་འབདན་ང་བཅས་ཆུང་དོ་ཟེར་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ནཱ་གི་མི་སེར་འདི་ཚུ་ལགས། ཕར་གཞུང་གིས་སྦེ་ཨ་ནེམ་ཅིག་སྐྱིད་སྡུག་གནངམ་ད་འདི་ང་བཅས་ཀྱིས་ད་ཚུ་གནམ་མེད་ས་མེད་ངལ་རངས་ཏེ་སྡོད་ཡི་ལགས་ང་བཅས་ལུ། ང་བཅས་ལུ་འདི་གནམ་མེད་ས་མེད་ཕན་སྦོམ་སྦེ་ཐོབ་ཅི་ཟེར། ཧེ་མ་ཚདཔ་ད་གནམ་མེད་ས་མེད་པ་ཀ་སྦེ་ཡར་སོ་ཡི། ག་ར་ལོ་ཐོག་འདི་ཚུ་པ་ཀ་ཐོན་འོང་། དེ་ལས་ལཱ་འབད་ནི་སྟབས་བདེ་ཟེར་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། ཏེ་གུ་འདི་ནང་འདི་ང་བཅས་གནམ་མེད་ས་མེད་ལོ་བཏབ་སོན་བཏབ་ཀྱི་ཡོད་ཟེར་ཞུ་དོ་ལགས། ང་བཅས་ཏེ་ཨ་ནི་ཡོད་དེ་ང་བཅས་གནམ་མེད་ས་མེད་ཏེ་སྤྲོ་བ་བསྐྱེདཔ་མས་ཟེར་ཞུ་དོ་ལགས། ད་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་ད་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་ད་ཨ་རིང་ཡང་ལེགས་ཅིག་སྦེ་ཨ་ནི་བཟུམ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། སེམས་ཁ་ལུ་འདི་དགའ་བ་བྱུངམ་མས་ལགས། གནམ་མེད་ས་མེད་སེམས་དགའཝ་མས་ཟེར་ཞུ་དོ། ཕན་པ་སྦོམ་ཅིག་ར་ཡོད་ལགས། འདི་ལུ་ད་གནམ་མེད་ས་མེད་ཀྱི་སྐྱིད་སྡུག་ཡོད་ཟེར་ང་བཅས་ཞུ་ནི་འདི་ལགས། གནམ་གཤིས་འགྱུར་བའི་བྱེམ་འདི་མནོ་མ་ཚུགསཔ་ཅིག་ཨིན། འཇིགས་ཉེན་ཆེ་བའི་གངས་ལྗོངས་ཀྱི་སྐྱེ་ལྡན་གནས་སྟངས་དེ་བཟུམ་ཅིག་གིས་འབྲུག་རྒྱལ་ཁབ་འདི་ནང་ལུ་གནོད་རྐྱེན་གྱི་བྱེམ་འདི་བསམ་གྱིས་མི་ཁྱབ་ཅིག་འོང་ནི་ཨིན་མས། གནམ་གཤིས་མཁས་མཆོག་ཚུ་གིས་སྤྱི་ལོ་2050་ལུ་འཛམ་གླིང་ཚ་དྲོད་ཌིག་རི་སེལ་ཤི་ཡས་4.5་གི་ཡར་འཕར་འགྱོ་ནི་སྔོན་བརྡ་འབད་དེ་ཡོད། དེ་འབདཝ་ལས་དེ་བ་ཡང་ལྷག་པའི་གནམ་གཤིས་གནོད་རྐྱེན་མར་ཕབ་ཀྱི་ལཱ་ཚུ་ཤུགས་སྦེ་འབད་དགོ་པའི་རྟགས་མཚན་ཡང་སྟོན་དོ་ཡོདཔ་ཨིན། ཏེ་ད་ཚུན་གྱི་རིང་ལུ་སྔོ་ལྗང་གནམ་གཤིས་མ་དངུལ་ལས་འགུལ་གྱིས་འབར་རྫས་ཀྱི་ཐབས་ལམ་སྣ་འཛོམས་ཀྱི་ཐོག་ལས་གྲོས་མཐུན་བཟོ་སྟེ་སེལ་ཚུགས་པའི་དཀའ་ངལ་ཚུ་ག་ར་སེལ་ནི་ནང་ནུས་སྟོབས་ཡོད་ཚད་ཅིག་བཏོན་ཏེ་ཡོད། གནམ་གཤིས་ཀྱི་འགྱུར་བ་འདི་འབྱུང་འབྱུང་ས་ར་སྡོད་ནི་ཨིན་མས། དུས་ཡུན་སྐར་ཆ་རེ་རེ་དང་འཁྲིལ་འདི་གི་བྱེམ་འདི་ཡར་འཕར་འགྱོ་བའི་བསྒང་ཡོདཔ་ལས་སྲིད་བྱུས་བརྩམ་མི་དང་ལག་ལེན་འཐབ་མི་གཉིས་ཆ་ར་གིས་ག་དེ་དྲག་དྲག་གདོང་ལེན་འབད་དགོཔ་ཐོན་ཏེ་ཡོདཔ་ད། ང་བཅས་ཀྱིས་ག་བ་ཡང་ཧེ་མ་གནམ་གཤིས་གདོང་ལེན་དང་ལྡན་པའི་འབར་རྫས་འབད་མི་འདི་ལུ་གོ་སྐབས་བྱིན་དགོ་པའི་དུས་ཚོད་ཤར་ཏེ་ཡོདཔ་ཨིན། ང་བཅས་ར་འབྲུག་ལུ་འདས་པའི་ལོ་ཚུ་ནང་སོ་ནམ་པ་ཚུ་ལུ་རྒྱུན་གཏན་མེད་པའི་གནམ་གཤིས་གནས་སྟངས་ཀྱི་དཀའ་ངལ་ཚུ་བྱུང་ནུག། ངེས་པ་མེད་པའི་ཆརཔ་དང་ཚ་དྲོད། ནད་འབུབ་གསརཔ་དང་ནད་གཞི་གསརཔ་ཕྱིར་ཐོན་གྱི་བྱེམ་ཚུ་ལས་བརྟེན་སོ་ནམ་ལཱ་འབད་ཐངས་ཚུ་ཡང་མ་འདྲཝ་སྦེ་ར་འགྱུར་བཅོས་འགྱོ་སྟེ་ཡོད། སོ་ནམ་གྱི་ལཱ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་གི་གཡུས་ཕང་ཡུལ་དགོན་པ་ལུ་སྡོད་མི་སྐྱེས་ལོ་44ལང་མི་ཨམ་གསུང་ཆོས་དཔལམོ་ལུ་མེད་ཐབས་མེད་པའི་འཚོ་བའི་མཐུན་རྐྱེན་ཅིག་ཨིན། ཨིན་རུང་ད་རེས་སྐབས་ཅིག་ཞིང་ཆུ་མ་ལང་པའི་དཀའ་ངལ་ལས་གཟུགས་སྐྱོང་གི་ལཱ་འབོར་ཆེ་དྲགས་སྦེ་འབད་ནི་འདི་བློ་སྟོབས་ཉམས་པའི་གཞི་ཅིག་ལུ་འགྱུར་ཏེ་ཡོདཔ་ཨིན། རང་གིས་ཕར་ཟད་འགྲོ་བཏང་སའི་གི་ལཱ་འབད་གེ་ཟེར་བ་ཅིན་ཏེ་ལཱ་འདི་འབད་དགོ་ན་མ་པ་ལས་ཆུ་འདི་ར་དགོ་པས་ལགས། ཏེ་ཆུ་འདི་མེད་པའི་སྒང་ལས་ཏེ་ལཱ་འབད་ཐབས་ར་མིན་ནུག་ལགས། དེ་ལས་ ཨམ་གསུང་ཆོས་ཀྱི་ཚ་གྱང་བཟུམ་སྦེ་ར་ལས་འགུལ་གྱི་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་ས་གོ་ཚུ་གི་མི་སེར་སོ་ནམ་པ་མང་ཤོས་ཅིག་ལུ་རྣོ་མ་ཚུགས་པའི་དཀའ་སྡུག་ཕོག་སྟེ་འདུག། གནམ་གཤིས་འགྱུར་བ་དང་འཁྲིལ་ཏེ་གིས་སྦེ་ཨ་ནི་ཆུ་འདི་ཚུ་ཡང་ཚལ་མ་ནང་ལས་ཕར་ཆུ་པུ་ར་སྐམ། ཏེ་ནཱ་ལས་ཕར་ཆུ་ཐོན་ནི་མེད། ཆུ་འཐུང་ནི་གི་ཡང་མ་ལང་། དེ་ལས་ཨ་ནི་ཨ་རིང་འདི་ཚུ་ལཱ་འབད་མ་ཚུགས་ཟེར་ཞུ་དོ་ལགས། རྒྱལ་ཁབ་ནང་གི་མི་རློབས་ཕྱེད་ཀ་བ་ལྷགཔ་སོ་ནམ་ལུ་བརྟེན་དོ་ཡོད་མི་དང་འབྲེལ་གནམ་གཤིས་འགྱུར་བའི་བྱེམ་ཚུ་གིས་རྒྱལ་ཁབ་ཀྱི་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་ཡོད། ཨིན་རུང་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་གྱི་ལས་འགུལ་འདི་གིས་དཀའ་སྡུག་ཕོག་མི་སོ་ནམ་པ་ཚུ་གི་ཚ་གྱང་ཞི་ཚུགས་པའི་ཁེ་ཕན་ཚུ་བྱུང་སྟེ་ཡོད། སོ་ནམ་འགོ་དཔོན་གྱིས་ཨ་ནི་ཤོག་གུ་འདི་གནངམ་ཅིག་ད་ཨིན་དོན་འཛིན་བཟོ་འཛིན་འདི་ནང་ཆུ་དཔག། ཨེ་མ་འདི་ལྟོ་ཅིག་ར་ཆུ་འདི་དཔག་བཞག། ཨེ་མ་འདི་ལྟོ་ཅིག་ར་ཨ་ནི་ལང་ལ་སྦེ་ཆུ་འདི་དཔག་བཞག། ད་ཨེ་མ་ལྟོ་ཐེངས་བདུན་བཟོ་ད་ཡི་ལགས་ང་གིས། ཝ་ཊར་ཧར་ཝེསི་ཊིང་ཊེངཀ་ནང་ལུ་ཆུ་རི་ཛརབ་འབད་ཏེ་ཡར་ལས་ཊེབ་འདི་ཨོན་འབདཝ་ཅིག་ར་ང་བཅས་སི་པིང་ཀལ་བཏངམ་ད་ལུ་ཚར་གཅིག་ཁོ་ར་སི་པིང་ཀལ་བཏངམ་ད་ལུ་ས་གོ་མངམ་ལུ་ཁྱབ་ད་ལུ་འདི་ཨམ་སྲུ་ཅིག་གིས་འབད་ཚུགས་མི་ལཱ་ཨིན་མས་པ་ལགས། ཨ་ནི་འདི་ཏེ་གནམ་དགུན་ནང་ལུ་ང་བཅས་ཀྱིས་ཚོད་བསྲེ་འདི་ཚུ་ཐེབས་མ་ཚུགས་པའི་ཚོད་བསྲེ་འདི་ཚུ་ང་བཅས་གི་རིན་ཧའུསི་ནང་ལུ་བཏོན་ཚུགས། དེ་ལས་མལ་ཆིང་པ་ལཱསི་ཊིཀ་འདི་ཚུ་ཨ་ནི་ཐོབ་མི་འདི་གིས་ང་བཅས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། གནམ་མེད་ས་མེད་ཕན་ཐོགས་མས་ལགས། ཨ་ནི་ཆུ་ཤུར་འདི་ང་བཅས་ཡུརམ་རྐྱབ་ད་ལུ་འདི་ཨམ་སྲུ་འདི་ཚུ་གིས་རང་འབད་དགོ་སྨོ་ལགས། ཨ་ནི་འདི་ཕན་སྦོམ་རང་ཡོད་ཟེར་ཞུ་དོ་ལགས། ལས་འགུལ་དང་འབྲེལ་ཏེ་རྫོང་ཁག་བརྒྱད་ཀྱི་ལས་འགུལ་ས་གོ་ནང་གི་མི་སེར་སོ་ནམ་པ་ཧ་ལམ་300དེ་ཅིག་ལུ་ལོ་ཐོག་སྣ་མང་དང་གནམ་གཤིས་གདོང་ལེན་དང་ལྡན་པའི་ལོ་ཐོག་ཡར་དྲག་གཏང་ཐབས་ལུ་མི་སྡེ་གི་ནང་སོན་བཟོ་སྐྲུན་དང་སོན་སྣ་མངམ་བཟོ་ནི་གི་སྦྱོང་བརྡར་བྱིན་ཏེ་ཡོད། ལྷག་པར་དུ་སོ་ནམ་པ་ཚུ་ལུ་སྔོ་ཚལ་འཛུགས་སྐྱོང་གི་ཁྱིམ་བྱིན་ཏེ་ཡོད་མི་དེ་གི་རིན་གོང་དེ་ཡང་མཉམ་རུབ་ཐོག་ལས་བཏང་སྟེ་ཡོདཔ་ད་གླ་རིན་ཡོངས་བསྡོམས་ལས་བརྒྱ་ཆ་80ལས་འགུལ་དེ་གིས་གནང་སྟེ་ཡོདཔ་ཨིན། ཐབས་ཇུས་ཅན་གྱི་སོ་ནམ་ལཱ་འབད་ཐངས་ཀྱི་བར་འཛུལ་ལས་བརྟེན་རྫོང་ཁག་བརྒྱད་ཀྱི་ལས་འགུལ་ས་གོ་ནང་གི་མི་སེར་སོ་ནམ་པ་ཧ་ལམ་4000དེ་ཅིག་ལུ་ཁེ་ཕན་བྱུང་སྟེ་ཡོད། བར་དོ་རྒེད་འོག་གི་ཁོངས་ཤར་གཡུས་ཚན་འདི་གཞལམ་སྒང་རྫོང་ཁག་ནང་ལུ་མཐའ་ཟུར་གྱི་གཡུས་ཚན་ཚུ་ལས་གཅིག་ཨིན། ཁྱིམ་གུང་125དེ་ཅིག་ཡོད་པའི་གཡུས་ཚན་འདི་འཚོ་བ་སོ་ནམ་ལུ་བརྟེན་དོ་ཡོདཔ་ཨིན། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་ཁོང་ར་ཚུ་གི་འཚོ་བའི་མཐུན་རྐྱེན་ལུ་སྟབས་མ་བདེཝ་ཆགས་ཏེ་འདུག། Feso yaha rahin chur dar to khar. Uko rahin thang le thang le rut pachan mo paya pe khor. Khor na paya khor di doro oi ji ji tu me nam ni mo. ད་ཁོ་གིས་གནམ་མེད་ས་མེད་ཀྱི་དཀའ་ངལ་གྱིས་འབད་ཏེ་ད་དེ་ནང་ཨ་རིང་གང་པོ་ཡང་ཧེ་ནི་ནག་ཁན་གང་པོ་ཡང་འཐུང་མ་ཚུགས་པ་མི་དེ་ནང་རོན་འགྱུར་ཏེ་ར་ནག། ཞིང་ཆུ་བཀལ་ནི་འདི་གིས་རྫོང་ཁག་འདི་ནང་བྱཱ་གི་ཐོན་སྐྱེད་ཚུ་ཤུགས་སྦེ་ར་མར་ཕབ་འགྱོ་ནུག། ས་གནས་འདི་ནང་སྤྱི་ལོ་2005ལུ་ལྕང་ལཱ་ས་གཞི་ཨེ་ཀར་62000ཡོད་མི་འདི་ལས་སྤྱི་ལོ་2015ལུ་ས་གཞི་ཨེ་ཀར་ཧ་ལམ་50000ལུ་མར་ཕབ་འགྱོ་ནུག། ཧེ་མ་གི་ཀ་ཡོད་མི་འདི་ད་རེས་ནངས་པ་ཀ་སྐམ་སྟེ་གི་སྦེ་འགྱོ་བའི་སྐབས་འདི་ལུ་ཏེ་ཡུན་བརྟན་སྦེ་ཏེ་ང་བཅས་ར་གི་ད་བརྟན་ཏོག་ཏོ་ཅིག་འགྱོ་མ་ཚུགས་ནི་འདི་གིས་ཞིང་ཆུ་གི་སྟབས་མ་བདེཝ་ཐོན་པ་ཐོན་བཞིན་དུ་ར་སྡོད་ཡི་ཟེར་ཞུ་ནི་ལགས། གནད་དོན་འདི་ཚུ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་ལས་འགུལ་འདི་གིས་གཡུས་སྒོ་འདི་ནང་ལུ་གནམ་གཤིས་ཀྱི་གདོང་ལེན་དང་ལྡན་པའི་ཆུ་ལམ་རྐྱབ་ནི་རོགས་རམ་འབད་དེ་ཡོད། ཚད་ཐུབ་ཆུ་དུང་གི་ཞིང་ཆུ་ལམ་ལུགས་འདི་གིས་ཧེ་མའི་ཞིང་ཆུ་ཡི་དབྱེ་བ་ཚུ་ལུ་གདོང་ལེན་འབྱུང་དོ་བཟུམ་མེན་པར་རྒྱུན་ཆད་མེད་པར་ཆུ་རྒྱུ་ནི་ལུ་ངེས་གཏན་བཟོ་ནི་ཨིན་པས། ང་བཅས་ར་འབྲུག་ལུ་དུས་དང་དུས་སུ་ས་རུད་ཐོན་ཏེ་ར་སྡོད་དོ་ཡོད་མི་དང་འབྲེལ་ཉེན་སྲུང་མེད་པའི་ཆུ་ཡི་དབྱེ་བ་ཚུ་འཕྲལ་འཕྲལ་ར་ས་རུད་དང་ཤིང་གི་ཞལ་ལག་དེ་ལས་ར་རོ་ཚུ་གིས་བསུབ་དོ་ཡོད་པས། ལྷན་སྐྱེས་ར་ས་རུད་ཐོན་ནི་ལུ་རྒྱུ་རྐྱེན་འབད་དོ་ཡོདཔ་ཨིན། ཏེ་ཨ་ནི་པའིཔ་ཐིབ་ད་ལུ་ད་ལྟོ་ཨ་ནི་མེ་ཤིན་གྱིས་འབདཝ་སྨོ་ལགས། མགྱོགས་ནང་ཁར་འགྱོཝ་ད་ལུ་ ཁོང་གིས་ཨ་ནི་ཤུབས་བཟུམ་སྦེ་ལགས། པའིཔ་གཉིས་ཀྱི་བར་ན་ལུ་ཤུབས་བཟུམ་སྦེ་ཕྱི་ཁ་ལས་སྦེ་སོ་ཀེཊ་འདི་བཙུགས་བཞག་པས་ལགས། ཨ་ནི་དང་ཨ་ནི་ཁྱད་པར་ག་ཅི་སྨོ། ཨ་ནི་སོ་ཀེཊ་འདི་འཐེན་འགྱོ་ན་ས་ར་ཨ་ནི་པེ་ཤར་ཨ་ནི་ཡར་ལས་མར་ཆུ་ཤུགས་འོང་མི་སྒང་ལས་དེ་ནི་གཟིགས་མ་ཚུགས་པར་འཐེན་འགྱོ། ཨ་ནི་འདི་འཐེན་མི་དང་ཨ་ནི་མ་འཐེན་མི་འདི་ཨ་ནི་ཅོག་འཐདཔ་སྦེ་འཐེན་འོང་པ་ལགས། སོ་ནམ་ཆག་འགྱོ་ཚུགས་པའི་ར་མེད་ལགས། གནམ་གཤིས་གདོང་ལེན་དང་ལྡན་པའི་ཆུ་ལམ་གསརཔ་རྐྱབ་མི་གིས་མ་དོ་བར་ལས་འགུལ་འདི་གིས་སོ་ནམ་ས་གཞི་ཨེ་ཀར་120་དེ་ཅིག་ལོག་སྟེ་ར་བཟའ་སྤྱོད་འབད་བཏུབ་བཟོ་སྟེ་ཡོད། ཆུ་ལམ་གསརཔ་གི་ལས་འཆར་འདི་གིས་ལོ་ངོ་མང་རབས་ཅིག་གི་རིང་ལུ་བཟའ་སྤྱོད་མ་འབད་བར་ལུས་ཡོད་མི་རྒྱ་གཞིས་ཚུ་ཡང་ཉམས་གསོ་འབད་ནི་ལུ་ཕན་ཐོགས་ནི་ཨིན་མས། ང་བཅས་ཀྱི་ཞིང་ཆུ་འདི་ཏེ་མ་ལམ་ལམ་སྦེ་ད་ལས་འགུལ་ཁ་ཐུག་ལས་ཏེ་ཉམས་བཅོས་འབད་དེ་ད་ཞིང་ཆུ་བཏོན་མི་སྒང་ཨིན་ལགས། ད་བཏོན་ཚར་བའི་སྒང་ལས་ཏེ་ཁྱད་པར་སྦོམ་ཆགས་འོང་ཟེར་མས། ཏེ་ག་ཅི་ལོ་འོང་འབབ་ཀྱི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ཏེ་གཡུས་སྒོ་གི་མི་སྡེ་གི་དེ་ལས་ང་བཅས་རྒེད་འོག་གི་གནས་སྟངས་འབད་རུང་ཏེ་གནམ་མེད་ས་མེད་འགྱུར་བ་འགྱོ་འོང་ཟེར་མས་ལགས། ཁོམ་ཤར་ལུ་ཆུ་ལམ་རྐྱབ་མི་ལས་འཆར་འདི་རྫོང་ཁག་བརྒྱད་ཀྱི་ནང་ལུ་ཀི་ལོ་མི་ཊར་55་ལས་ལྷག་པའི་ཆུ་ལམ་རྐྱབ་པའི་སྒང་ཡོད་པའི་ལས་འཆར་བརྒྱད་དེ་ཅིག་ཡོད་པའི་ནང་ལས་ཨེ་ཁ་གཅིག་རྐྱངམ་གཅིག་ར་ཨིན། དེ་བཟུམ་མའི་ཆུ་ལམ་རྐྱབ་ནིའི་ལས་འཆར་སྦོམ་ཤོས་ཅིག་འདི་ཞིང་ཆུ་དཀོན་དྲགས་ཡོད་པའི་དབང་འདུས་ཕོ་བྲང་སྤང་ཡུལ་ལུ་རྐྱབ་ནི་སྦེ་ཡོད། ལས་འགུལ་འདི་གིས་ད་རུང་ར་ལས་འགུལ་ས་གོ་རྫོང་ཁག་བརྒྱད་ཀྱི་ནང་འཁོད་ཧེ་མའི་ཆུའི་དབྱེ་བ་35་དེ་ཅིག་གནམ་གཤིས་གནས་རྙིང་བཀག་ཐབས་དང་ལྡནམ་སྦེ་བཟོ་ནི་ཨིན་པས། Kuzuzangpo, you're watching the BBS News with me, Kulawati Guragai. In the headlines. Dorji Lopen appoints Lamneten for Samtse Rabdey. Vehicle import moratorium to be lifted from Sunday. And June records lowest inflation at 1.84%. The Dorji Lopen of Shung Dratshang appointed 52-year-old Lopen Rinchen Dorji from Haa Sambe Mochu as the new Lamneten of Samtse. Prior to this appointment, he served as the principal at Lhazong Trashigang Goenpa for 7 years. He was ordained as a monk at the age of 9 and taught basic studies for monks at Pungthim Dratshang. He then studied Buddhist philosophy for 4 years at Paro Sangchen Chokor Shedra and later graduated from Tango Shedra. He received instructions or preliminary teachings from His Holiness the late 68th Je Khenpo Jetsun Tenzin Dondrup. He also underwent the 3-year retreat at Tango Dzongkhag for three times. Her Majesty Queen Mother Dorji Wangmo Wangchuck was presented the inaugural Smile Asia Philanthropic Visionary Award in Singapore yesterday. Dr. Vivian Balakrishnan, the Foreign Minister of Singapore, presented the award on behalf of Smile Asia. The accolade was presented at the Smile Asia Charity Gala, recognizing and honoring Her Majesty's exceptional contributions to enhancing the lives of communities through Tarayana Foundation and Smile Asia. The Tarayana Foundation, in collaboration with Smile Asia, has successfully organized six medical missions in Bhutan. These missions have conducted thorough assessments for 504 children, with 231 receiving transformative surgeries. Smile Asia is a global alliance of charities aiming to treat facial deformities such as cleft lips and palates. The Health Ministry is actively monitoring monkeypox outbreak in the country. The World Health Organization, WHO, declared the viral infectious disease as a public health emergency of international concern on Tuesday. This means monkeypox outbreak, which initially started from Congo, poses a significant public health risk to other countries as it spreads beyond the African continent. Pakistan and Sweden also reported outbreak of the viral disease. More than 15,600 cases and over 500 deaths have been reported so far this year. Mpox is an infectious disease caused by the monkeypox virus. It causes painful rash, enlarged lymph nodes, and flu-like symptoms. It can spread through close contact such as kissing or having sex, animals, contaminated materials such as needles, and from a pregnant person to their unborn infant. Considering the WHO report, the Health Ministry is currently focusing on preparing for possible outbreaks in the country by collaborating with relevant stakeholders. The ministry has notified all health facilities, especially those at major points of entry, to remain vigilant and stay updated for latest information from the ministry. The only chance of coming into our country is to the point of entries, since this disease, this mpox is not so endemic in our country. So, as I have mentioned, we are working very closely with the point of entries, the Department of Air Transport, the two airlines that we have. We are requesting the airlines to support us to get more details about the travelers if they happen to come from the affected countries. The ministry says the public need not panic as no new strain of mpox is reported in the region for now. People should not be very concerned about the situation, but however, I would like to again urge them to be updated about the new developments on these diseases by following the very relevant source of information through the Ministry of Health website, social media, and you may also follow other relevant source of information through WHO and others. According to the WHO, the outbreak of mpox was declared as a public health emergency in 2022. And later, in May last year, the UN Health Agency announced that it was no longer a public health emergency of international concern after there had been a sustained decline in global cases. The virus was spread in over 100 countries with over 99,000 cases and over 200 deaths between 2022 and 2023. According to Reuters, the current strain of the virus, Clade 1b, spreads more easily and the infection is more severe than its previous strain, Clade 2. Clade 1b has been identified in the Democratic Republic of Congo, Burundi, Kenya, Rwanda, and Sweden. Singye Dema, BBS News. A 32-year-old woman and her 3-year-old daughter were killed by a wheeled excavator at around 8:35 a.m. in Phuentsholing today. The incident occurred at the zebra crossing near the Bhutan Construction and Transport Authority junction near Norgay Zam. The mother, along with her daughter, was coming back after dropping her son to school. The duo was crossing the zebra cross when the accident happened. The 18-year-old driver has been detained and the vehicle impounded for further investigation. The excavator was moving to Amochu from Damdara. The accident is suspected to have occurred out of negligence. Meanwhile, gruesome images of the accident are circulating online, and relevant officials are advising the general public to refrain from doing so. After 2 years, the nationwide moratorium on vehicle import will be lifted from Sunday. The Finance Ministry, in a news release this afternoon, stated that the decision comes after a thorough review of the country's economic situation, which indicates strong growth prospects. In response to the anticipated increase in vehicle numbers after the lifting of the moratorium, the government will implement a new differentiated vehicle registration system specifically for Thimphu Thromde. Although there is not much clarity regarding the new registration system, the ministry says it will be distinct from registration processes in other regions of the country, aimed at regulating the number of vehicles in the capital. The government has, however, not specified details about the system yet. Concerned agencies said they are working on the new system. The news release states that this initiative is expected to address potential challenges such as traffic congestion, pollution, and infrastructure strain, ensuring Thimphu remains a vibrant and livable city for its residents. The news release also says that the government is committed to managing the influx of vehicles to preserve the quality of urban life. The vehicle import moratorium was introduced in August 2022 as one of the solutions to reduce spending amid falling foreign currency reserves. Samten Dolkar, BBS News. The Bhutan Council for School Examinations and Assessment, BICSI, has decided to discontinue setting trial exam questions for classes 10 and 12 this year. This practice was introduced as a pilot project to standardize exam papers and provide additional practice for students last year. According to the BICSI, the decision was made after carefully considering factors such as financial cost, redundancy, lack of uniformity, and impact on student performance, among others. The decision has received mixed reactions from teachers. Teachers BBS talked to shared differing opinions. Some said that having schools set their own trial exam questions allows schools to prepare according to their convenience and schedule. On the other hand, others said that when BICSI sets the questions, it helps students understand the exam pattern and reduces the workload for teachers. It lightens the burden of teacher if the questions are prepared by BICSI. Secondly, it will in fact help the children. It gives the platform for the children to prepare for their high-stake examination. I, as a teacher, won't mind the change, but then what matter is change needs to be communicated on a perfect timing, not at the end of the day when we do not have platform to take it as a change. དུས་ཚོད་ལས་ཏེ་རང་སོའི་སློབ་གྲྭ་ནང་བཟོ་དགོ་པས། BICSI setting the trial questions and sending it to the schools across the country eases the teachers' work. However, I feel that it is good it has been discontinued, as we can conduct the trial examinations at our convenience based on the school's timing, curriculum covered, and based on students' knowledge. We can have enough revision and support the students. བཟོ་འབད་མི་འདི་བྱ་ཐབས་བདེ་ཏོག་ཏོ་ཅིག་མས་ཟེར་ཞུ་ནི། The teachers need not have to spend time in setting the questions and moderate the question. So that was the only advantage and benefit that the school actually had. But the other aspect, the other side, the disadvantages was, as I said earlier, you know, like, there were some error in the questions, and that's why, like, I feel that, you know, like, hereafter, in the near future, in the days ahead, we need much more consultation and proper coordination between the school and as well with the BICSI. According to the officiating controller of examinations, BICSI and schools across the country faced several challenges that led to the decision to discontinue setting trial exam questions. These challenges included inconsistent administration, logistical and financial burdens, and the strain on resources like time, manpower, and money. In addition, The trial exams did not significantly improve students' final exam results, making it difficult to justify their continuation. A similar discussion with the Cambridge Board, an international board for examinations, also provided the same recommendation. According to the BICSI, the continuation of this practice was always dependent on a thorough impact analysis. This is Sonam Yuden for BBS News. At a time when the internet plays an important role in delivering daily public services, some rural places in the country are still facing poor mobile network connectivity. One such place is Barsa Namgyegang Chiwog of Dagana's Kana Gewog. The remote Chiwog, which is located quite far from its Gewog center at the moment, does not have a reliable internet connections for both the Bhutan Telecom and TashiCell. TashiCell's voice and internet services are not at all accessible in the area. Similarly, Bhutan Telecom's mobile internet connection is also not reliable. People in the Chiwog who mostly use bmobile's network have to move from place to place in search of better internet connectivity. People say having a reliable internet connection will help bring government services closer to the Chiwog through online platforms. The Chiwog is located at around 120 kilometers from the Gewog center. ཨི་ཁ་ལུ་ཕན་མི་ཐོགས་པས་ལགས། ཏེ་བཀྲ་ཤིས་ཀྱི་ནེ་ཊི་ཝརཀ་འདི་གིས། TashiCell has installed a mobile tower, but it is not at all benefiting the Chiwog. Bhutan Telecom's mobile network is little better, but the internet connection is not working well. ནེཊ་དང་ཨ་ནི་ཚུ་གི་དོན་ལུ་ཏེ་ང་བཅས་ནཱ་ཀི་ལི་ཡར་འདི་མ་པ་ལས་མི་ཐོནམ་མས་ལགས། ས་གོ་ལ་ལུ་ཅིག་ཧེ་མ་ལས་བི་ནེཊ་བི་ Before the installation of the TashiCell tower, I requested officials to at least improve mobile network connections in areas where there is no reliable Bhutan Telecom network. But after the installation, the cellular connection has not improved. ས་གོ་ནང་འདི་ཏེ་བཀྲ་ཤིས་ཀྱི་བཙུགས་རུང་ར་དེ་སྦེ་ར་ཡོད་ཟེར་ཞུ་ནི་ལགས། འགྲུལ་འཕྲིན་གྱི་ཐོག་ཁར་སྦེ། These days, various activities, including filing taxes, have to be done online. In the absence of a reliable internet connection, it is very difficult to pay taxes online using mobile banking apps. In such a situation, we have to reserve vehicles to visit relevant offices to file our taxes. This is another challenge for us. ཨ་ནི་འབདཝ་ད་ལུ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོན་ཏེ་ལགས་ང་བཅས་ནཱ་ཨི་ཁ་ལུ། Meanwhile, an official from Dagapela TashiCell office over telephone told BBS that the company has installed a mobile tower in the Chiwog a year ago. The official acknowledged that it has not benefited the Chiwog. He also shared plans to install additional antennas to improve mobile network connectivity. Similarly, an official from the Bhutan Telecom office in Dagapela told BBS that a resident from the Chiwog visited the office and verbally raised the issue. The office has directed the resident to submit a formal complaint or proposal through the Gewog administration, but the man has not turned up as of now. The official assured that the office will visit the Chiwog and assess the requirement after receiving the formal complaint. The Chiwog currently has 108 households with over 600 residents. For Pema Tshewang in Dagana, this is Kipchu for BBS News. The rate at which prices of goods and services increase in the market has slowed down in June compared to the same month last year. The National Statistics Bureau recorded the inflation rate for June at 1.84%, down from nearly 4% in June 2023. According to a news release from the NSB, this downward trend was primarily driven by decreases in the cost of communication, housing and utilities, recreation, transport, and education. However, economists warn that this slowdown could have long-term impacts on the economy. The rate at which food prices increased slowed significantly. Food inflation dropped to 2.3%, down from nearly 5% in June last year. Within the food category, food and non-alcoholic beverages were the primary drivers of this downward trend. Non-food inflation also fell to about 2% in June this year, down from just over 3% during the same period last year. The reduction in non-food inflation was mainly driven by decreases in the costs of communication, housing and utilities, recreation and culture, education, transport, and furnishing and household equipment. We cannot say that the prices of goods and services has dropped. We can only say that comparing to June 2023 prices, In June 2024, the price has increased by 1.83%, but the rate of increase has slowed down. However, economists warn that continual slowdown in the inflation rate is not a good sign for the country's economy. The economist said the drop in inflation for June is concerning but not alarming, adding that it should not decrease below 3%. So from consumers' point of view, inflation going down is good, because they will, as I said, they will have more disposable income. But economic is run not by only one side, it is run by the other side as well, which is supply side. Now, if you go back to supply side, what happens is, from the supply side, there are suppliers, investor, and when the inflation is down, that means the price is down. When the price is down, their profit is down. When the profit is down, they will not invest more. So when they do not spend more, then eventually the production would go down. So when the production goes down, then slowly the economic will go down if the inflation continues to go down. As per the Monetary Policy Statement 2024, the central bank's target inflation rate is set at 4.5% for this year and 2025. Meanwhile, starting June 2024, the NSB will publish separate consumer price indexes for the capital city, central, eastern, and western regions. It was mainly in response to data demands from the users la. So the data users wanted to have the CPI at a much lower level, and then in case of Bhutan, a lower level would be the region. According to the NSB, these regional variations will provide a more accurate picture of price changes and the cost of living across different parts of the country. Samten Dolkar, BBS News. In Sarpang, the people of Singye Gewog are cut off during monsoons when the seasonal Balatung and Tung streams swell due to the lack of bridges. Residents say that having bridges would ease transportation and open larger markets for their farm produce. They are now pinning their hopes on the upcoming Gelephu Mindfulness City Special Administrative Region to construct the bridges. For years, the people of Singye Gewog have struggled with connectivity issues whenever the Balatung and Tung streams swell. त पुल चाहिएको छ सर, पुल पनि चाहिएको छ, plus We need bridges and the entire stretch of the road needs maintenance. This road is giving us a lot of troubles. If it rains, we cannot cross the two streams. And if the road is blacktopped, it will benefit us. थोइम्बाको खोला छ, त्यसले रोक्छ। According to the Singye Gup, the Gewog office hands are tied. ང་བཅས་རྒེད་འོག་གི་མ་དངུལ་གནང་སྦྱིན་གྱི་མ་དངུལ་ནང་ལས་འབད་བ་ཅིན་ཏེ་ང་བཅས་དེ་སྦེ་ཟམ་འདི་ཚུ་ We do not have enough funds in the Gewog Development Grant to construct the bridges. What we can do is disperse the water and make the road pliable. Constructing bridges is beyond our means. ཐེའུ་ཅིག་བཟོ་ནི་རྐྱངམ་ཅིག་མ་གཏོགས་དེ་འབད་ནི་མ་ཟམ་རྐྱབ་ནི་འདི་ཚུ་འདི་ཏེ་ང་བཅས་ལུ་ཏེ་མ་དངུལ་འདི་ཚུ་ཡང་མེད་ཟེར། The Gewog office has proposed the construction of bridges in the 13th five-year plan, but it is uncertain if the proposal will be approved. In the meantime, residents hope that the inception of the Gelephu Mindfulness City will come to their rescue. ད་ང་བཅས་ནཱ་སེང་གེ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཨ་ནི་བཟུམ་མའིནཌ་ཕུལ་སི་ཊི་ཟེར། For the residents of Singye Gewog, the upcoming Gelephu Mindfulness will be of huge benefit. Our challenge is the road leading to our Gewog and especially not having a bridge at Balatung. In summers, when the stream swells, we cannot travel. གཙོ་བོ་འདི་ང་བཅས་ཕར་བ་ལ་ཏུང་གི་ལམ་ནང་ལུ་འདི་ཟམ་ཅིག་མེད་པ་ལགས། གནམ་བྱཱར་ཆརཔ་ཤུགས་རྐྱབ་ཨ་ནི་བཟུམ་འབདཝ་ད་ད་ག་རི་འདི་ཚུ་ཕར་ལས་འོང་མི་འདི་ཕར་ར་བཀག། Vehicles from both sides get stranded when it rains heavily during summers. Even public transport buses cannot ply. If the Mindfulness City comes up with a bridge, it will solve our problem. ཅིག་ཟམ་ཅིག་ཨ་ནི་བཟུམ་འབད་བ་ཅིན་ང་བཅས་དཀའ་ངལ་ཏེ་བཟོ་ནི་མས་ལགས། The Gewog, home to about 300 households, is located approximately 13 kilometers from the Sarpang District Administration. For Karma Wangdi in Sarpang, Tsering Zam, BBS News. In international news, Thailand's parliament elected Paetongtarn today as its youngest prime minister. The 37-year-old daughter of divisive political heavyweight Thaksin Shinawatra sailed through a House vote just two days after ally Srettha Thavisin was dismissed as premier by a judiciary central to Thailand's two decades of intermittent turmoil. She will become Thailand's second female prime minister and third Shinawatra to take the top job after aunt Yingluck Shinawatra and father Thaksin, the country's most influential and polarizing politician. Taiwan's eastern city of Hualien was struck by a 6.3 magnitude earthquake today. Taiwan's weather administration reportedly said there were no immediate reports of damage from what was the second strong tremor to hit the island in less than a day. The quake also shook buildings in the capital, Taipei. In April, Hualien was hit by the biggest earthquake to affect Taiwan in at least 25 years. Nine people were killed and more than 900 injured. Reminder of the headlines. Dorji Lowe appoints Lam Neten for Samtse Rabdey. Vehicle import moratorium to be lifted from Sunday. And June records lowest inflation at 1.84%. In the weather forecast from the NCHM, partly to mostly cloudy weather with light rain is expected over the country during the next 72 hours. Thunderstorms are also likely over isolated places of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. Be well. On the occasion of the 78th Independence Day of India, Druk Holding and Investments Limited and Group extend our heartfelt felicitations and best wishes to the people of India. May the strong bond of friendship between our nations inspire us to look forward to even greater cooperation and friendship in the years to come. As the people of India celebrate its 78th Independence Day on 15th of August, the management and the employees of Gelephu Thromde joins the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. As India celebrates its 78th Independence Day on August 15, the management and employees of Khesar Gyalpo University of Medical Sciences of Bhutan extend their warmest congratulations and best wishes to the Indian government and its people. May peace and happiness continue to illuminate the lives of all people of India, and may the friendship between Bhutan and India grow stronger. On this joyous occasion, the management and the employees of Tashi Infocom Private Limited joins the nation in extending their felicitation to the people of India. May the pristine friendship between the two nations grow from strength to strength in harmony and prosperity. Happy Independence Day! As India celebrates its 78th Independence Day, the board, management and employees of BBS extend our heartfelt felicitations and warm greetings to the people and government of India. We wish for continued peace and prosperity for the nation in the years ahead. On this auspicious occasion of India's 78th Independence Day, Gup Sonam Drukpa, Vice President of BIFA, Samdrup Jongkhar Chapter, the Chairman of ST Eastern Bhutan Ferrosilicon Company, Seja Beverage Company, Cryogenic Oxygen Company in Samdrup Jongkhar and staff extend their warm congratulations and heartfelt felicitations to our esteemed neighbors. This day not only marks a significant milestone in India's history, but also celebrates the enduring friendship and cooperation between our two nations. May the spirit of independence and progress inspire both our nations to continue working together for a brighter future. Happy Independence Day to India. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས་ང་གིས་སྟོན་གེ། དག་ས། ཧ། དག་ས་ཁྱེད་ཚེ་ཕ་ནི་ལུ་ག། དག་ས་ཁྱེད་ཚེ་ཕ་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Druk Gear Corporation Limited announces vacancies for one Associate Technical Service Officer, one Associate Technical Planning Officer, two Passenger Service Agent, one Technical Librarian, one HR Assistant, and two Ramp Agent. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents on or before 29th of August 2024 before 5 p.m. For further information on eligibility criteria, required documents, and other important details of the position, please see Druk Gear website www.drukgear.com.bt. As we experience peak monsoon season, the risk of flooding and water-related accidents increases significantly. To ensure your safety and the safety of others, please take the following precautions. Avoid flood-prone areas. Refrain from visiting or traveling through areas known to be prone to flooding. Due to erratic and cloudburst rains, conditions can change instantly. Rivers, streams, and other water bodies can swell quickly during heavy rainfall, leading to dangerous currents and unexpected flooding. Avoid venturing near these areas. Monitor weather alerts. Check weather forecasts regularly and heed any warnings or advisories issued by local authorities. Timely information can be crucial for your safety. Do not attempt to cross flooded roads. Water on the road may seem shallow, but it can be deceptively deep and strong enough to sweep vehicles and people away. Turn around and find an alternative route. Be prepared. If you live in a flood-prone area, have an emergency plan in place. These includes knowing evacuation routes, keeping essential supplies ready, and staying informed about local emergency procedures. Major storm drains in the city. Due to rain, drains may become overloaded and pose risks to people and property, so stay vigilant and alert. And finally, report hazards. If you notice rising water levels or other flood-related dangers, immediately report them to the relevant authorities. Your cooperation is essential in preventing accidents and ensuring everyone's safety. Stay vigilant and prioritize your safety during this monsoon season. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today, we have Doctor Meenakshi Rai, the Program and Service Director of Renew. Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "Oh, I was unwanted." So to be very careful with the words, you know, so that we say unintended pregnancy. Yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals, and especially among the, of course, the teenage pregnancy among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021-2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all grow up We change, our bodies change. We get married, we have children. So then these are something that everybody needs to know. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, meva. So we really need to create awareness, advocate, and to everyone across the, I mean, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing la. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, because we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, meva. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones are changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girl starts menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now, and very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated ནང་ལས་སྦེ། So there is no way la. It's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that is really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And is it, how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is the mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ, of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Everywhere it has. And then, of course, the study says that usually this unintended pregnancies, teenage pregnancies, a lot happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72, two thing, you know. These are the reported cases we have, right? And of course, I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem issues and all. So therefore, like, I don't, so that's the difference la. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise, issue is the issue, and everybody is facing the same kind of impact and consequences la. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength la. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work la. And we have to work together la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals la. Every individuals, it is very much integral part of their lives. So we have to reach out to everyone la. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Mostly la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if you talk, we can go on and on. And these are the social issues which we have to address. And if you have this, these, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, what the study shows, it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot. everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, doctor? Like, how is the situation here in the country? Challenges, challenges. So then, you know, we have had, la, in Renew, we have had so many cases, la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they, even in the medical, even we refer them to hospital, even the hospitals are also, like, cannot go for that, because as long as mother's health and mother is fine, so that is not allowed. No, well, medical termination is not, cannot happen. So what she can, at the least, most do is to now go through all this pregnancy. And then so many women come and they say, "As soon as I give birth, I want to give it on adoption." Sir lab meh. And then there are a lot of many people, la, couples who want to adopt children. Now the problem is again, in order to, as far as I know, as according to my knowledge, okay, la, that if we have to now give this baby for an adoption, now that adoption ki procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult barrier there is that you have to produce father, baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, meh la. So that's why I think there's something that we really need to do, sir no meh la. So we need to do a lot in these cases. Is there a huge number of baby waiting on a list? I'm sure hospitals have, lo. We also have now down in the shelter. But then the apa ri minta tang apa chio gai la ta mo la, we're looking for apa. Because then apa has to sign also, meh ba. Yes, we are ready to do things la be. Yes. So there are so many things that we need to work in meh, because the baby is voiceless. Baby cannot speak. Baby doesn't know what's happening. Right. So then that's where, so there are a lot of issues like this la. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? Yeah, so we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we be able to reach out to even wider mo la, ང་བཅས་ཀྱི wider, I mean, like, mass, the people. So that's why, at the end we've been doing it la. So we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have to do, we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those things. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that medical CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made la framework where this is in a curriculum or method ནང་ལས་we, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues la. So this is the message that I want to pass on to everyone here to please kindly accept and then to embrace it, and let's move forward la. Right, no, happy, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, la, Doctor. Yes, thank you. Kuzuzangpo, you're watching the BBS News with me, Kulawati Guragai. In the headlines. Dorji Lopen appoints Lamneten for Samtse Rabdey. Vehicle import moratorium to be lifted from Sunday. And June records lowest inflation at 1.84%. The Dorji Lopen of Shung Dratshang appointed 52-year-old Lopen Rinchen Dorji from Ha Sambe Mochu as the new Lam Neten of Samtse. Prior to this appointment, he served as the principal at Lhazong Trashigang Goenpa for 7 years. He was ordained as a monk at the age of 9 and taught basic studies for monks at Pungthim Dratshang. He then studied Buddhist philosophy for 4 years at Paro Sangchen Chokor Shedra and later graduated from Tango Shedra. He received instructions or preliminary teachings from His Holiness the late 68th Je Khenpo Jetsun Tenzin Dondrup. He also underwent the 3-year retreat at Tango Dzongkhag for three times. Her Majesty Queen Mother Dorji Wangmo Wangchuck was presented the inaugural Smile Asia Philanthropic Visionary Award in Singapore yesterday. Dr. Vivian Balakrishnan, the Foreign Minister of Singapore, presented the award on behalf of Smile Asia. The accolade was presented at the Smile Asia Charity Gala, recognizing and honoring Her Majesty's exceptional contributions to enhancing the lives of communities through Tarayana Foundation and Smile Asia. The Tarayana Foundation, in collaboration with Smile Asia, has successfully organized six medical missions in Bhutan. These missions have conducted thorough assessments for 504 children, with 231 receiving transformative surgeries. Smile Asia is a global alliance of charities aiming to treat facial deformities such as cleft lips and palates. The Health Ministry is actively monitoring monkeypox outbreak in the country. The World Health Organization, WHO, declared the viral infectious disease as a public health emergency of international concern on Tuesday. This means monkeypox outbreak, which initially started from Congo, poses a significant public health risk to other countries as it spreads beyond the African continent. Pakistan and Sweden also reported outbreak of the viral disease. More than 15,600 cases and over 500 deaths have been reported so far this year. Mpox is an infectious disease caused by the monkeypox virus. It causes painful rash, enlarged lymph nodes, and flu-like symptoms. It can spread through close contacts such as kissing or having sex, animals, contaminated materials such as needles, and from a pregnant person to their unborn infant. Considering the WHO report, the Health Ministry is currently focusing on preparing for possible outbreaks in the country by collaborating with relevant stakeholders. The ministry has notified all health facilities, especially those at major points of entry, to remain vigilant and stay updated for latest information from the ministry. The only chance of coming into our country is to the point of entries, since this disease, this mpox is not so endemic in our country. So, as I have mentioned, we are working very closely with the point of entries, the Department of Air Transport, the two airlines that we have. We are requesting the airlines to support us to get more details about the travelers if they happen to come from the affected countries. The ministry says the public need not panic as no new strain of mpox is reported in the region for now. People should not be very concerned about the situation, but however, I would like to again urge them to be updated about the new developments on these diseases by following the very relevant source of information through the Ministry of Health website, social media, and you may also follow other relevant source of information through WHO and others. According to the WHO, the outbreak of mpox was declared as a public health emergency in 2022. And later, in May last year, the UN Health Agency announced that it was no longer a public health emergency of international concern after there had been a sustained decline in global cases. The virus was spread in over 100 countries with over 99,000 cases and over 200 deaths between 2022 and 2023. According to Reuters, the current strain of the virus, Clade 1b, spreads more easily and the infection is more severe than its previous strain, Clade 2. GLUT1B has been identified in the Democratic Republic of Congo, Burundi, Kenya, Rwanda, and Sweden. Singye Dema, BBS News. A 32-year-old woman and her 3-year-old daughter were killed by a wheeled excavator at around 8:35 a.m. in Phuentsholing today. The incident occurred at the zebra crossing near the Bhutan Construction and Transport Authority junction near Norgay Zam. The mother, along with her daughter, was coming back after dropping her son to school. The duo was crossing the zebra cross when the accident happened. The 18-year-old driver has been detained and the vehicle impounded for further investigation. The excavator was moving to Amochu from Damdara. The accident is suspected to have occurred out of negligence. Meanwhile, gruesome images of the accident are circulating online, and relevant officials are advising the general public to refrain from doing so. After 2 years, the nationwide moratorium on vehicle import will be lifted from Sunday. The Finance Ministry, in a news release this afternoon, stated that the decision comes after a thorough review of the country's economic situation, which indicates strong growth prospects. In response to the anticipated increase in vehicle numbers after the lifting of the moratorium, the government will implement a new differentiated vehicle registration system specifically for Thimphu Thromde. Although there's not much clarity regarding the new registration system, the ministry says it will be distinct from registration processes in other regions of the country, aimed at regulating the number of vehicles in the capital. The government has, however, not specified details about the system yet. Concerned agencies said they are working on the new system. The news release states that this initiative is expected to address potential challenges such as traffic congestion, pollution, and infrastructure strain, ensuring Thimphu remains a vibrant and livable city for its residents. The news release also says that the government is committed to managing the influx of vehicles to preserve the quality of urban life. The vehicle import moratorium was introduced in August 2022 as one of the solutions to reduce spending amid falling foreign currency reserves. Samten Dolkar, BBS News. The Bhutan Council for School Examinations and Assessment, BICSI, has decided to discontinue setting trial exam questions for classes 10 and 12 this year. This practice was introduced as a pilot project to standardize exam papers and provide additional practice for students last year. According to the BICSI, the decision was made after carefully considering factors such as financial cost, redundancy, lack of uniformity, and impact on student performance, among others. The decision has received mixed reactions from teachers. Teachers BBS talked to shared differing opinions. Some said that having schools set their own trial exam questions allows schools to prepare according to their convenience and schedule. On the other hand, others said that when BICSI sets the questions, it helps students understand the exam pattern and reduces the workload for teachers. It lightens the burden of teacher if the questions are prepared by BICSI. Secondly, it will in fact help the children. It gives the platform for the children to prepare for their high-stake examination. I, as a teacher, won't mind the change, but then what matter is change needs to be communicated on a perfect timing, not at the end of the day when we do not have platform to take it as a change. དུས་ཚོད་ལས་ཏེ་རང་སོའི་སློབ་གྲྭ་ནང་བཟོ་དགོ་པས། BICSI setting the trial questions and sending it to the schools across the country eases the teachers' work. However, I feel that it is good it has been discontinued, as we can conduct the trial examinations at our convenience based on the school's timing, curriculum covered, and based on students' knowledge. We can have enough revision and support the students. བཟོ་འབད་མི་འདི་བྱ་ཐབས་བདེ་ཏོག་ཏོ་ཅིག་མས་ཟེར་ཞུ་ནི། The teachers need not have to spend time in setting the questions and moderate the question. So that was the only advantage and benefit that the school actually had. But the other aspect, the other side, the disadvantages was, as I said earlier, you know, like, there were some error in the questions, and that's why, like, I feel that, you know, like, hereafter, in the near future, in the days ahead, we need much more consultation and proper coordination between the school and as well with the BICSI. According to the officiating controller of examinations, BICSI and schools across the country faced several challenges that led to the decision to discontinue setting trial exam questions. These challenges included inconsistent administration, logistical and financial burdens, and the strain on resources like time, manpower, and money. In addition, the trial exams did not significantly improve students' final exam results, making it difficult to justify their continuation. A similar discussion with the Cambridge Board, an international board for examinations, also provided the same recommendation. According to the BICSI, the continuation of this practice was always dependent on a thorough impact analysis. This is Sonam Yuden for BBS News. At a time when the internet plays an important role in delivering daily public services, some rural places in the country are still facing poor mobile network connectivity. One such place is Barsa Namgyegang Chiwog of Dagana's Kana Gewog. The remote Chiwog, which is located quite far from its Gewog center at the moment, does not have a reliable internet connections for both the Bhutan Telecom and TashiCell. TashiCell's voice and internet services are not at all accessible in the area. Similarly, Bhutan Telecom's mobile internet connection is also not reliable. People in the Chiwog who mostly use bmobile's network have to move from place to place in search of better internet connectivity. People say having a reliable internet connection will help bring government services closer to the Chiwog through online platforms. The Chiwog is located at around 120 kilometers from the Gewog center. ལུ་ཨི་ཁ་ལུ་ཕན་མི་ཐོགས་པས་ལགས། ཏེ་བཀྲ་ཤིས་ཀྱི་ནེ་ཊི་ཝརཀ་འདི་གིས། TashiCell has installed a mobile tower, but it is not at all benefiting the Chiwog. Bhutan Telecom's mobile network is little better, but the internet connection is not working well. ནེཊ་དང་ཨ་ནི་ཚུ་གི་དོན་ལུ་ཏེ་ང་བཅས་ལུ་ནཱ་ཀི་ལི་ཡར་འདི་མ་པ་ལས་མི་ཐོནམ་མས་ལགས། ས་གོ་ལ་ལུ་ཅིག་ཧེ་མ་ལས་བི་ནེཊ་བི Before the installation of the TashiCell tower, I requested officials to at least improve mobile network connections in areas where there is no reliable Bhutan Telecom network. But after the installation, the cellular connection has not improved. ས་གོ་ནང་འདི་ཏེ་བཀྲ་ཤིས་ཀྱི་བཙུགས་རུང་ར་དེ་སྦེ་ར་ཡོད་ཟེར་ཞུ་ནི་ལགས། འབྱོར་འབྲིང་གི་ཐོག་ཁར་སྦེ། These days, various activities, including filing taxes, have to be done online. In the absence of a reliable internet connection, it is very difficult to pay taxes online using mobile banking apps. In such a situation, we have to reserve vehicles to visit relevant offices to file our taxes. This is another challenge for us. ཨ་ནི་འབདཝ་ད་ལུ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོན་ཏེ་ལགས་ང་བཅས་ནཱ་ཨི་ཁ་ལུ། Meanwhile, an official from Dagapela TashiCell office over telephone told BBS that the company has installed a mobile tower in the Chiwog a year ago. The official acknowledged that it has not benefited the Chiwog. He also shared plans to install additional antennas to improve mobile network connectivity. Similarly, an official from the Bhutan Telecom office in Dagapela told BBS that a resident from the Chiwog visited the office and verbally raised the issue. The office has directed the resident to submit a formal complaint or proposal through the Gewog administration, but the man has not turned up as of now. The official assured that the office will visit the Chiwog and assess the requirement after receiving the formal complaint. The Chiwog currently has 108 households with over 600 residents. For Pema Tshewang in Dagana, this is Kipchu for BBS News. The rate at which prices of goods and services increase in the market has slowed down in June compared to the same month last year. The National Statistics Bureau recorded the inflation rate for June at 1.84%, down from nearly 4% in June 2023. According to a news release from the NSB, this downward trend was primarily driven by decreases in the cost of communication, housing and utilities, recreation, transport, and education. However, economists warn that this slowdown could have long-term impacts on the economy. The rate at which food prices increased slowed significantly. Food inflation dropped to 2.3%, down from nearly 5% in June last year. Within the food category, food and non-alcoholic beverages were the primary drivers of this downward trend. Non-food inflation also fell to about 2% in June this year, down from just over 3% during the same period last year. The reduction in non-food inflation was mainly driven by decreases in the costs of communication, housing and utilities, recreation and culture, education, transport, and furnishing and household equipment. We cannot say that the prices of goods and services has dropped. We can only say that comparing to June 2023 prices, in June 2024, the price has increased by 1.83%, but the rate of increase has slowed down. However, economists warn that continual slowdown in the inflation rate is not a good sign for the country's economy. The economist said the drop in inflation for June is concerning but not alarming, adding that it should not decrease below 3%. So from consumers' point of view, inflation going down is good, because they will, as I said, they will have more disposable income. But economic is run not by only one side, it is run by the other side as well, which is supply side. Now, if you go back to supply side, what happens is, from the supply side, there are suppliers, investor, and when the inflation is down, that means the price is down. When the price is down, their profit is down. When the profit is down, they will not invest more. So when they do not spend more, then eventually the production would go down. So when the production goes down, then slowly the economic will go down if the inflation continues to go down. As per the Monetary Policy Statement 2024, the central bank's target inflation rate is set at 4.5% for this year and 2025. Meanwhile, starting June 2024, the NSB will publish separate consumer price indexes for the capital city, central, eastern, and western regions. It was mainly in response to data demands from the users la. So the data users wanted to have the CPI at a much lower level, and then in case of Bhutan, a lower level would be the region. According to the NSB, these regional variations will provide a more accurate picture of price changes and the cost of living across different parts of the country. Samten Dolkar, BBS News. In Sarpang, the people of Singye Gewog are cut off during monsoons when the seasonal Balatung and Tung streams swell due to the lack of bridges. Residents say that having bridges would ease transportation and open larger markets for their farm produce. They are now pinning their hopes on the upcoming Gelephu Mindfulness City Special Administrative Region to construct the bridges. For years, the people of Singye Gewog have struggled with connectivity issues whenever the Balatung and Tung streams swell. त पुल चाहिएको छ सर, पुल पनि चाहिएको छ, plus We need bridges and the entire stretch of the road needs maintenance. This road is giving us a lot of troubles. If it rains, we cannot cross the two streams. And if the road is blacktopped, it will benefit us. थोइम्बाको खोला छ, त्यसले रोक्छ। According to the Singye Gup, the Gewog office hands are tied. ང་བཅས་རྒེད་འོག་གི་མ་དངུལ་གནང་སྦྱིན་གྱི་མ་དངུལ་ནང་ལས་འབད་བ་ཅིན་ཏེ་ང་བཅས་དེ་སྦེ་ཟམ་འདི་ཚུ་ We do not have enough funds in the Gewog Development Grant to construct the bridges. What we can do is disperse the water and make the road pliable. Constructing bridges is beyond our means. ཐེའུ་ཅིག་བཟོ་ནི་རྐྱངམ་ཅིག་མ་གཏོགས་དེ་འབད་ནི་མ་ཟམ་རྐྱབ་ནི་འདི་ཚུ་འདི་ཏེ་ང་བཅས་ལུ་ཏེ་མ་དངུལ་འདི་ཚུ་ཡང་མེད་ཟེར། The Gewog office has proposed the construction of bridges in the 13th five-year plan, but it is uncertain if the proposal will be approved. In the meantime, residents hope that the inception of the Gelephu Mindfulness City will come to their rescue. ད་ང་བཅས་ནཱ་སེང་གེ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཨ་ནི་བཟུམ་མའིནཌ་ཕུལ་སི་ཊི་ཟེར། For the residents of Singye Gewog, the upcoming Gelephu Mindfulness will be of huge benefit. Our challenge is the road leading to our Gewog and especially not having a bridge at Balatung. In summers, when the stream swells, we cannot travel. གཙོ་བོ་འདི་ང་བཅས་ཕར་བ་ལ་ཏུང་གི་ལམ་ནང་ལུ་འདི་ཟམ་ཅིག་མེད་པ་ལགས། གནམ་བྱཱར་ཆརཔ་ཤུགས་རྐྱབ་ཨ་ནི་བཟུམ་འབདཝ་ད་ད་ག་རི་འདི་ཚུ་ཕར་ལས་འོང་མི་འདི་ཕར་ར་བཀག། Vehicles from both sides get stranded when it rains heavily during summers. Even public transport buses cannot ply. If the Mindfulness City comes up with a bridge, it will solve our problem. ཟམ་ཅིག་ཨ་ནི་བཟུམ་འབད་བ་ཅིན་ང་བཅས་དཀའ་ངལ་ཏེ་བཟོ་ནི་མས་ལགས། The Gewog, home to about 300 households, is located approximately 13 kilometers from the Sarpang District Administration. For Karma Wangdi in Sarpang, Tsering Zam, BBS News. In international news, Thailand's parliament elected Paetongtarn today as its youngest prime minister. The 37-year-old daughter of divisive political heavyweight Thaksin Shinawatra sailed through a House vote just 2 days after ally Srettha Thavisin was dismissed as premier by a judiciary central to Thailand's two decades of intermittent turmoil. She will become Thailand's second female prime minister and third Shinawatra to take the top job after aunt Yingluck Shinawatra and father Thaksin, the country's most influential and polarizing politician. Taiwan's eastern city of Hualien was struck by a 6.3 magnitude earthquake today. Taiwan's weather administration reportedly said there were no immediate reports of damage from what was the second strong tremor to hit the island in less than a day. The quake also shook buildings in the capital, Taipei. In April, Hualien was hit by the biggest earthquake to affect Taiwan in at least 25 years. Nine people were killed and more than 900 injured. Reminder of the headlines. Dorji Lopen appoints Lam Neten for Samtse Rabdey. Vehicle import moratorium to be lifted from Sunday. And June records lowest inflation at 1.84%. In the weather forecast from the NCHM, partly to mostly cloudy weather with light rain is expected over the country during the next 72 hours. Thunderstorms are also likely over isolated places of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. Be well. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. Bhutan Construction and Transport Authority will be conducting 2 days refresher course from September 2nd to the 5th, 2024, in two batches for those contractors whose BCTA certificate is expiring from 1st October 2024 to 31st December 2024. For more details and registration, please visit www.bcta.gov.bt. the Dugea informs that the selection interview for the post of ramp assistant and ramp agent will be held on 21st of August 2024. Candidates must present your citizenship identity card and all relevant documents in original for verification at the time of selection interview. Failure to present the relevant documents will result in the candidate not being allowed to sit for the interview. Please visit Dugea website www.dugea.com.bt for venue, time and other details. Announces that, in accordance with the letter from Department of Human Settlement and a cabinet order dated August 14th and 8th, respectively, all services related to construction, land transactions and subdivisions in the areas of Dodena, Begana, Chantaga, Kabisa, Rama, Depsi, Nizarganchi and Ngabepu within the Thimphu Structural Plan will be suspended from August 15th to November 15th, 2024. The T Bank Limited re-announces vacancies for the post of one corporate lawyer and one CBS administrator. For details, please log on to www.tbank.bt or contact ADM or HR department at 77103077 or 77199199 or 337282 or 337283 or 337284 during office hours. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. In pursuant to the letter dated 8th and 14th August 2024, Thimphu Thromde notifies the general public of 3 months moratorium within Thimphu Thromde on all applications for construction, land transactions and subdivisions with effect from 15th August 2024 till 15th November 2024 for implementation of citywide design code for Thimphu Structure Plan 2023 to 2047. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today, we have Dr. Meenakshi Rai, the Program and Service Director of Renew. Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit in her 20s, maybe mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then this is something that everybody needs to know. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing la. Right. Now, interestingly, BBS also reported recently that, you know, young adults hitting puberty early because of because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, because we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, voila. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, or from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give the sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skills Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated na way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that is really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And is it, how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being. no? And then they also like human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. That's what I think in our local context, mental health is being now quite an issue. Right. So you see, so that's why we have all of this. Right. So by the way, how does the issue differ of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue, la. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they'll all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe, la, in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72, two thing, you know. These are the reported cases we have, right? And of course, I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference, la. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that, la. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength, la. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the, then the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, la. And we have to work together, la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals, la. Every individuals, it is very much integral part of their lives. So we have to reach out to everyone, la. Right. Which is why I think we need to also talk about long-term consequences of unintended pregnancy to an individual level, families, and society in a general, across the country, yeah, la, across. So what could be some of the consequences, doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if we talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, you know? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the, you know, la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, what the study shows, it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they even in the medical, even if we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. Well, medical termination is not, cannot happen. So what she can at the least, most do is to now go through all this pregnancy. And then so many women come and they say, "As soon as I give birth, I want to give it on adoption." And then there are a lot of many people la, couples who want to adopt children. Now the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, Now that adoption གི་ procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, meh la. So that's why I think there's something that we really need to do, so no, meh la. So we need to do a lot in these cases. Is there a huge number of baby waiting on a list? I'm sure hospitals have, lo, we also have now down in the shelter. But then the apa ri minta tang apa tsu gai la tamo la, we're looking for apa. Because then apa has to sign also, meh ba. Yes, we are ready to do things la be. Yes. So there are so many things that we need to work, meh, because the baby is voiceless. Baby cannot speak. Baby doesn't know what's happening. Tamo la. Right. So then that's where, so there are a lot of issues like this la. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we'll be able to reach out to even wider mo la, ང་བཅས་ཀྱི་wider, I mean, like, mass, the people. So that's why, at the end we've been doing it la. So we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH, friendly, what is that? Adolescents friendly health services, yeah. In the JDR na lo, Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, Adolescents Friendly Health Services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས། So you can imagine, you know, imagine who is going to get that services ལགས། So since we are running out of time, Doctor, any last message you want to pass on to our viewers? Yes, ལགས. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting, you know, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum method ནང་ལས, another one is from the program. So program-based is more where we also take a lot of stake there. So we work with the communities, the parents and all talk about this. And the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here to please kindly accept and then to embrace it and let's move forward ལགས. Right, no, happy, Doctor, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, ལགས, Doctor. Yes, thank you. Thank you.